ཡ་ད་ང་བཅས་ར་གི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་པར་རྒྱལ་གྱི་སྐྱབས་མགོན་ངག་དབང་རྣམ་རྒྱལ་གྱི་རྣམ་ཐར་ཏེ་ད་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་མཛད་བཞག་པའི་གི་རྣམ་ཐར་རྒྱ་མཚོ་སྙིང་པོ་རྒྱས་པ་ལྟར་དུ་སྦེ་ཏེ་མར་ཞུ་ཡི་གི་སྐབས་ལུ་ཏེ་ད་ཐོག་མར་དགེ་བ་གླེང་གཞི་འཁྲུངས་རབས་ཀྱི་རིམ་པ། བར་དུ་དགེ་བ་སྐྱབས་མགོན་ཆོས་ཀྱི་རྒྱལ་པོ་གི་རྣམ་ཐར་དངོས། ཏེ་ཐ་མ་དགེ་བ་མཇུག་གི་དོན་སྦེ་ཏེ་བསྡུས་ཏེ་བཤད་པའི་གི་གསུམ་ཡོད་པའི་ནང་ལས་ཏེ་ཐོག་མར་དགེ་བ་གླེང་གཞི་ཕུན་སུམ་ཚོགས་པའི་འཁྲུངས་རབས་འདི་ལུ་ཏེ་རིང་ཡི་གླེང་གཞི་དང་བར་མའི་གི་གླེང་གཞི་གཉིས་ཡོད་ལགས། ཏེ་ཞུ་ཚར་ཡི། ད་དེ་ལས་བར་དུ་དགེ་བ་མཐུ་ཆེན་ཆོས་ཀྱི་རྒྱལ་པོ་ཏེ་སྐྱབས་མགོན་ངག་དབང་རྣམ་རྒྱལ་ཁོ་ར་གི་ཏེ་རྣམ་ཐར་མར་བཤད་མི་འདི་ལུ་འབད་བ་ཅིན་ད་ནཱ་ལས་མར་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་ཏེ་ད་མཛད་རྣམ་ངོ་མ་དངོས་འདི་བཤད་པའི་གི་སྐབས་ཨིན་ལགས། ད་ནཱ་ལུ་ཡང་ཏེ་ད་བོད་སྐོར་བསྡུས་ཏེ་བསྟན་པ་དང་ལྷོ་སྐོར་རྒྱས་པར་བཤད་པ་ཟེར་གཉིས་ཡོད་ཟེར་ཞུ་ནི། ད་ཨ་ནི་སྦེ་འབད་བའི་སྐབས་འདི་ལུ་ད་བོད་སྐོར་བསྡུས་ཏེ་བསྟན་པ་ཟེར་སླབ་པའི་སྐབས་འདི་ནང་ལུ་ད་ཁོང་ར་དགུང་ལོ་23ཚུན་ཚོད་ཡར་བོད་ལུ་བཞུགས་ཅི་སྨོ་ལགས། ད་ཨ་ནི་བོད་ལུ་བཞུགས་པའི་གི་རིང་ལུ་ཏེ་ད་དགུང་ལོ་8ལུ་ཏེ་དགེ་བསྙེན་གྱི་སྡོམ་པ་བཞེས། དགུང་ལོ་8ལས་དེ་ལས་13ཚུན་ཚོད་ལུ་ཏེ་ཡབ་བསྟན་པའི་ཉི་མའི་གི་ཞབས་ས་ལས་ཏེ་སློབ་སྦྱོང་འདི་ཚུ་ཏེ་རིམ་པ་བཞིན་དུ་ཏེ་མཛད། ཏེ་དགུང་ལོ་13ལུ་ཏེ་ཡར་ང་བཅས་ར་བོད་ར་ལུང་ཏེ་ངོ་མཚར་13དང་ལྡན་པའི་གི་གདན་ས་ཁྱད་པར་ཅན་ནང་ལུ་ཏེ་ད་ཁོ་རའི་གི་མེས་པོ་ཏེ་མི་ཕམ་ཆོས་ཀྱི་རྒྱལ་པོ་གིས་འབྲུག་ར་ལུང་གི་གདན་འཛིན་སྦེ་ཏེ་དེ་ལས་མངའ་གསོལ། ད་ལས་ཨ་ནཱ་ལས་སྦེ་དགུང་ལོ་13ལས་ད་རུང་སླར་ཡང་ཏེ་དགུང་ལོ་19ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ད་ཡོངས་འཛིན་མཁས་གྲུབ་ལྷ་དབང་བློ་གྲོས་ཏེ་སྟག་རྩེ་སྤྲུལ་སྐུ་པད་དཀར་དབང་པོ་ལ་སོགས་པའི་གི་ཞབས་ས་ལས་ཏེ་རིམ་པ་བཞིན་དུ་ང་བཅས་ར་ད་རིག་པའི་གི་གནས་ཆེན་ལྔ་དང་གནས་ཆུང་ལྔ། ལྷག་པར་དུ་ཏེ་མཁས་གྲུབ་ལྷ་དབང་བློ་གྲོས་ཀྱི་ཞབས་ས་ལས་དེ་ལས་ད་རྡོ་རྗེ་ག་ཅི་ལོ་དཔལ་དུས་ཀྱི་འཁོར་ལོ་དང་རྡོ་རྗེ་གདན་བཞི་གིས་གཙོས་པའི་གི་ཏེ་རྩིས་ཀྱི་ཏེ་རིམ་པ་འདི་ཚུ་ཡང་ཏེ་མ་ཐུབ་ཐུབ་སྦེ་ཏེ་གསན་སྦྱང་མཛད་སྦེ། ད་ཨ་ནི་སྦེ་འབད་བའི་གི་རིམ་པ་འདི་ཚུ་ནང་ལུ་ད་ང་གིས་ཏེ་ཁ་ཙ་ཁ་ཉིནམ་ལས་ར་ཏེ་དེ་ནང་ལུ་བཤད་པའི་གི་སྐབས་འདི་ལུ་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་གི་ཏེ་དཔལ་ལྡན་དཔལ་འབྲུག་པ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་པར་རྒྱལ་གྱི་རྣམ་ཐར་གསོལ་འདེབས་གདུང་བའི་ང་རོ་ཟེར་མི་འདི་དང་གཅིག་ཁར་ཏེ་ཨ་ཙི་རེ་སྦྱར་ཏེ་གིས་སྦེ་མར་བཤད་པས་ལགས། ཏེ་ག་ཅི་སྨོ་ཟེར་བ་ཅིན་ལྟ་བུ་ན་བུ་ང་བཅས་ར་གི་རྣམ་ཐར་རྒྱསཔ་འདི་མཇལ་ལོང་མིན་ནུག། ཏེ་རྣམ་ཐར་རྒྱསཔ་འདི་མཇལ་ལོང་མེདཔ་འདྲཝ་ཅིག་འབད་བ་ཅིན་ད་ཨ་ནི་ཆ་ཚང་ཅིག་ཁོ་རའི་གི་སྐུ་ཚེ་གཅིག་གི་མཛད་པ་ཆ་ཚང་ཅིག་ཨ་ནི་གདུང་བའི་ང་རོ་ནང་ལུ་ཏེ་སྙན་ངག་གི་ལམ་ལས་དྲངས་ཚིགས་བཅད་དུ་བཀོད་དེ་གིས་འདུག། ད་ཨ་ནི་འདི་ཚུ་ཡང་ཏེ་ང་བཅས་ར་ཏེ་ད་དཔལ་འབྲུག་པའི་གི་གྲྭ་བུ་སློབ་འདི་ཚུ་གིས་ཧ་གོ་ཚུགས་པ་ཅིན་ཏེ་ལེགས་ཤོམ་ཨིན་མས་མནོ་སྟེ་གིས་སྦེ་ཏེ་ནཱ་ལས་མར་རིམ་པ་བཞིན་དུ་ཁ་ཙ་ཁ་ཉིནམ་ལས་ཏེ་དེ་སྦེ་ཏེ་ད་སྦྱར་ཏེ་གིས་སྦེ་ཞུ་ཡི་ལགས། ཏེ་ཞུ་ཡི་གི་འཕྲོ་ནང་ལུ་ད་ཁ་ཙ་ཁ་ཉིནམ་ག་ཏེ་ལུ་ཡོད་ཟེར་བ་ཅིན་ཏེ་ད་དགུང་གྲངས་ཟུང་བཞི་བཞེས་ཚེ་དགེ་བསྙེན་མཛད། ཚོགས་པ་རྒྱ་མཚོའི་དབུས་སུ་བརྟག་གཉིས་བརྒྱུད། ཐུགས་ནས་ཆད་པའི་མཁྱེན་དང་སྤོབས་པ་ཡིས། གྲགས་པའི་རྔ་སྒྲ་འདི་ལ་གསོལ་བ་འདེབས་ཟེར། ཏེ་ད་དགུང་ལོ་8བཞེས་པའི་སྒང་ལས་ར་ཏེ་ཡར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་ཞབས་ས་ལས་སྦེ་ཏེ་དེ་ནང་ལུ་འཛོམས་མི་གི་ཏེ་མཁས་པ་དང་གྲུབ་པ་མང་པོ་ཅིག་གི་སྦུག་ལུ་རྒྱུད་བརྟག་པ་གཉིས་པ་ཚིག་དོན་གསལ་ཞིང་གསལ་བ་སྦེ་ཏེ་བཤད་དེ་གིས་སྦེ་དགུང་ལོ་8ལས་ར་ཏེ་མཁས་པའི་གི་གྲགས་པ་ཐོན་ཡི་ཟེར་མས་པ་ལགས། ཀུན་མཁྱེན་ངག་དབང་ནོར་བུའི་རྒྱུད་ཀུན་གྱི། བཀའ་བབས་པཎ་ཆེན་གྲུབ་པའི་དབང་ཕྱུག་ཆེ། ལྷ་དབང་བློ་གྲོས་བསྙེན་ནས་ཤེས་བྱ་ཀུན། མཁྱེན་པའི་སྤྱོད་ཡུལ་མཛད་ལ་གསོལ་བ་འདེབས། ལྷག་པར་དུ་ཏེ་ད་ཀུན་མཁྱེན་པདྨ་དཀར་པོ་གི་ད་ཐུགས་སྲས་སློབ་མ་དམ་པ་ཏེ་མཁས་གྲུབ་ལྷ་དབང་བློ་གྲོས་ཏེ་རིགས་ཀྱི་བདག་པོ་སྦེ་བསྟེན་ཏེ་གིས་སྦེ་ཏེ་ཁོང་གི་ཞབས་ས་ལས་ཏེ་ད་རིམ་པ་བཞིན་དུ་སྦེ་གསན་ཡོན་བཞེས་པའི་གི་ལོ་རྒྱུས་མས་ལགས། ག་ཅི་དང་ག་ཅི་ར་གཟིགས་ཅི་ཟེར་བ་ཅིན་སྡོད་གནས་སྲོག་ཤིང་རྒྱུད་སྡེ་ནོར་བུའི་ཏོག། སྦྱིན་པ་དཀར་ནག་རྩིས་ཀྱི་ཤམ་བུ་ཅན་ཟེར། སྒྲ་དང་སྙན་ངག་སྡེབ་སྦྱོར་མངོན་བརྗོད་ཀྱི། དར་དཔྱངས་རྒྱལ་མཚན་འདྲེན་ལ་གསོལ་བ་འདེབས་ཟེར་བ་ལས་ཏེ་ནཱ་ལས་གཙོ་བོ་འདི་ང་བཅས་ར་ནང་རྒྱུད་ཏེ་ད་ག་ཅི་ལོ་ནང་དོན་རིག་པ་ཏེ་མདོ་སྡེ་སྣོད་གསུམ་དང་སྔགས་རྒྱུད་སྡེ་བཞི། དེའི་གུ་ལུ་དེ་ལས་ཏེ་ད་སྐར་རྩིས་དང་ནག་རྩིས་ཟེར། ཏེ་རྒྱ་གར་ནང་ལས་མར་ལས་ཡར་དར་ཏེ་གིས་ཏེ་དཔལ་ལྡན་དུས་ཀྱི་འཁོར་ལོ་གི་ལུགས་ལྟར་དུ་སྦེ་ཏེ་དར་ཏེ་འོང་མི་འདི་ལུ་སྐར་རྩིས་ཟེར། རྒྱ་ནག་རི་བོ་རྩེ་ལྔ་ལས་རྗེ་བཙུན་འཇམ་པའི་དབྱངས་ཀྱིས་ཀོང་ཙེ་འཕྲུལ་གྱི་རྒྱལ་པོ་ལུ་གསུངས། དེ་ལས་མར་སྦེ་ཏེ་ང་བཅས་ར་གཙོ་བོ་ང་བཅས་ར་གི་འབྱུང་ནག་རྩིས་ཟེར་སླབ་རུང་འབྱུང་རྩིས་ཟེར་སླབ་རུང་ཏེ་འབྱུང་བ་བཞི་གི་སྒོ་ལས་སྦེ་ཏེ་གཏན་ལ་ཕབ་སྟེ་གིས་སྦེ་ཏེ་ད་ཚེ་འདི་གི་བདེ་སྡུག་ལེགས་ཉེས་ཆ་མཉམ་ར་འབྱུང་བ་བཞི་གི་སྒོ་ནས་གཏན་ལ་ཕབ་དགོ་པ། ང་བཅས་ར་ཏེ་མི་ཡི་གི་ལུས་རྟེན་འདི་ར་འབྱུང་བ་བཞི་ལུ་བརྟེན་ཏེ་གྲུབ་གྲུབ་འབད་ནི་འདི་གིས་ཚེ་འདིར་ལེགས་ཉེས་སྐྱིད་སྡུག་འབྱུང་ཡང་བྱེད། འབྱུང་ཡང་བྱེད། དེ་ཕྱིར་འབྱུང་བ་བརྩི་བ་ཤིན་ཏུ་གཅེས་ཟེར་གསུངས་དོ་བཟུམ་སྦེ་ད་ཨ་ནི་ལུ་ཏེ་ད་ནག་རྩིས་ཟེར་སླབ་མི་འབྱུང་རྩིས། ད་ཨ་ནི་འདི་ཚུ་ཡང་ཏེ་མཁས་གྲུབ་ལྷ་དབང་བློ་གྲོས་ཀྱིས་ཞུན་དག་སྦེ་ཏེ་ད་ ཀུན་མཁྱེན་རིན་པོ་ཆེ་གིས་ཏེ་མཁས་གྲུབ་ལྷ་དབང་བློ་གྲོས་ལུ་ཏེ་རྩིས་འདི་ཁོ་ལུ་ཆ་བཞག་སྟེ་གི་ཨིན། ཨ་ནི་འབདཝ་ད་ལུ་ང་བཅས་ར་ཀུན་མཁྱེན་གྱི་ཏེ་ད་བསྟན་རྩིས་དང་དེ་ཚུ་ནང་ལུ་བཞེད་པ་སྔ་མ་དང་ཕྱི་མ་ཟེརཝ་ད་ལུ་བཞེད་པ་ཕྱི་མ་འདི་མཁས་གྲུབ་ལྷ་དབང་བློ་གྲོས་ཀྱིས་རིམ་པ་བཞིན་དུ་གཏན་ལ་ཕབ་ད་ལུ་ད་ཨ་ནི་ལྟར་དུ་སྦེ་ཏེ་ཞལ་གྱིས་བཞེས་མི་འདི་ལུ་ཀུན་མཁྱེན་པད་དཀར་གྱི་བཞེད་པ་ཕྱི་མ་ཟེར་ཏེ་རྩིས་ནང་ལུ་ཏེ་ལུགས་སྲོལ་དེ་སྦེ་ཐོན་མི་འདི་དེ་ཨིན་པས། དེ་འབད་ནི་འདི་གིས་གང་ན་རྩིས་ཀྱི་ཤམ་བུ་ཅན། གཞན་ཡང་ཏེ་ད་ང་བཅས་ར་སྒྲ་སྙན་ངག་སྡེབ་སྦྱོར་མངོན་བརྗོད་ཟེར་ད་གཙོ་བོ་རིག་གནས་ཆུང་བ་ལྔ་འདི་ནང་ལུ་ག་ཅི་སྨོ་ཟེར་བ་ཅིན་ཏེ་ད་གཅིག་འདི་ཏེ་ད་གྲངས་ལ་མི་རྨོངས་པར་བྱེད་པ་སྐར་རྩིས་ཀྱི་རིག་པ། དེ་ལས་ཚིག་རྒྱན་ལ་མི་རྨོངས་པར་བྱེད་པ་སྙན་ངག་གི་རིག་པ། ཚིགས་བཅད་ལ་མི་རྨོངས་པར་བྱེད་པ་སྡེབ་སྦྱོར་གྱི་རིག་པ། མིང་གི་རྣམ་གྲངས་ལ་མི་རྨོངས་པར་བྱེད་པ་མངོན་བརྗོད་ཀྱི་རིག་པ་ཟེར། ད་དེ་བཟུམ་སྦེ་སྐད་རིགས་ལ་མི་རྨོངས་པར་བྱེད་པ་ཟློས་གར་གྱི་རིག་པ་ཟེར་མི་འདི་ཏེ་རིག་པའི་གི་གནས་ཆུང་བ་ལྔ་ཨིན་པས། ད་དེ་ཏེ་ད་རིག་པའི་གི་གནས་ཆེན་ལྔ་ཡི་གི་ནང་ལས་ཏེ་སྒྲ། སྤྱིར་བཏང་གི་ད་ཚིག་གི་འཁྲུལ་པ་ཚར་གཅོད་པ་སྒྲ་རིག་པ་ཟེར་འོངམ་ལས་ཨ་ནི་སྒྲ་རིག་པ་འདི་ལས་ཏེ་མར་གྱེས་འོང་མི་གོ་ལས་ཏེ་ང་བཅས་ར་སྙན་ངག་ལོ་སྡེབ་སྦྱོར་ལོ་ཟློས་གར་ལོ་ཟེར་མི་ཚུ་སྒྲ་ཡི་གི་ཡན་ལག་སྦེ་བཞག་པས་ལགས། ད་རྩིས་འདི་ལུ་ཏེ་ལ་ལུ་ཅིག་གིས་རིག་གནས་ཆུང་བ་ལྔ་ཡི་གི་གྲལ་ཁར་སྦེ་བཞག་མི་ཅིག་དང་ཏེ་ལ་ལུ་ཅིག་གིས་ཏེ་ད་རྩིས་འདི་ཏེ་ད་ནག་རྩིས་འདི་འབད་བ་ཅིན་རིག་གནས་ཆུང་བ་ལྔ་ཡི་གི་གྲལ་ཁར་ཨིན། སྐར་རྩིས་འདི་ཏེ་ང་བཅས་ར་དཔལ་ལྡན་དུས་ཀྱི་འཁོར་ལོ་གི་དགོངས་པ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ནང་ག་ཅི་ལོ་ནང་དོན་རིག་པ་གི་ཁོངས་སུ་གཏོགས་དགོ་ཟེར་ཏེ་མཁས་པ་ལ་ལུ་ཅིག་གིས་དེ་སྦེ་བཤད་དེ་ཡོད། ད་དེ་ཚུ་ང་བཅས་ར་ནཱ་རིག་གནས་བཤད་པའི་སྐབས་མེན་པས་སྨོ་ལགས། ད་ཨ་ནི་འདི་ཚུ་ཏེ་གཟིགས་ཏེ་གིས་སྦེ་ཏེ་དཔེ་བཞག་པ་ཅིན་ང་བཅས་ར་རྒྱལ་མཚན། རྒྱལ་མཚན་འདི་ཡར་ལྷོང་མི་སྐབས་ལུ་དང་པ་ར་རྒྱལ་མཚན་གྱི་སྦུག་གི་སྲོག་ཤིང་། ཏེ་དེ་འོག་ལུ་ཕྱི་ལས་མར་དར་ཤམ། དེ་ལས་ཡར་མགུ་ཏོ་གུ་ཏོ། ད་ཨ་ནི་འདི་ཚུ་བཀལ་དགོ་དོ་བཟུམ་སྦེ་ར་ཏེ་ད་སྡེ་སྣོད་སྲོག་ཤིང་ཟེར། ཏེ་ད་མདོ་སྡེ་སྣོད་གསུམ་འདི་རྒྱལ་མཚན་གྱི་ཏེ་སྲོག་ཤིང་བཟུམ་ཅིག། ཏེ་ཡར་རྒྱལ་མཚན་གྱི་ཏོག་བཟུམ་འདི་རྒྱུད་སྡེ་ནོར་བུའི་ཏོག་ཟེར། ཏེ་སྔགས་རྒྱུད་སྡེ་བཞི་འདི་ཏེ་ད་རྒྱལ་མཚན་གྱི་ཏོག་བཟུམ་ཅིག། བཅིངས་པ་དཀར་ནག་རྩིས་ཀྱི་ཤམ་བུ་ཟེར་གོ་ལས་ཏེ་ཨ་ནི་ལས་རྒྱལ་མཚན་གྱི་ཕྱི་ལས་ཀྱི་ད་ང་བཅས་ཀྱི་ཨ་ནི་འདི་ཚུ་བཟོ་མི་བཟུམ་ཅིག། ད་སྒྲ་དང་སྙན་ངག་སྡེབ་སྦྱོར་མངོན་བརྗོད་ཀྱི་དར་དཔྱངས་ཟེར་གོ་ལས་ཏེ་རྒྱལ་མཚན་གྱི་ཕྱི་ལས་མར་གྱི་དར་དཔྱངས་ཀྱི་གཟུགས་སུ་བཀོད་དེ་གིས་སྦེ་ཏེ་དེ་སྦེ་ཏེ་གསུངས་བཞག་ནུག་ལགས། ཏེ་དེ་གིས་མ་དོ་བར་ད་རུང་ནཱ་ལས་མར་ཏེ་ཡོངས་འཛིན་གཞན་དང་གཞན་ལས་ཏེ་སྤྲུལ་པའི་སྐུ་མཆོག་པད་དཀར་དབང་པོ་སོགས། བཤེས་གཉེན་དུ་མའི་ཞལ་གྱི་འབབ་སྟེགས་ལས། ཆོས་ཚུལ་ཆུ་བོ་འབུམ་ཕྲག་མང་དྲངས་ཏེ། རྨོངས་པའི་དྲི་མ་བཀྲུས་ལ་གསོལ་བ་འདེབས་ཟེར། ཏེ་ང་བཅས་ར་བཀའ་བརྒྱུད་ཀྱི་གདམས་པའི་གི་ཆུ་བོ་མེ་ནང་མ་གཏོགས་ཡུན་རིང་རྣམས། ལྷག་པར་དུ་ཏེ་འཇམ་དཔལ་གཤིན་རྗེ་གཤེད་ཞི་ཁྲོ་དམར་ནག་ལ་སོགས་པའི་གི་ཏེ་ད་ཨ་ནི་འདི་ཚུ་དང་རྡོ་རྗེ་འཇིགས་བྱེད་ལ་སོགས་པ་འདི་ཚུ་ཆ་མཉམ་ར་ཏེ་སྟག་རྩེ་སྤྲུལ་སྐུ་པད་དཀར་དབང་པོ་གི་ཏེ་ཞབས་ས་ལས་ཏེ་གསན་གསན་འབད་ནི་འདི་གིས་ཏེ་སྤྲུལ་པའི་སྐུ་མཆོག་པད་དཀར་དབང་པོ་སོགས། བཤེས་གཉེན་དུ་མའི་ཞལ་གྱི་འབབ་སྟེགས་ལས་ཟེར། ཏེ་ད་ཆོས་ཚུལ་ཆུ་བོ་འབུམ་ཕྲག་མང་དྲངས་ཏེ་ཟེར། ཏེ་དཔེར་ན་ཏེ་ད་ང་བཅས་སྤྲུལ་པའི་སྐུ་མཆོག་པད་དཀར་དབང་པོ་ལ་སོགས་པ་ཡོངས་འཛིན་འདི་ཚུ་ཏེ་རྒྱ་མཚོ་བཟུམ་ཅིག་སྦེ་ཏེ་རྒྱ་མཚོ་ནང་ལས་མར་བབས་པའི་གི་ཆུ་བཟུམ་ཅིག་ལུ་ཏེ་ང་བཅས་ར་དེ་གི་ཞལ་ལས་བབས་པའི་གི་གདམས་ངག་ཆེ་ཆེ་ཆུང་ཆུང་ཏེ་ད་མདོ་སྔགས་རིག་གནས་ག་ཅི་ར་ཨིན་རུང་དེ་ཚུ་གི་གཟུགས་སུ་བཀོད་དེ་གིས་སྦེ་ཏེ་ད་ཁོ་རའི་གི་མཁྱེན་རབ་ཀྱི་པདྨོ་རྒྱས། ཏེ་ད་ང་བཅས་ར་བློ་གྲོས་ཀྱི་མུན་པ་ཕར་སངསམ་ལས་བརྟེན་ཏེ་གིས་སྦེ་རྨོངས་པའི་དྲི་མ་བཀྲུས་ལ་གསོལ་བ་འདེབས་ཟེར། དེ་གིས་མ་དོ་བར་མཁྱེན་བརྩེ་ནུས་པའི་གཟི་འོད་རྟག་འབར་ཞིང་། སྐལ་བཟང་འདོད་དགུའི་རེ་བ་སྐོང་མཛད་པའི། གྲོ་ལོད་ཆོས་ཀྱི་རྒྱལ་མཚན་བསྒྲེང་བའི་རྩེ། ཞབས་ཟུང་ནོར་བུ་བཀོད་ལ་གསོལ་བ་འདེབས་ཟེར་གོ་ལས་ཏེ་དགུང་ལོ་13་ཏེ་བཞེསཔ་ད་ལུ་ཏེ་ཡར་དཔལ་ར་ལུང་ཏེ་ངོ་མཚར་གྱི་ཏེ་ད་རྣམ་པར་ཐར་པ་13་དང་ལྡན་པའི་གི་དཔལ་ར་ལུང་མཐིལ་གྱི་གདན་ས་ལུ་ཏེ་ད་འབྲུག་ཆེན་གོང་མ་ཏེ་ངག་དབང་ཆོས་ཀྱི་རྒྱལ་པོ་གིས་ཁོ་རའི་གི་རྒྱལ་ཚབ་སྦེ་ཏེ་ར་ལུང་གི་གདན་རབས་འཛིན་པ་སྦེ་ཏེ་མངའ་གསོལ་ཏེ་གིས་སྦེ་ཏེ་འོང་ནི་འདི་གིས་ཏེ་ཨ་ནི་མས་ལགས། མཁྱེན་བརྩེ་ནུས་པའི་གཟི་འོད་རྟག་འབར་ཞིང་ཟེར་མི་ཁོ་རའི་གི་མཁྱེན་བརྩེ་ནུས་པའི་གི་ཡོན་ཏན། སྐལ་བཟང་འདོད་དགུ་སྐོང་ཡི་འདོད་དགུའི་རེ་བ་སྐོང་མཛད་པ་ཟེར། ད་ཁོ་རའི་གི་གདུལ་བྱ་སློབ་མ་དད་པ་ག་ཅི་ལོ་དད་ཅན་གྱི་སྦྱིན་བདག་དེ་དག་ཐམས་ཅད་ཀྱི་རེ་བ་མ་ལུས་པ་སྐོང་བར་མཛད་པ། གྲོ་ལོད་ཆོས་ཀྱི་རྒྱལ་མཚན་བསྒྲེང་བའི་རྩེ་རེ་ཟེར་ཡར་ལས་མར་ཏེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་བརྒྱུད་པའི་གི་ང་བཅས་ར་གདན་རབས་ནོར་བུའི་གི་ཕྲེང་ཚོགས་ཏེ་ད་ཆ་མཉམ་གྱི་ཏེ་ཞབས་ཀྱི་པདྨོ་བཀོད་པའི་གི་སེང་གེ་གི་ཁྲི་ཆེན་པོ་ལུ་ཏེ་དེ་ནང་ལུ་ཏེ་གདན་རབས་འཛིན་པ་སྦེ་འབྲུག་ར་ལུང་གི་ཏེ་གདན་འཛིན་སྦེ་མངའ་གསོལ་ནི་འདི་གིས་ཞབས་ཟུང་ནོར་བུ་བཀོད་ལ་གསོལ་བ་འདེབས་ཟེར། དེའི་འོག་ལུ་ཆེ་དགུའི་ཟུར་ཕུད་རྩེ་ནས་རིན་ཆེན་མ། ཞབས་ཟུང་བདེ་བའི་ཁྲི་འཕང་ལ་བསྒྲིགས་ཏེ། དེ་ལས་ལྷར་བཅས་འཇིག་རྟེན་ཡོངས་ཀྱི་སྐྱེ་དགུའི་ནོར། མཆོད་པའི་ཡོན་དུ་བསྟར་ལ་གསོལ་བ་འདེབས་ཟེར། ད་ཨ་ནི་གི་སྐབས་དེ་ལུ་ཏེ་ད་གནམ་མེད་ས་མེད་ཀྱི་བོད་ཏེ་ད་ང་བཅས་ར་ཏེ་ད་དབུས་གཙང་རུ་བཞི་བྱ་དྭགས་ཀོང་གསུམ་ལྷོ་མོན་ཁ་བཞི་ལས་ཡར་གྱི་ད་བསྟན་པའི་གི་སྦྱིན་བདག་དེ་བཟུམ་སྦེ་ང་བཅས་ར་བླ་ཆེན་མཁས་པ་གྲུབ་པ་ཆ་མཉམ་ཡར་འཛོམས་ཏེ་གདན་རབས་གསེར་གྱི་ཕྲེང་བ་གི་དེ་ནང་ལུ་ཏེ་ཁྲི་མངའ་གསོལ་ཕུལ་གྱི་མཛད་པའི་གི་སྐབས་དེ་ལུ་ཏེ་ཆ་མཉམ་གྱིས་ཏེ་ཞབས་ཀྱི་པདྨོ་ལུ་བཏུད་དེ་གིས་སྦེ་ཏེ་འབད་ནི་འདི་གིས་ཏེ་ཆ་མཉམ་གྱིས་འབུལ་བ་ཕུད་དུ་དང་བཅས་པ་ཕུལ་ནི་འདི་གིས་ཏེ་ཆེ་དགུའི་ཟུར་ཕུད་རྩེ་ནས་རིན་ཆེན་མ། ཞབས་ཟུང་བདེ་བའི་ཁྲི་འཕང་ལ་བསྒྲིགས་ཏེ་ཟེར་མར་ལས་ཡར་འབུལ་བ་འདི་ཚུ་རིམ་པ་བཞིན་དུ་རང་རང་སོ་སོ་གི་ཏེ་འབུལ་བ་ཏེ་ད་ཁྲི་དར་འདི་ཚུ་ཕུལ་གྱི་སྐབས་ལུ་ལྷར་བཅས་འཇིག་རྟེན་ཡོངས་ཀྱི་སྐྱེ་དགུའི་ནོར། མཆོད་པའི་ཡོན་དུ་བསྟར་ལ་ཟེར། འཇིག་རྟེན་ན་ཏེ་གཅེས་ཤིང་ཕངས་པའི་གི་ལྷ་དང་ཏེ་ད་མི་ཡི་གི་ ཏེ་ནོར་བུའི་གི་བྱེ་བྲག་དེ་དག་ཐམས་ཅད་ཀྱང་ཏེ་ཡར་ལུ་འབུལ་གྱི་ཡོན་སྦེ་ཕུལ་ཡི་ཟེར་ལོ་རྒྱུས་མས་ལགས། གྲུབ་པའི་གནས་དང་ཁྱད་འཕགས་རྟེན་གསུམ་རྣམས། གཟིགས་ཤིང་རིས་མེད་འགྲོ་ལ་བསོད་ནམས་ཀྱི། སྐལ་བ་དགེ་བའི་སླད་དུ་ཕྱོགས་མཐའ་དག། གཤེགས་ནས་འགྲོ་དོན་མཛད་ལ་གསོལ་བ་འདེབས་ཟེར་མི་འདི་གིས་ཏེ་དགུང་ལོ་13་ལུ་ཏེ་ཨ་ནི་གི་ཆོས་ཀྱི་ཁྲི་ལུ་ཁྲི་འཕང་ལུ་མངའ་གསོལ་འབད་ཞིནམ་ལས་སྦེ་ཏེ་ཡབ་བསྟན་པའི་ཉི་མ་དང་ཏེ་ད་རྒྱལ་སྲས་ངག་དབང་རྣམ་རྒྱལ་ཁོ་ར་ཏེ་ཕྱག་ཞུ་མི་གི་ཏེ་ད་སྡེ་དང་བཅས་པ་སྦེ་ཏེ་བོད་ཀྱི་ཆོས་འཁོར་རྣམ་གསུམ་ལ་སོགས་པའི་གི་གནས་རྟེན་འདི་ཚུ་མཇལ། ལྷ་ས་ཇོ་བོ་ཇོ་ཤཱཀ་རྣམ་གཉིས་རང་བྱུང་འཕགས་པ་ལྔ་ལྡན་ལ་སོགས་པ་གི་སྐུ་མདུན་ལུ་ཏེ་ཡོན་ཆབ་ཞལ་ཟས་འདི་ཚུ་ཕུལ། ཐུགས་སྨོན་འདི་ཚུ་བཏབ་སྦེ་མཛད་མི་འདི་ལུ་ཏེ་གྲུབ་པའི་གནས་དང་ཁྱད་པར་རྟེན་གསུམ་རྣམས། གཟིགས་ཤིང་ཟེར་རིས་མེད་འགྲོ་ལ་བསོད་ནམས་ཀྱི་ཟེར་གཞན་ཏེ་དེ་དང་དེའི་སྐབས་སུ་ལུ་ལམ་བདའ་སྟེ་ཡོད་པའི་གི་དད་ཅན་གྱི་སྦྱིན་བདག་ཞལ་མཇལ་རེ་མཇལ་ཚད་ཅིག་ལུ་ཞལ་མཇལ་བ་ཙམ་ཅིག་གིས་ཏེ་བྱང་ཆུབ་སེམས་དཔའ་གང་དུ་བྱོན་པའི་གི་གནས་དེ་ནང་ལུ་ཏེ་དེ་ནང་གི་སེམས་ཅན་དེ་དག་ཐམས་ཅད་ཏེ་གནས་སྐབས་དང་མཐར་ཐུག་ཏེ་ད་བདེ་བ་ལུ་བཀོད་ནི་འདི་གིས་ཏེ་ད་གཟིགས་ཤིང་རིས་མེད་འགྲོ་ལ་བསོད་ནམས་ཀྱི། སྐལ་བ་དགེ་བའི་སླད་དུ་ཕྱོགས་མཐའ་དག། གཤེགས་ནས་འགྲོ་དོན་མཛད་ལ་གསོལ་བ་འདེབས་ཟེར། ད་ཨ་ནི་སྦེ་བྱོན་མི་གི་ལོ་རྒྱུས། དེ་ལས་ལྷག་པར་དུ་བསམ་ཡས་ལུ་ཏེ་ད་བྱོན་མི་གི་སྐབས་འདི་ལུ་ཟེར་ཡང་མི་འགྱུར་ལྷུན་གྲུབ་ཕོ་བྲང་དུ་ཟེར། ཏེ་དེ་ཚེ་ཁ་ཙ་ང་གིས་ཞུ་ནི་འདི་ཞུ་ཡི། ཏེ་ད་ཕར་བསམ་ཡས་ལུ་ཏེ་ད་རྟེན་མཇལ་བྱོན་མི་སྐབས་ལུ་ཨ་ནཱ་ལུ་དེ་ལས་ཏེ་ཆོས་སྐྱོང་རྒྱལ་པོ་པེ་ཀར་གྱིས་ཏེ་མི་ལུ་བབས། དེ་ལས་ཏེ་ད་ལྟ་བུ་ན་བུ་དཔལ་འབྲུག་པ་རིན་པོ་ཆེ་གིས་ཏེ་ད་བྱ་ཡི་གི་མཐུན་རྐྱེན་འདི་ཁོ་ར་གིས་སྒྲུབ་ནི་ཨིན་ཟེར་ཁས་བླངས་བཞིན་དུ་སྦེ་ཕྲིན་ལས་སྒྲུབ་པ་ཁས་བླངས་ཟེར། སྐབས་སྐབས་སུ་པེ་ཀར་གྲི་མཚོན་ངོ་ན་ཨ་ནི་གི་དེ་ལས་ཏེ་པེ་ཀར་གྱིས་ཁྲིད་པའི་སྐབས་སུ་ར་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་མདུན་ལུ་ཏེ་ཁོ་ར་གིས་ཁས་བླངས་དོ་བཟུམ་སྦེ་ར་ཏེ་ཕྲིན་ལས་སྒྲུབ་པ་བྱོན་མི་གི་རྟགས་བཟུམ་ཅིག་སྦེ་ཏེ་པེ་ཀར་གྱི་གྲི་འདི་ཚུ་ཐོན་ནི་ཡོད་ཟེར་མས། ཨ་ནི་གི་སྐབས་ལུ་ང་བཅས་ར་སྐྱབས་མགོན་གོང་མ་གིས་ཏེ་རྒྱལ་པོ་ལུ་ཏེ་ད་བཀའ་དྲིན་དྲན་གསོ་གི་ཚུལ་བཟུམ་ཅིག་སྦེ་ཏེ་བྱ་ཡི་གི་ཏེ་ད་གསུར་འདི་ཚུ་བཏང་སྟེ་གི་སྦེ་ཏེ་ད་རྒྱལ་པོ་ལུ་མཆོད་པའི་གི་ལོ་རྒྱུས་མས་ལགས། འཇིགས་བྲལ་སྤོབས་པའི་འཁོར་ལ་ཡོངས་རྫོགས་ཤིང་། མཁྱེན་སྟོབས་རྡོ་རྗེའི་སྡེར་ནི་ཕས་རྒོལ་གྱི། གླང་པོའི་ཉེས་དཔུང་འགེམས་པའི་གདོང་ལྔ་པ། བརྟུལ་ཞུགས་ཆེན་པོ་དྲག་ལ་གསོལ་བ་འདེབས། ད་དགུང་ལོ་ཆུང་ཀུ་ཅིག་ཁ་ལས་ར་ཏེ་ད་ཐུགས་གཤིས་ཐམས་ཅད་མཁྱེན་པ་པདྨ་དཀར་པོ་དང་དབྱེ་བ་མེད་པ། ཏེ་སྐུ་ཡོན་གྱི་ཐད་ལས་འབད་ས་ཅིག་རུང་སྐུ་དབང་གཟི་བརྗིད་ཀྱི་ཐད་ལས་འབད་ས་ཅིག་རུང་འགྲན་ཟླ་མེད་པ་འབད་ནི་འདི་གིས་མཐུ་སྟོབས་ཀྱི་དབང་དུ་འབད་ས་ཅིག་རུང་དགུང་ལོ་4་ལུ་དེ་ལས་ང་བཅས་ར་དཔལ་ལྡན་དུད་སོལ་ལྷ་མོ་གི་ཏེ་ད་གཏོར་བཤོས་གནང་མི་སྐབས་ལུ་དུད་སོལ་ལྷ་མོ་གི་གཏོར་མ་ལས་མེ་སྟག་མཆེད་པ་ལ་སོགས་པའི་གི་དེ་བཟུམ་མའི་གི་རྟགས་མཚན་སྟོན་ཏེ་གྲུབ་པའི་གི་དབང་ཕྱུག་མས་ལགས། ནི་དེ་འབདཝ་ལས་བརྟེན་ཏེ་འཇིགས་བྲལ་སྤོབས་པའི་འཁོར་ལ་ཡོངས་རྫོགས་ཤིང་ཟེར་ང་བཅས་ར་གླངམོ་ཆེ་བཟུམ་ཅིག་གཟུགས་སུ་བཀོད་བཀོདཔ་མས། མཁྱེན་སྟོབས་རྡོ་རྗེ་མས། གླངམོ་ཆེ་མེན་མས་སེང་གེ། དེ་ལས་མཁྱེན་སྟོབས་རྡོ་རྗེའི་སྡེར་ནི་ཕས་རྒོལ་གྱི་ཟེར་མཁྱེན་པ། ཏེ་ད་ལ་ང་གཞན་དང་གཅིག་ཁར་རྩོད་པ་རྩོད་དགོ་དེ་འབད་ས་ཅིག་རུང་ཏེ་ད་མདོ་སྔགས་རིག་གནས་ག་ཅི་གི་ཐད་ལས་འབད་ས་ཅིག་རུང་ད་དྲི་གང་དང་གང་དྲིས་པའི་གི་ལན་དེ་དག་ཐམས་ཅད་ཐོགས་པ་མེད་པ། དཔེར་ན་སེང་གེ་གི་ལག་པར་ཡོད་པའི་གི་མདེའུ་ཞགས་འདི་གིས་ཏེ་སེམས་ཅན་ཆང་ཁ་ཆུང་ཀུ་འདི་ལུ་ཐ་ན་གཞན་འདི་ལུ་གླངམོ་ཆེ་འདི་ཚུ་ཡང་ཏེ་བཅོམ་སྟེ་གི་འདྲོག་མ་པ་སྨོ། ཨ་ནི་འབད་ནི་འདི་གིས་གླང་པོའི་ཉེས་དཔུང་འགེམས་པའི་གདོང་ལྔ་པ་ཟེར་མི་ཨ་ནི་མས། བརྟུལ་ཞུགས་ཆེན་པོར་དྲག་ལ་གསོལ་བ་འདེབས་ཟེར། དགུང་ལོ་ཆུང་ཀུ་ཅིག་ལས་ར་གཞན་དང་མ་འདྲ་གི་མཐུ་སྟོབས་ནུས་པ་མཁྱེན་རྟོགས་ནུས་པའི་གི་རྩལ་ཏེ་དེ་སྦེ་ཡོངས་སུ་གྲགས་ཅི་ཟེར་ཨིན་མས་ལགས། ཏེ་གཞན་ཡང་ད་ཡོངས་འཛིན་དམ་པ་འཇིག་རྟེན་ལྷག་གནས་མཛད་ལ་འཇམ་པའི་དབྱངས་མས། རྟེན་ཆེན་ལྷག་གནས་མཛད་ལ་འཇམ་པའི་དབྱངས། བསོད་ནམས་དབང་པོ་སྤྱན་དྲངས་ལམ་འབྲས་སོགས། དབང་རྒྱུད་མན་ངག་ཟབ་རྒྱས་ཆོས་ཀྱི་སྒོ། རྒྱ་མཚོ་ལྟ་བུ་གསན་ལ་གསོལ་བ་འདེབས་ཟེར་བའི་སྐབས་དེ་ལུ་ད་ཁོ་ར་ཡབ་མེས་པོ་མི་ཕམ་ཆོས་ཀྱི་རྒྱལ་པོ་དེ་བཟུམ་སྦེ་ཏེ་ཡབ་བསྟན་པའི་ཉི་མ་ཏེ་རྒྱལ་སྲས་ངག་དབང་རྣམ་རྒྱལ་ཁོང་ར་ཡབ་མེས་སྲས་གསུམ་གྱིས་དེ་ལས་ཏེ་ཀུན་མཁྱེན་རིན་པོ་ཆེ་གི་དགོངས་རྫོགས་སྦེ་ཏེ་སྟོན་པ་གི་སྐུ་གསེར་ཟངས་ཀྱི་སྐུ་ཐོག་ཚད་མ་ཅིག་བཞེངས་མི་ལོ་རྒྱུས་འདུག་པ་ལགས། ད་ཨ་ནི་གི་རབ་གནས་ལུ་ཏེ་དེ་བ་ས་སྐྱ་བདག་ཆེན་ཏེ་ས་ཆེན་བསོད་ནམས་དབང་པོ་ཟེར་མི་འདི་རྗེ་བཙུན་འཇམ་པའི་དབྱངས་སྐུ་དངོས་མས། ཏེ་ཚུར་བཞུགས་རྟེན་གསུམ་ལུ་རབ་གནས་གནང་མི་སྐབས་ལུ་ཏེ་ས་ཆེན་བསོད་ནམས་དབང་པོ་གི་ཞབས་ས་ལས་ས་སྐྱ་གི་ཏེ་ང་བཅས་ར་གྲུབ་ཆེན་མཚོ་སྐྱེས་རྡོ་རྗེ་ལུགས་ཀྱི་ཏེ་ཀྱེ་རྡོ་རྗེ་ལྷ་དགུ་ལ་སོགས་པ། དེ་བཟུམ་སྦེ་ཏེ་ད་དཔལ་སམ་བྷོ་ཊ་ལོ་ད་ཨ་ནི་འདི་ཚུ་དང་རྒྱུད་སྡེ་དང་། དེ་བཟུམ་སྦེ་ང་བཅས་ར་ལྷག་པར་དུ་ཏེ་དགྱེས་པ་རྡོ་རྗེ་གི་ཏེ་རྒྱུད་བརྟག་པ་གཉིས་པ། དེའི་གུ་ལུ་ཏེ་ད་གཞན་ཡང་དབང་རྒྱུད་མན་ངག་ལྷག་པར་དུ་ས་སྐྱ་གི་ད་ང་བཅས་ར་ལམ་འབྲས་བུ་དང་ཏེ་བཅས་པ་སྟོན་པའི་གི་ཟབ་ཆོས་གདམས་ངག་ལམ་འབྲས་འདི་ཚུ་ཏེ་བཞེས་གསན་ཏེ་གི་སྦེ་ང་བཅས་ར་གི་བཀའ་བརྒྱུད་པའི་གི་ཆོས་ཚུལ་ཙམ་མ་ཡིན་པར་གཞན་ས་སྐྱ་གི་ཏེ་ད་ཆོས་བརྒྱུད་ནང་ལུ་བཞུགས་པའི་གི་ཏེ་ད་ཆོས་ཚུལ་དེ་དག་ཐམས་ཅད་ཀྱང་བཞེས་ཅི་ཟེར། རྒྱ་མཚོ་ལྟ་བུ་གསན་ལ་གསོལ་བ་འདེབས་ཟེར། ད་ཨ་ནཱ་ལས་སྦེ་དེ་ལས་ཏེ་ད་ཨ་ནཱ་ཅིག་ཁར་བཞག་དགོ་པས། ད་ལྟོ་ད་ཨ་ནཱ་ལས་འབད་ཞིནམ་ལས་ད་སྐབས་སུ་བབ་པའི་གི་གཏམ་ཏེ་ག་ཅི་འདུག་ཟེར་བ་ཅིན་ང་བཅས་ཀྱིས་གསན་དགོཔ་ད་ལགས། ཨ་ནཱ་ལུ་ད་མི་གི་ད་རེས་ནངས་པ་གི་ཏེ་ད་ལོ་རྒྱུས་འདྲཝ་མ་འདྲཝ་ལུ་བརྟེན་ཏེ་གིས་ད་ང་བཅས་ཀྱིས་ཏེ་ད་དེ་ཚུ་ཨ་ཙི་ཙི་ཕར་ཁ་གསལ་སྦེ་ར་ཏེ་འབད་དགོཔ་བཟུམ་ཅིག་ལགས། ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ད་དགུང་ལོ་ཏེ་ལ་ལུ་ཅིག་གིས་འབད་བ་ཅིན་སྐུ་ཡོན་གནམ་མེད་ས་མེད་མ་བཞེསཔ་བཟུམ་ཅིག་སྦེ་ད་ཧ་ལམ་དམག་དཔོན་གྱི་ཚུལ་ཚ་སུ་ཅིག་སྦེ་ད་ཨ་ནི་སྦེ་བཤད་མི་འདི་ཚུ་རྣམ་ཐར་འདི་ཚུ་ཁོང་མཇལ་མཇལ་དོ་མེད་པའི་ནང་ནང་བཏངམ་མས་ལགས། ཏེ་རྣམ་ཐར་འདི་ཚུ་རྒྱས་བསྡུས་ག་ཏེ་ར་མཇལ་ཏེ་འབད་ས་ཅིག་རུང་ཏེ་ལྷག་པར་དུ་དགུང་ལོ་8་ལས་འགོ་བཙུགས་མི་འདི་གིས་13་ཚུན་ཚོད་ཡབ་དང་འབྲལ་བ་མེད་པ། ཉིན་མཚན་མེད་པར་ཉིན་མཚན་སྦྲེལ་ཏེ་གིས་སློབ་སྦྱོང་མཛད། དགུང་ལོ་14་ལས་འགོ་བཙུགས་མཁས་གྲུབ་ལྷ་དབང་བློ་གྲོས་དང་སྟག་འཚེར་སྤྲུལ་སྐུ་པད་དཀར་དབང་པོ་ལ་སོགས་པ་བསྟེན་ཏེ་གིས་སྦེ་དགུང་ལོ་19་ཚུན་ཚོད་ལུ་དེ་ལས་གསན་བཞེས་འདི་ཚུ་མ་བཏུབ་བཏུབ་སྦེ་མཛད། ཏེ་ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་རིག་གནས་ཆུང་བ་ལྔ་ཨིན་མས་སྨོ་ལགས། དེ་ལས་སྐར་རྩིས་མས། མངོན་བརྗོད་མས། ཟློས་གར་མས། དེ་ལས་བཟུམ་སྦེ་རྩིས་དཀར་ནག། དེ་བཟུམ་སྦེ་ང་བཅས་ར་སྙན་ངག་སྡེབ་སྦྱོར་ལ་སོགས་པ་དང་། ཏེ་ལྷག་པར་དུ་བཟོ་རིག་པ་འདི་ལུ་ཏེ་གཞན་དང་མ་འདྲ་བའི་གི་ཐུགས་བརྩེ། དེ་ལས་ང་བཅས་ར་ཡང་རིག་པའི་གནས་ཆེན་ལྔ་ཡི་གི་ནང་ལུ་སྒྲ་དང་ཚད་མ། ཚད་མ་དེ་ཏེ་ད་ཕར་ག་ཅི་ལོ་ཨ་ནི་ག་ཅི་ལོ་འབྲས་ཡུལ་ཀུན་གསལ་གྱི་སློབ་དཔོན་ཏེ་ད་ཨ་ནི་འདི་ཚུ་གི་ཚད་མ་རིག་པའི་གི་མཁན་པོ་མཁས་པ་འདི་ཚུ་གི་ཞབས་ས་ལས་ཏེ་ད་གཙོ་བོ་འདི་གསེར་མདོག་ཅན་གྱི་ཏེ་པཎ་ཆེན་ཤཱཀྱ་མཆོག་ལྡན་གྱི་བརྒྱུད་པ་ལས་མར་འོང་མི་གི་ཏེ་ད་འབྲས་ཡུལ་ཀུན་གསལ་གྱི་སློབ་དཔོན་འདི་ཚུ་གི་ཞབས་ས་ལས་ཏེ་གསན་མི་གི་ལོ་རྒྱུས་ལགས། ད་དེ་དང་ཅོག་ར་འཐདཔ་སྦེ་སྒྲ་ཡི་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ད་རྒྱ་གར་གྱི་ཏེ་ད་ད་རེས་ནངས་པ་འབད་བ་ཅིན་ས་དྷུ་ཏེ་ཡར་དང་ཕུ་བོད་ལུ་རྒྱ་གར་གྱི་ཛོ་ཀི་ཟེར་སླབ་མས་པ། ད་ཨ་ནི་འདི་ཚུ་དང་གཅིག་ཁར་ཡང་ཏེ་ད་ལེགས་སྦྱར་གྱི་སྐད་ནང་ལུ་གཏམ་མ་ཚུགས་པའི་གི་ལོ་རྒྱུས་འདུག་ལགས། དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་བཟོ་དང་གསོ་བ་ཨིན་མས། སྨན་ལྗོངས་ཀྱི་ཐུགས་འདི་ཚུ་ཡང་ཏེ་ད་ཁོ་རའི་གི་སྨན་པ་ཏེ་སྐུ་ཡི་གི་སྨན་པ་ཨ་ཐོབ་ཟེར་མི་འདི་གིས་དང་གཞན་སྨན་པ་མཁས་པ་འདི་ཚུ་ལས་ཏེ་ལེ་ཤ་ཏེ་ད་སྨན་གྱི་རྒྱུད་བཞི་འདི་ཚུ་ལེགས་ཤོམ་སྦེ་གཟིགས། དེ་ལས་ང་བཅས་ར་རྩ་བལྟ་ནི་ཆུ་བལྟ་གཟིགས་ནི་ལ་སོགས་པ་ཏེ་འདི་ཚུ་ཆ་མཉམ་ར་ཏེ་ལེགས་ཤོམ་སྦེ་མཁྱེན་མི་གི་ལོ་རྒྱུས། སྨན་སྒྲུབ་ནི་གི་ཐད་དུ་ལས་སྨན་ག་ཅི་དང་ག་ཅི་དགོཔ་ཨིན་ན་ག་དེམ་ཅིག་སྦེ་ང་བཅས་ར་མ་མཐོང་མི་གི་མིག་གིས་མ་མཐོང་མི་སྨན་འདི་ཚུ་འབད་བ་ཅིན་ཏེ་ཆོས་སྐྱོང་ལུ་བསྐུལ་ཏེ་གིས་སྦེ་སྒྲུབ་ནི་གི་ལོ་རྒྱུས། སྨན་གྱི་ཕབ་རྟ་འདི་ཚུ་ཡང་ཏེ་མཁའ་འགྲོ་མ་འདི་ཚུ་ལུ་གི་ཕྱག་ལས་ཞུ་སྟེ་གིས་སྦེ་བླུག་ནི་གི་ལོ་རྒྱུས་འདི་ཚུ་གསུངས་ནུག་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་ད་དཔལ་འབྲུག་པ་རིན་པོ་ཆེ་འདི་ཀུན་མཁྱེན་པདྨ་དཀར་པོ་གི་ཡང་སྲིད་ཨིན་པ་ལུ་ཨིན་པ་བཞིན་དུ་སྦེ་ཏེ་རིག་པའི་གི་གནས་ཆེན་ལྔ་དང་གནས་ཆུང་ལྔ་ལུ་ཐོགས་པ་མེད་པའི་གི་མཁྱེན་རབ་མངའ་བ་པཎྜི་ཏ་ཆེན་པོ་གི་གོ་ས་ལུ་བཞུགས་མི་ཅིག་ཨིན་ཟེར། ཏེ་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེའི་གུ་ལུ་ཏེ་ད་དགུང་ལོ་19་ལས་ཏེ་23་ཚུན་ཚོད་ཀྱི་ནང་འཁོད་ནང་ལུ་དེ་ལས་བོད་ར་ལུང་གི་གདན་འཛིན་གྱི་གཙོ་བོ་མཛད། དེ་གུ་ལས་ཏེ་མི་ཕམ་ཆོས་ཀྱི་རྒྱལ་པོ་ཡང་དགོངས་པ་རྫོགས་སུ་སྦེ་སྦེ་ཏེ་གདན་འཛིན་འདི་མི་ཕམ་ཆོས་རྒྱལ་ལས་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལུ་བསྐོས་གནང་ཡི་པ་སྨོ་ལགས། ད་ཨ་ནི་སྦེ་འབད་ནི་འདི་གིས་ད་ཡང་དཔལ་ལྡན་འབྲུག་པའི་གདུང་དུ་ལུགས་གཉིས་ཟེར་ར་ལུང་ལུ་ཡང་ཏེ་ཆོས་སྲིད་ལུགས་གཉིས་ཀྱི་ཕྱག་ལཱ་འདི་ཚུ་ལེ་ཤ་མཛད་དགོ་པའི་ཁོ་རའི་གི་སྦྱིན་བདག་མི་སེར་ལེ་ཤ་འདུག། ད་ཨ་ནི་ནང་ལུ་ཏེ་ད་མ་འགྲིག་པའི་རྐྱེན་འདི་ཏེ་ཨ་ནཱ་ལུ་བ་ཏེ་དགུང་ལོ་19་ལས་ཏེ་23་གྱི་ནང་འཁོད་ནང་ལུ་ཏེ་ཐོན་ནུག་ཟེར་ཞུ་ནི། ད་གཙང་པ་དང་གཅིག་ཁར་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཏེ་སྡེ་སྲིད་གཙང་པ་ཏེ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་ཟེར་མི་འདི་ཏེ་ད་གཙང་པ་ཀརྨ་བསྟན་སྲིད་དབང་པོ་ཟེར་མི་འདི་གི་སྲས་ཨིན་པས། བསྟན་སྲིད་དབང་པོ་གི་སྲས་ཕུན་ཚོགས་རྣམ་རྒྱལ། ཕུན་ཚོགས་རྣམ་རྒྱལ་གྱི་སྲས་ཀརྨ་བསྟན་སྐྱོང་དབང་པོ། ཏེ་ལ་ལུ་ཅིག་གིས་འབད་བ་ཅིན་ཀརྨ་བསྟན་སྐྱོང་དབང་པོ་དང་སྡེ་སྲིད་ཕུན་ཚོགས་རྣམ་རྒྱལ་འདི་ཏེ་ཕོ་རྒནམ་ནུ་གཅུང་སྦེ་བཤད་མི་འདུག། ཏེ་ག་དེ་སྦེ་ར་ཨིན་རུང་ད་ཨ་ནཱ་ལུ་བ་གནས་སྟངས་ཤེས་དགོཔ་ཅིག་ག་ཅི་འདུག་ཟེར་བ་ཅིན་དེ་སྒང་ང་བཅས་ཀྱི་ཏེ་ད་ཡར་འབྲུག་རྒྱལ་ཁབ་ཀྱི་བྱང་ཁ་ཐུག་ལུ་ད་ནཱ་ལུ་ཏེ་འབྲུག་རྒྱལ་ཁབ་ཟེར་མེད་སྨོ། ཏེ་ལྷོ་མོན་པ་ཟེར་ལྷོ་མོན་ཁ་བཞི་ཟེར། ཁ་བཞི་ཟེར་མི་འདི་ཏེ་དང་ཕུ་ལས་ར་རྩི་ནི་ཡོད་དོ་མས། ཏེ་འདི་ཏེ་ང་བཅས་ར་ནཱ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བྱོན་ཞིནམ་ལས་ཀྱི་ཐ་སྙད་མེན་པར་ཞིནམ་ད་ཏེ་ཧེ་མ་ལས་ར་ཏེ་ལྷོ་མོན་པ་ཁ་བཞི་ཟེར་བའི་སྐབས་འདི་ལུ་ཏེ་ད་ང་བཅས་ཀྱི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཏེ་ད་རྒྱལ་སྲིད་ཀྱི་གཏོང་སྒོ་འདི་ཚུ་ནང་ཡོད་སྨོ་ལགས། ཏེ་ག་ཅི་ལོ་བྱ་དྭགས་དབུས་གཙང་རུ་བཞི། བྱ་དྭགས་ཀོང་གསུམ། ལྷོ་མོན་ཁ་བཞི། ཁྱད་པར་ཙ་རི་གསང་སྙིང་ལ་གནས་པའི་ཞིང་མཆོག་ཀུན་དགའ་གཞོན་ནུ་ཟེར། ད་ཨ་ནི་སྦེ་འདི་ཚུ་གི་གསུང་ལུ་མཇལཝ་ད་ལུ་ལྷོ་མོན་ཁ་བཞི་ཟེར་མི་འདི་ཏེ་ད་ངག་དབང་རྣམ་རྒྱལ་གྱིས་བཟོ་བཟོ་བའི་ཐ་སྙད་གསརཔ་ཅིག་འདི་མེན་མས་ཟེར་ཞུ་ནི། དེ་ཚུ་ཡང་ཤེས་དགོ་པས་ལགས། ད་ཨ་ནི་གི་སྐབས་ལུ་ཡར་བོད་ཀྱི་ཏེ་ང་བཅས་ཀྱི་འབྲུག་གི་རྒྱལ་ཁབ་དང་གཅིག་ཁར་དེ་ཁར་ཆོས་ཀྱི་ཐད་ལས་འབྲེལ་བ་ཡོད་མི་འདི་ཏེ་བོད་གངས་ཅན་གྱི་ལྗོངས་ཏེ་ཨིན་ཟེར་ཞུ་ནི། ད་ཨ་ནི་གི་སྐབས་ལུ་བོད་ཁྲི་སྐོར་13་ཟེར། ད་ཁྲི་སྐོར་13་ཟེར་མི་འདི་ཏེ་བར་ན་ཀོ་ཅིག་ཁ་ལས་ཀྱི་ཐ་སྙད་མེན་པ་ལགས། ཏེ་ཧེ་མ་ཏེ་ད་ང་བཅས་ར་དུས་རབས་ཡུདཔ་ཅིག་བོད་ལུ་ཏེ་ཆོས་སྲིད་གཉིས་ཀྱི་ཏེ་བསྟན་པ་འདི་ངོ་མ་འདི་དུས་རབས་བདུན་པ་ནང་ལུ་ཏེ་ད་ཤུགས་འདི་ཨ་ནཱ་ལས་ཐོན་ཡོད་པ་ལགས། ཏེ་ད་ཧེ་མ་ལྷ་ཐོ་ཐོ་རི་གཉན་བཙན་བླ་མ་གི་སྐབས་ལུ་འདི་ཏེ་ག་ཅི་ལོ་ང་བཅས་ར་མངའ་བདག་གཉའ་ཁྲི་བཙན་པོ་གི་སྐབས་ལས་མར་འདི་ཏེ་ཡར་བོད་ལུ་ཆོས་ཀྱི་བསྟན་པ་ཡང་མིན་ནུག་སྨོ་ལགས། སྲིད་ཀྱི་འབད་དེ་འབད་ས་ཅིག་རུང་གནམ་མེད་ས་མེད་ཅིག་ཏེ་དེ་ཁར་རྒྱལ་ཁབ་ཀྱི་ཡར་རྒྱས་ཀྱི་འགྱུར་བ་ཡང་ག་ནི་ཡང་མེད། ཏེ་བོད་ལུ་ཡི་གུ་ཟེར་བ་ཡང་མིན་ནུག། ག་ནི་ཡང་མིན་ནུག། ཏེ་གནམ་མེད་ས་མེད་ཅིག་ཤུགས་ཐོན་མ་ཚུགས་པས། ཏེ་དུས་རབས་བདུན་པ་ནང་ལས་ཏེ་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ཏེ་ཆོས་རྒྱལ་སྲོང་བཙན་སྒམ་པོ་གི་སྐབས་ལས་ཏེ་ཆོས་རྒྱལ་མེས་དབོན་རྣམ་གསུམ་གྱི་སྐབས་ལུ་ཏེ་མེས་དབོན་རྣམ་གསུམ་ཟེར་བ་ཅིན་ཏེ་ད་མེས་པོ་སྲོང་བཙན་སྒམ་པོ། དེ་ལས་དེ་གི་ཚའོ་ཁྲི་སྲོང་ལྡེ་བཙན། ཁྲི་སྲོང་ལྡེ་བཙན་གྱི་ཏེ་ད་ཚའོ་མས། མངའ་བདག་ཁྲི་རལ་པ་ཅན་ཟེར་མི་འདི་ཁྲི་སྲོང་ལྡེ་བཙན་གྱི་སྲས་མེན་མས་པ་ལགས། སྲས་ཀྱི་སྲས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཁོང་གསུམ་གྱི་སྐབས་ལུ་བོད་ལུ་ཆོས་སྲིད་གཉིས་དེའི་ནང་དེ་གཉིས་ལས་ཆོས་ཀྱི་བསྟན་པ་འདི་གནམ་མེད་ས་མེད་ཀྱི་དར་ཡི་གི་ལོ་རྒྱུས་མས་ལགས། ཨ་ནི་གི་སྐབས་ལུ་བོད་ཁྲི་སྐོར་13་ལོ་ཟེར་བའི་ལོ་རྒྱུས་མེད། ཏེ་དུས་རབས་དགུ་པ་ད་ང་བཅས་ར་དུས་རབས་དགུ་པ་ཚུན་ཚོད་ནང་འཁོད་ནང་ལུ་དུས་རབས་དགུ་པའི་ནང་ལུ་ཏེ་ད་སྤྱི་ལོ་འབད་བ་ཅིན་ ཏེ་906 དེ་ཅིག་ནང་ལས་དེ་ལས་ཏེ་གླང་དར་མ་གླང་དར་མ་འུ་དུམ་བཙན་ཟེར་མི་འདི་གིས་ཏེ་བོད་ལུ་སངས་རྒྱས་ཀྱི་བསྟན་པ་བསྣུབས། རྒྱལ་སྲིད་འདི་འདུག་པ། ཨིན་རུང་སངས་རྒྱས་ཀྱི་བསྟན་པ་བསྣུབས་པའི་གི་ཤུགས་ཀྱིས་ཏེ་རྒྱལ་སྲིད་འདི་ལུ་ཡང་གནམ་མེད་ས་མེད་ཀྱི་བྱེམ་ཕོག་སྟེ་གི་སྦེ་ཨ་ནི་སྦེ་འགྱོཝ་ད་ལུ་ད་ཨ་ནི་ང་བཅས་ཀྱི་ནཱ་ག་ཅི་ལོ་བོད་ཀྱི་རྒྱལཔོ་ཏེ་ད་སྤྱི་ལོ་1565 ལས་ཏེ་སྤྱི་ལོ་1642 ཚུན་ཚོད་ཀྱི་ནང་འཁོད་ལུ་ཏེ་སྡེ་པ་གཙང་ཟེར་མི་འདི་གིས་ཏེ་དབང་འདི་ཏེ་སྡོད་སྡོདཔ་ཨིན་མས་པ་ལགས་བོད་ལུ། ད་ཨ་ནི་སྦེ་འབད་བའི་སྐབས་སུ་ལུ་དེ་གི་ཧེ་མ་ཏེ་ད་བོད་ཆོལ་ཁ་གསུམ་ནང་ལུ་རྒྱལ་པོ་གླང་དར་མ་འུ་དུམ་བཙན་གྱིས་ཏེ་སངས་རྒྱས་ཀྱི་བསྟན་པ་འདི་ཚར་གཅིག་བསྣུབས་འབད་ཞིནམ་ལས་གནམ་མེད་ས་མེད་བྱེམ་ཕོག། དེ་ལས་བོད་སྤྱི་ལུ་དབང་ཡོད་ཀྱི་རྒྱལ་པོ་མེད་པར་ཧ་ལམ་ལོ་300 ལྷགཔ་ཅིག་ཏེ་དེ་སྦེ་ར་ལུས་སོ་ཡི་ཟེར་མས་པ། ད་ཨ་ནི་སྦེ་ཏེ་དུས་རབས་འབད་བ་ཅིན་དུས་རབས་10 པ་འགོ་བཙུགསཔ་ཅིག་མས་ལགས། ཏེ་1906 ལས་ཚུར་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་1206 ཚུན་ཚོད་ནང་འཁོད་ལུ་ཏེ་ལོ་300 དེ་ཅིག་གི་རྩིས་ཏེ་ད་བོད་ལུ་ཏེ་བོད་སིལ་བུ་ཐོར་ཟེར། ད་ཨ་ནི་གི་སྐབས་ལུ་ཏེ་ཡར་དང་མར་རང་རང་སོ་སོ་གི་ཏེ་མི་ཁ་དྲག་དབང་ཆ་ག་ཡོད་མི་གིས་ཏེ་དཔོན་སྦེ་འབད་ཏེ་རང་གི་སྡེ་ཅིག་ཅིག་ཅིག་སྦེ་ཨ་ནི་སྦེ་འོངམ་ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ལས་ལོག་ཤུལ་ཤུལ་ལུ་བོད་ཁྲི་སྐོར་13 ཟེར་མི་འདི་ཏེ་ནམ་ལས་བཟོ་ནུག་གོ་ཟེར་བ་ཅིན་སྤྱི་ལོ་1206 ལས་དེ་ལས་ཏེ་ཧོར་སོག་གི་དམག་ཟེར་ཡར་ལས་མར་མོང་གོ་ལན་ད་རེས་ནངས་པ་དང་ཕུ་འབད་བ་ཅིན་སོག་པོ་ཟེར་སླབ་སྨོ། ད་ཨ་ནི་འདི་ཚུ་གིས་སྦེ་ཏེ་བོད་ལུ་འཛུལ་ཞིནམ་དེ་ལས་ཏེ་བོད་འདི་ཧ་ལམ་ཅིག་ཁོང་གི་འོག་བཟུམ་ས་སུ་ཅིག་སྦེ་ཁོང་གི་བྲན་དུ་བཀོད་དེ་གི་སྦེ་ཏེ་དེ་ནང་ལུ་ཏེ་ད་ཆ་མཉམ་ར་ཁོང་གི་དབང་དེ་གི་སྦེ་འོང་མི་སྐབས་དེ་ལུ་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་གསོལ་འདེབས་བསམ་པ་ལྷུན་གྲུབ་ནང་ལུ་ཡོད་སྨོ་ལགས། ཧོར་སོག་འཇིགས་པའི་དམག་གིས་མཐའ་བསྐོར་ནས། ཆོས་འཁོར་གཉན་པོ་འཇིག་ལ་ཐུག་པའི་ཚེ། ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས། པད་འབྱུང་ལྷ་སྲིན་སྡེ་བརྒྱད་འཁོར་གྱིས་བསྐོར། དམག་དཔུང་ཧོར་ཐུམ་གདུག་པ་ཐེ་ཚོམ་མེད་ཟེར་མི་འདི་ཨ་ནི་མས། ཏེ་ཨ་ནི་ཧོར་སོག་གི་དམག་བོད་ཡར་ལས་མར་སོག་པོ་གི་ཏེ་དམག་འདི་ཚུ་གིས་སྦེ་ཏེ་བོད་ལུ་ཏེ་ཨ་ནི་སྦེ་དབང་བསྒྱུར་རྐྱབ་སྟེ་གི་སྦེ་མར་འོངམ་ད་ལུ་ད་ཨ་ནི་གི་སྐབས་ལུ་དེ་ལས་ཏེ་བོད་ཆ་མཉམ་སོག་པོ་གི་དབང་ཏེ་ཁོང་གིས་སྦེ་ཏེ་བོད་ཁྲི་སྐོར་13 ཟེར་བཟོ་སྟེ་ཏེ་ད་ས་སྐྱ་འགྲོ་མགོན་ཆོས་རྒྱལ་འཕགས་པ་ཟེར་མི་འདི་ལུ་ཏེ་ཕུལ་ཕུལཝ་མས་པ་ལགས། དབང་ཡོད་པས། ད་ཨ་ནི་ལས་བོད་སྤྱི་ལུ་དབང་ཡོད་རྒྱལ་པོ་འདི་དང་པ་ར་ཏེ་ད་མངའ་བདག་ཆོས་རྒྱལ་མེས་དབོན་རྣམ་གསུམ་ཡར་རྫོགས། ཁོང་གི་སྲས་མངའ་བདག་ཁྲི་རལ་པ་ཅན་གྱི་ནཱ་ལས་མར་སྦེ་ཏེ་ལོག་ཤུལ་ཅིག་གླང་དར་མ་འུ་དུམ་བཙན་ལས་མཇུག་བསྡུ་མི་འདི་གིས་ཏེ་ལོ་300 དེ་ཅིག་བོད་སྤྱི་ལུ་དབང་ཡོད་རྒྱལ་པོ་མེད་པར་ལུས་སོ་ནུག། ད་ཨ་ནཱ་ལས་ཏེ་སྤྱི་ལོ་1253 གྱི་ལོ་ལུ་ཏེ་བོད་ཆོལ་ཁ་གསུམ་ཆ་མཉམ་ར་གཅིག་ཁར་བསྡོམས་ཏེ་ཁྲི་སྐོར་13 ཟེར་བཟོ་སྟེ་གི་སྦེ་ཏེ་དེ་ལས་ཧེ་མ་དེ་ལས་ཏེ་ང་བཅས་ར་ས་སྐྱ་ཏེ་ས་སྐྱ་པ་ཆེན་པོ་ང་བཅས་ར་འགྲོ་མགོན་ཆོས་རྒྱལ་འཕགས་པ་ཟེར་མི་འདི་གི་ཏེ་ཕྱག་ལུ་ཕུལ། ད་ཨ་ནི་གི་སྐབས་ལུ་བོད་ལུ་གནམ་མེད་ས་མེད་ཀྱི་ཏེ་བདེ་སྐྱིད། ཏེ་རུང་ས་སྐྱ་གི་ཕྱག་ལུ་ཕུལ་ཏེ་འབད་ས་ཅིག་རུང་ས་སྐྱ་གི་ཆོས་ལུགས་འདི་ཚུ་རང་རང་ག་ཨིནམ་སྦེ་བཀའ་བརྒྱུད་འབད་བ་ཅིན་བཀའ་བརྒྱུད། རྙིང་མ་འབད་བ་ཅིན་རྙིང་མ། དགེ་ལུགས་འབད་བ་ཅིན་དགེ་ལུགས། ད་དགེ་ལུགས་ཐོན་ར་མ་ཐོན་མ་ཏེ་སྨོ། དགེ་ལུགས་འདི་དུས་རབས་14 པ་ནང་ལས་རྐྱངམ་ཅིག་ལས་འོང་ཡི། ད་ང་བཅས་ར་ཨ་ནི་ད་དེའི་སྐབས་ལུ་རྙིང་མ་ས་སྐྱ་དགེ་ལུགས་དེ་ལས་ཇོ་སྟོང་བོ་ནང་ཇོ་ནང་བོ་དོང་དེ་བཟུམ་སྦེ་ད་ང་བཅས་ར་ལེ་ཤ་ཅིག་ར་ཡོདཔ་སྨོ། བཀའ་གདམས་པ། ད་ཨ་ནི་འདི་ཚུ་རང་རང་སོ་སོ་གི་ག་ཨིནམ་སྦེ་འབད་ཆོག་པས། ཏེ་བཀའ་གནང་སྟེ་བོད་ལུ་གནམ་མེད་ས་མེད་ཀྱི་ཏེ་ཞི་བདེ་དེ་ཕར་བཀའ་ཐང་བསྡུས་པའི་ནང་ཡོདཔ་ཏེ་སྨོ། ཏེ་ད་འགྲོ་མགོན་ཆོས་རྒྱལ་འཕགས་པ་བོད་ལུ་བྱོན་ཏེ་གི་བདེ་སྐྱིད་ཏེ་དེ་སྦེ་མཛད་གནང་མི་གི་ཏེ་ད་ལོ་རྒྱུས་འདི་ཚུ་ཕར་ཨོ་རྒྱན་གུ་རུ་རིན་པོ་ཆེ་གིས་ཧེ་མ་ལས་ཏེ་ད་ལུང་བསྟན་བཞག་ནུག་པ། ད་ཨ་ནི་མས། ད་ཨ་ནི་གི་ཏེ་ཡུལ་གྱི་ཧ་ལམ་བོད་སྤྱི་གི་རྒྱལཔོ་སྦེ་ཏེ་ས་སྐྱ་པ་གི་དབང་འདི་གིས་སྦེ་ས་སྐྱ་གི་དཔོན་རབས་ཏེ་20 དེ་ཅིག་གི་དབང་འདི་གིས་སྦེ་སྡོད་ཅི་ཨིན་ཟེར་མས། ཧ་ལམ་ལོ་འབད་བ་ཅིན་ཏེ་ལོ་96 དེ་ཅིག་ཏེ་ད་བོད་སྤྱིར་བཏང་གི་ཏེ་ད་ས་སྐྱ་འགྲོ་མགོན་ཆོས་རྒྱལ་འཕགས་པ་ལས་མར་སྦེ་འགོ་བཙུགས་ཏེ་ཏེ་ཁོང་གི་དབང་འདི་སྡོདཔ་མས་ལགས། ད་ཨ་ནི་ལས་སྦེ་རིམ་པ་བཞིན་དུ་འབད་ཞིནམ་ལས་ཏེ་ད་དུས་རབས་འབད་བ་ཅིན་14 པ་ཨིན་མས། ཏེ་སྤྱི་ལོ་1349 ལས་དེ་ལས་ས་སྐྱ་པ་ལས་དབང་ཚད་འདི་ག་གིས་འཕྱོག་ནུག་ཟེར་བ་ཅིན་ཏེ་ཕག་གྲུ་སྟག་གཟིག་ཟེར་མི་འདི་གིས་ཏེ་ཨ་ནི་གིས་འཕྱོག་སྟེ་གི་སྦེ་དེ་ལས་ནཱ་ལས་མར་ཕག་གྲུ་གི་ཏེ་ད་ཁྲི་རབས་ཏེ་ཡུལ་གྱི་ཧ་ལམ་ཁོང་མི་རབས་11 དེ་ཅིག་གིས་སྦེ་ཏེ་ལོ་འབད་བ་ཅིན་87 དེ་ཅིག་གི་རིང་ལུ་ཁོང་གིས་བོད་སྤྱི་ལུ་དབང་བསྒྱུར་ཏེ་གི་སྦེ་ཏེ་དེ་སྦེ་ཏེ་སྡོད་པའི་གི་ལོ་རྒྱུས་འདུག་ཟེར་ཞུ་ནི། དེ་ལས་སྦེ་འབད་ཞིནམ་ལས་ད་སྤྱི་ལོ་1435 ལས་ད་རུང་ཏེ་ཕག་གྲུ་ལས་ཏེ་ཚུར་སྡེ་སྲིད་རིན་སྤུངས་པ་ཟེར་མི་འདི་གིས་ཏེ་ད་དབང་ཚད་ཁོ་གིས་འཕྱོག་སྟེ་གི་སྦེ་ཏེ་བོད་རྒྱལ་ཁབ་ལུ་དབང་བསྒྱུར་ཏེ་གི་སྦེ་ཏེ་སྡེ་སྲིད་རིན་སྤུངས་པ་གིས་ཡུལ་གྱི་ཧ་ལམ་ཏེ་ད་ལོ་131 དེ་ཅིག་ཏེ་ད་ཁོང་གི་དབང་འདི་གིས་ཏེ་དེ་སྦེ་སྡོད་སྡོད་པའི་གི་ལོ་རྒྱུས་ཨིན་མས་ལགས། ད་ཨ་ནི་ལས་ཚུར་འབད་ཞིནམ་ལས་ཏེ་ད་སྤྱི་ལོ་1500 དེ་ལས་ཏེ་65 ལས་ཏེ་སྡེ་སྲིད་རིན་སྤུངས་པའི་གི་འོག་ལུ་དེ་ལས་བསམ་གྲུབ་རྩེའི་རྫོང་དཔོན་ཅིག་བསྐོས་བཞགཔ་མས། ཁོ་གི་འོག་གི་མི་ལགས་རྫོང་དཔོན། ང་བཅས་ད་དང་ཕུ་འབད་བ་ཅིན་ང་བཅས་འབྲུག་ལུ་དཔོན་སློབ་ཟེར་བསྐོས་དོ་ཡོདཔ་སྨོ། དང་ཕུ་ཏེ་རྫོང་དཔོན་རྫོང་དཔོན་ཟེར་ཏེ་ཕྱོགས་ཀྱི་སྤྱི་བླ་རྣམ་གསུམ་རྫོང་དཔོན་རྣམ་གསུམ་ཟེར་བརྩི་ནི་འདུག་པ་ང་བཅས་ནང་ལུ། ཨ་ནི་བཟུམ་སྦེ་ར་ཏེ་རྫོང་དཔོན་སྦེ་ཞིང་གཤགས་པ་ཚེ་བརྟན་རྡོ་རྗེ་ཟེར་མི་འདི། ཞིང་གཤགས་པ་ཚེ་བརྟན་རྡོ་རྗེ་ཟེར་མི་འདི་ཧེ་མ་མི་ག་ནི་མེད་མི་ཏེ་ད་ལས་ཁོ་ལུ་ཡོད་རུང་མེད་རུང་སྡོད་ས་གི་སྦ་གུ་ཅིག་དང་ཏེ་ཟ་ནི་གི་ལྟོ་ཡི་ཕར་བཞི་ཏེ་ཕ་མ་གིས་བྱིན་བྱིན་མི་ཞིང་གཤགས་མ་ཅིག་གིས་མེད་པར་འབད་ནི་འདི་གིས་ཏེ་ཁོ་ལུ་ཞིང་གཤགས་པ་ཚེ་བརྟན་རྡོ་རྗེ་ཟེར། ད་དེ་གི་ལོ་རྒྱུས་ལེ་ཤ་ཡོད་ལགས། ཏེ་དེ་ཚུ་ང་བཅས་ནཱ་ལོ་རྒྱུས་སླབ་དགོཔ་མིན་ནུག། ད་ཨ་ནི་འབདཝ་ད་ལུ་ཞིང་གཤགས་པ་ཚེ་བརྟན་རྡོ་རྗེ་ཟེར་མི་འདི་ཧེ་མ་ཏེ་སྡེ་པ་རིན་སྤུངས་པ་གིས་གནམ་མེད་ས་མེད་ཀྱི་ཐུགས་གཏད་དེ་གིས་སྦེ་ཏེ་གཙང་གི་ཁ་ཐུག་ལུ་དེ་ལས་བསམ་གྲུབ་རྩེ་གི་རྫོང་དཔོན་སྦེ་བསྐོས། ད་ཨ་ནཱ་ལས་ཏེ་ཁོ་གིས་ཏེ་རིམ་པ་བཞིན་དུ་སྦེ་ཏེ་སྲིད་བྱུས་ཀྱི་སྒོ་ལས་སྦེ་ཇུས་བླངས་ཞིནམ་ལས་ཏེ་ཡར་སྡེ་པ་ལུ་ངོ་ལོག་རྐྱབ། དེ་ལས་དབང་ཚད་ཁོ་གིས་ལེན་ཞིནམ་ལས་ཨ་ནཱ་ལས་ཏེ་སྡེ་སྲིད་གཙང་པ་ཟེར་མི་འདི་མི་གི་ཨ་ནཱ་ལས་བྱུང་བྱུངམ་མས། ད་ཨ་ནཱ་ལས་ཚུར་དེ་ལས་ཏེ་ཞིང་གཤགས་པ་ཚེ་བརྟན་རྡོ་རྗེ་ལས་སྦེ་འབད་ཞིནམ་ལས་ཏེ་ཡུདཔ་ཅིག་ཧ་ལམ་ལོ་77དེ་ཅིག་གི་ནང་འཁོད་ལུ་གཙང་མི་རབས་གསུམ་གྱིས་ཏེ་བོད་ཀྱི་རྒྱལ་ཁབ་དབང་སྟེ་སྡོད་པའི་གི་ཏེ་ལོ་རྒྱུས་དེ་སྦེ་བྱུང་བྱུངམ་མས། ད་སྤྱི་ལོ་འབད་བ་ཅིན་1565ལས་ཚུར་འགོ་བཙུགས་ཏེ་གིས་སྦེ་ད་ཨ་ནི་ང་བཅས་ར་གཙང་པའི་སྡེ་སྲིད་ཀྱིས་ཏེ་བོད་ལུ་དབང་མི་ལོ་རྒྱུས་མས། ད་ཨ་ནི་སྦེ་འབདཝ་ད་ལུ་ད་ཞིང་གཤགས་པ་ཚེ་བརྟན་རྡོ་རྗེ་ཟེར་མི་འདི་ཏེ་ཧེ་མ་རྫོང་དཔོན་མེན་སྨོ། ཁོ་ཏེ་རྒྱལ་པོའི་གི་རྒྱལ་རིགས་མེན་པས། ཏེ་ཁོ་ར་མི་དཀྱུས་མ་ཅིག་ཨིན་པས་པ། ད་ཨ་ནི་སྦེ་འབདཝ་ད་ཁོ་ལུ་ཏེ་སྲས་དགུ་དེ་ཅིག་ཡོད་པའི་གི་ལོ་རྒྱུས་འདུག་ཟེར་མས། ཨིན་རུང་ར་ཏེ་གཙོ་བོ་གཙང་པ་མི་རབས་གསུམ་ཟེར་སླབ་དགོ་མི་འདི་ཏེ་ཞིང་གཤགས་པ་ཚེ་བརྟན་རྡོ་རྗེ་གི་སྲས་ཏེ་ཀུན་སྤངས་ལྷ་དབང་རྡོ་རྗེ་ཟེར་མི་འདི་གིས་གཅིག། ཀུན་སྤངས་པ་ལྷ་དབང་རྡོ་རྗེ་གི་སྲས་ཏེ་ཀརྨ་ཕུན་ཚོགས་རྣམ་རྒྱལ་ཟེར་མི་འདི་གཉིས། དེ་གི་སྲས་ཀརྨ་བསྟན་སྐྱོང་དབང་པོ། ད་ཨ་ནི་གསུམ་ལུ་གཙང་པ་མི་རབས་གསུམ་ཟེར་སླབ་ཨིན་ཟེར། ད་དེ་ཚུ་རུང་ཕར་ང་བཅས་ར་ཏེ་ལོ་རྒྱུས་གཞན་ཁ་ལུ་བྲིས་བཞག་མི་ནང་ལས་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་བོད་ཀྱི་རྒྱལ་རབས་དང་དེ་ཚུ་ནང་ལུ་ཡང་དེ་ཚུ་ཡོད། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ལྟོ་ནཱ་ཧ་ལམ་མདོར་བསྡུས་ཅིག་ལགས། ང་བཅས་ར་གིས་ཏེ་ད་གནམ་མེད་ས་མེད་ད་གལ་ཆེན་པོ་འདི་མེན་མས། ཨིན་རུང་ཏེ་གཙང་སྡེ་སྲིད་ཟེར་མི་འདི་ག་དེ་སྦེ་བྱུང་བྱུངམ་ཨིན་ན་ཟེརཝ་ད་ལུ་བོད་སྤྱི་ལུ་དབང་ཡིན་ཏེ་རྒྱལ་པོ་ཏེ་ཁོང་འོང་དགོ་མི་འདི་ཏེ་ད་ཧེ་མ་ལས་ར་ང་བཅས་ར་ཡ་ར་ཆོས་རྒྱལ་མེས་དབོན་རྣམ་གསུམ་ལས་མར་བརྒྱུད་པའི་གི་རྒྱལ་རབས་ག་ནི་ཡང་མེན་མས། རྒྱལ་བརྒྱུད་མེན་མས་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་ཏེ་དེ་ལས་ཏེ་ཧ་ལམ་ཏེ་ནཱ་ལས་ཕར་ཞིང་གཤགས་པ་ཚེ་བརྟན་རྡོ་རྗེ་གི་སྲས་དེ་ལས་ཀརྨ་བསྟན་སྲུང་དབང་པོ་ཟེར་མི་འདི་གིས་ཏེ་ད་ཁོ་རའི་གི་ཕོ་རྒནམ་ལྷ་དབང་རྡོ་རྗེ་གི་ཤུལ་ལས་ར་ཏེ་སྤྱི་ལོ་1611ལས་ཏེ་ཨ་ནི་ཀརྨ་བསྟན་སྲུང་དབང་པོ་ཟེར་མི་འདི་གིས་ཏེ་བོད་ཀྱི་རྒྱལཔོ་འབདཝ་མས་ལགས། ཏེ་ཀརྨ་བསྟན་སྲུང་དབང་པོ་ཟེར་མི་འདི་སྡེ་པ་ཕུན་ཚོགས་རྣམ་རྒྱལ་གྱི་ཡབ་ཨིན་པས། ད་ཨ་ནི་བཞུགས་པའི་གི་སྐབས་ལུ་ཏེ་ཀུན་མཁྱེན་པད་དཀར་གྱི་ཡང་སྲིད་དང་པ་ར་སྡེ་པ་ཕུན་ཚོགས་རྣམ་རྒྱལ་མེན་པ་ལགས། ཕུན་ཚོགས་རྣམ་རྒྱལ་གྱི་ཡབ་ཏེ་ད་ངོ་མ་འདི་སྡེ་སྲིད་གཙང་པ་ཟེར་བའི་སྐབས་དེ་ལུ་ཏེ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་གྱི་ཡབ་ཏེ་ད་ཨ་ནི་ཀརྨ་བསྟན་སྲུང་དབང་པོ་གི་སྐབས་ལུ་མས། ཀརྨ་བསྟན་སྲུང་དབང་པོ་ཟེར་མི་འདི་ཚུ་ང་བཅས་ར་རྒྱལ་བ་ཀརྨ་པའི་གི་ད་མཆོད་ཡོན་སྦྱིན་བདག་ཐུན་མོང་མ་ཡིན་པ་འབད་ནི་འདི་གིས་མཚན་ཏེ་རུང་ཀརྨ་པ་ལས་ཚུར་དྲངས་ཏེ་གི་སྦེ་གནང་ནུག་པ་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་དེའི་སྒང་ལུ་ཏེ་ཧ་ལམ་ཏེ་བོད་ལུ་ཏེ་ཡུདཔ་ཅིག་ཏེ་ད་ཀརྨ་ཀམ་ཚང་གིས་ཏེ་དབང་བསྒྱུར་ཚུགས་ཅི་སྦེ། ག་ཅི་སྨོ་ཟེར་བ་ཅིན་བོད་ཀྱི་རྒྱལཔོ་འདི་གཙང་པ་ཏེ་སྡེ་སྲིད་ཞིང་གཤགས་པ་ཚེ་བརྟན་རྡོ་རྗེ་ལས་ཚུར་ཏེ་ད་རྩ་བའི་བླ་མ་འདི་ཚུ་རུང་ཀརྨ་པ་སྐུ་ཕྲེང་རིམ་བྱོན་འདི་ཚུ་བསྟེན། ཏེ་དེ་ལས་བརྟེན་ཏེ་གི་སྦེ་ཏེ་ཀརྨ་པས་བོད་ལུ་གནམ་མེད་ས་མེད་ཀྱི་ཏེ་དབང་ཤུགས་ཆེ་དྲགས་སྦེ་ཏེ་སྡོད་པའི་གི་སྐབས་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ནི་སྡེ་སྲིད་འདི་ཕུན་ཚོགས་རྣམ་རྒྱལ་གྱི་སྲས་ཏེ་ད་ཀརྨ་བསྟན་སྲུང་དབང་པོ་གི་སྐབས་ལུ་དེ་ལས་ཏེ་ང་བཅས་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཏེ་ཡང་སྲིད་ཀྱི་སྐབས་ལས་ཡང་སྲིད་ཀྱི་རྩོད་གཞི་འདི་འགོ་འདི་ཨ་ནི་ལས་བཙུགས། ཏེ་ངོ་མ་འདི་བྱང་ཆུབ་ངོ་མ་འདི་ཏེ་ཡུདཔ་ཅིག་ལས་ཏེ་ཨ་ནི་ཀརྨ་བསྟན་སྲུང་དབང་པོ་གི་སྲས་ཏེ་སྡེ་པ་ཕུན་ཚོགས་རྣམ་རྒྱལ་གྱིས་ཏེ་ང་བཅས་ཀྱི་ཡུདཔ་ཅིག་དཔལ་འབྲུག་པ་རིན་པོ་ཆེ་དང་ཁོང་ཡུདཔ་ཅིག་ཧ་ལམ་དགུང་ལོ་ཡང་འདྲ་འདྲ་ཚ་སུ་ཅིག་སྦེ། ད་ཏེ་དགུང་ལོ་འདི་ཏེ་ང་བཅས་ཀྱི་རྗེ་ཞིང་གཤེགས་ཀྱིས་མཛད་མི་གི་དེ་ལས་རྣམ་ཐར་རྒྱ་མཚོ་སྙིང་པོ་ནང་འབད་བ་ཅིན་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དགུང་ལོ་ཨ་ཙི་རྒསཔ་སྦེ་འདུག་ལགས། དགུང་ལོ་ཡུདཔ་ཅིག་19 20 རྩ་གྲངས་ཅིག་ནང་ལུ་སྡེ་སྲིད་ཕུན་ཚོགས་དབང་པོ་ཡུདཔ་ཅིག་དགུང་ལོ་16 17ཅིག་བཞེས་པའི་ལོ་རྒྱུས་སྦེ་འདུག། ད་དེ་ལས་ཕར་དྲག་ཤོས་ཏེ་སངས་རྒྱས་རྡོ་རྗེ་གིས་ཏེ་བྲིས་བཞག་མི་ནང་ལུ་སྡེ་པ་ཕུན་ཚོགས་རྣམ་རྒྱལ་ཏེ་རྒསཔ་སྦེ་འདུག། ཕུན་ཚོགས་རྣམ་རྒྱལ་དགུང་ལོ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དགུང་ལོ་22ནང་ཅིག་ཁར་ལུ་ཏེ་གཙང་གི་སྡེ་པ་ཕུན་ཚོགས་རྣམ་རྒྱལ་འདི་ཏེ་དགུང་ལོ་29དེ་ཅིག་བཞེས་པའི་ལོ་རྒྱུས་སྦེ། ད་ཏེ་ཞིབ་ཆ་སྦེ་ད་ག་དེ་སྦེ་ཨིན་ན་ཏན་ཏན་ཅིག་མི་ཤེས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་ལུ་ཏེ་གནམ་མེད་ས་མེད་ཅིག་ཁྱད་པར་ག་ནི་ཡང་མིན་ནུག་ལགས། ད་ཨ་ནི་འབདཝ་ད་ལུ་ཏེ་བོད་ཀྱི་རྒྱལཔོ་ཏེ་གཙང་པ་མི་རབས་ཏེ་ཞིང་གཤེགས་པ་ཚེ་བརྟན་རྡོ་རྗེ་ལས་ཚུར་ཏེ་ཁོང་གིས་མཛད་པའི་སྐབས་འདི་ལུ་ཏེ་བོད་ཀྱི་རྒྱལ་ས་གི་ལྟེ་བ་འདི་ཏེ་གཞིས་ཀ་རྩེ་བསམ་གྲུབ་རྩེ་ལུ་སྦེ་ཏེ་ད་ཨ་ནཱ་ལུ་ཆགས་ཆགསཔ་ཨིན་པས་ལགས། ཧེ་མ་ཞིང་གཤེགས་པ་ཚེ་བརྟན་རྡོ་རྗེ་འདི་ཨ་ནཱ་གི་རྫོང་དཔོན་སྦེ་བསྐོས་བསྐོསཝ་མས་པ། ད་ཨ་ནི་རྫོང་དཔོན་ལུ་སྦེ་ཏེ་ཁོ་ངོ་ལོག་རྐྱབ། རྒྱལཔོ་ཁོ་གིས་བོད་ཀྱི་རྒྱལཔོ་ཁོ་གིས་ཐོབ་པའི་སྒང་ལས་ད་ཨ་ནཱ་ལུ་ཁོ་གི་རྒྱལ་ས་འདི་ཏེ་ཨ་ནཱ་ལུ་བཟོ་བཟོཝ་ཨིན་པས་ལགས། གཞིས་ཀ་རྩེ་ལུ་སྦེ་ཨིན་མས། བསམ་གྲུབ་རྩེ་ཟེར་མི་ནང་ལུ། ད་ཨ་ནཱ་ལུ་ཏེ་ད་ཀརྨ་བསྟན་སྲུང་དབང་པོ་གི་སྲས་ཏེ་སྡེ་ཕུན་ཚོགས་རྣམ་རྒྱལ་གྱིས་ཏེ་ད་སྡེ་འབད་དེ་གིས་སྦེ་སྤྱི་ལོ་འབད་བ་1611ལུ་འགོ་བཙུགས་ཏེ་1621ཚུན་ཚོད་ལུ་ཏེ་ད་སྡེ་སྲིད་ཕུན་ཚོགས་རྣམ་རྒྱལ་ཨིན་མས། ད་ཨ་ནཱ་ལས་སྦེ་སྡེ་སྲིད་ཕུན་ཚོགས་རྣམ་རྒྱལ་གྱི་ཏེ་ད་སྲས་འོང་ནི་མས། ཏེ་ཀརྨ་བསྟན་སྐྱོང་དབང་པོ་ཟེར་མི་འདི་གིས་ཏེ་སྤྱི་ལོ་1619་ལས་ཚུར་ཏེ་ད་ཁོ་རའི་གི་ག་ཅི་ལོ་སྡེ་སྲིད་ཕུན་ཚོགས་རྣམ་རྒྱལ་འདི་བཞུགས་ནི་འདི་ག་དེམ་ཅིག་བཞུགས་ནུག་ཟེར་བ་ཅིན། ད་སྡེ་སྲིད་ཕུན་ཚོགས་རྣམ་རྒྱལ་ཁོ་ར་ཏེ་ད་1611་ལུ་འཁྲུངས་མས་པ་སྨོ་ཤིག་ལགས། ཏེ་1611་ལུ་འཁྲུངས། ཏེ་1621་ཚུན་ཚོད་ཏེ་ཁོ་ཨིན་མས་ལགས། མེན་11་ལུ་འཁྲུངས་འཁྲུངསམ་མེན་མེན་མེན། ཁོ་གིས་རྒྱལཔོ་འབདཝ་མས། ཏེ་གཙང་གི་རྒྱལཔོ་སྡེ་སྲིད། སྡེ་སྲིད་ཀྱི་ཁྲི་འདི་ག་དེ་ག་དེམ་ཅིག་ལས་ཁོ་གིས་ལེན་ནུག་ཟེར་བ་ཅིན་1611་ལས་འགོ་བཙུགས་ཏེ་ཏེ་1621་ཟེརཝ་ད་ཡུདཔ་ཅིག་ལོ་10་དེ་ཅིག་གི་རྩིས་མས་པ་ཏེ་སྨོ་ཤིག། ད་ཨ་ནི་དེ་ཅིག་གི་རྩིས་ཏེ་ཁོ་གིས་ཏེ་ཁྲི་ལུ་བསྣུན། ད་ཨ་ནཱ་ལས་སྦེ་ཏེ་ཀརྨ་བསྟན་སྐྱོང་དབང་པོ་ཟེར་མི་འདི་གིས་ཏེ་1600་དེ་ལས་19་ལས་ཏེ་1642་ཚུན་ཚོད་ཏེ་ད་ཀརྨ་བསྟན་སྐྱོང་དབང་པོ་ཟེར་མི་འདི་གིས་འབདཝ་ཨིན་པས་ལགས། ད་ཨ་ནི་སྦེ་གི་སྦེ་རྒྱལཔོ་འབད་བའི་གི་སྐབས་འདི་ལུ་ཏེ་གནམ་མེད་ས་མེད་ཀྱི་མངའ་ཐང་རྒྱ་ཆེན་པོ་སྦེ་བསྐྱེད། ཏེ་ཨ་ནི་སྦེ་ཏེ་ད་ང་བཅས་ར་རྩ་བའི་བླ་མ་འདི་ཚུ་ཡོད་རུང་ཀརྨ་པ་ཏེ་སྐུ་ཕྲེང་རིམ་བྱོན་འདི་ཚུ་ལུ་ཏེ་དབུ་བླ་སྦེ་བསྟེན། ཏེ་ཀརྨ་པ་གིས་ཏེ་ཅི་གསུང་བཀའ་བཞིན་སྒྲུབ། ཏེ་ཨ་ནི་སྦེ་ཏེ་བོད་ལུ་ཨ་ནི་སྦེ་ཏེ་སྡོད་པའི་གི་སྐབས་ལུ་ཏེ་ད་ང་བཅས་ར་ཏེ་ད་ལྷག་པར་དུ་ཏེ་ཆོས་ལུགས་གཞན་ལུ་ཡང་ཨ་ཙི་ཙི་ཁོང་གིས་ཧེ་མ་ས་སྐྱ་པའི་སྐབས་ལུ་བཟུམ་སྦེ་མེན་པར་ཞིནམ་ད་དེ་ལས་ཏེ་ཆོས་ལུགས་ཀྱི་ཕྱོགས་རིས་ལུ་བརྟེན་ཏེ་གིས་ཏེ་གནམ་མེད་ས་མེད་ཀྱི་སྟབས་མ་བདེཝ་བྱུང་མི་གི་ལོ་རྒྱུས་འདུག་པ་ལགས། ད་ཀརྨ་ཀམ་ཚང་གི་ཕྱོགས་འདི་ཚུ་ལུ་འབད་བ་ཅིན་གནམ་མེད་ས་མེད་ཀྱི་ཞབས་ཏོག་ཨ་ནི་བཟུམ་སྦེ། ད་དེ་ལས་ང་བཅས་ར་ཐ་ན་གཞན་འདི་ལུ་འབྲུག་པ་བཀའ་བརྒྱུད་ཀྱི་ཁ་ཐུག་ལས་ད་ཨ་ནི་གི་སྐབས་འདི་ལུ་ཁོང་གིས་ཏེ་ད་ཀུན་མཁྱེན་པདྨ་དཀར་པོ་ཞལ་བཞུགས་པའི་གི་སྐབས་ལུ་ཏེ་ཙ་རི་གི་སྒྲུབ་སྡེ་ལ་སོགས་པ་དེ་ལས་ཏེ་ང་བཅས་ར་ཏེ་ད་དེ་ཚུ་ལུ་གནོད་པ་བཀལ་མེ་བཏང་བའི་ལོ་རྒྱུས་ལེ་ཤ་ཡོད་ལགས། ད་དེ་ཚུ་ལོ་རྒྱུས་སླབ་མ་དགོ་པས། ད་ཨ་ནི་སྦེ་འབད་འབད་ནི་འདི་གིས་ད་ཨ་ནི་ལས་ཚུར་ཏེ་ད་ཡུདཔ་ཅིག་ཧ་ལམ་ཅིག་ཏེ་ད་དུས་རབས་འབད་བ་ཅིན་ཏེ་དུས་རབས་13་པ་ནང་ལས་འགོ་བཙུགས་ནུག་སྨོ་ལགས། 13 14 15 16 ཟེར། ད་ཨ་ནི་ལོ་400་དེ་ཅིག་གི་ནང་འཁོད་ནང་ལུ་ཏེ་བླ་མ་རིམ་པ་བཞིན་དུ་ཏེ་དང་པ་ར་ཏེ་ས་སྐྱ་པ་དེ་ལས་འབྲི་གུང་པ་དེ་ལས་ང་བཅས་ར་ཏེ་ཨ་ནི་འདི་ཚུ་ཏེ་ད་རིམ་པ་བཞིན་དུ་ཏེ་ད་ཆོས་ལུགས་ལེ་ཤ་ཡོད་པའི་ཁར་ལུ་ད་ཡར་ལས་མར་ང་བཅས་ར་སྡེ་སྲིད་ཀྱི་དབང་དུ་བཏང་བ་ཅིན་ཏེ་དང་པ་ར་ཏེ་རུང་བོད་ཀྱི་རྒྱལ་པོ་ཏེ་ད་མངའ་བདག་མེས་དབོན་རྣམ་གསུམ་གྱི་ཏེ་བསྟན་པ་འདི་ཏེ་བསྣུབས་ཏེ་གི་སྦེ་ཏེ་ཡུདཔ་ཅིག་ལོ་300་དེ་ཅིག་གི་རྒྱབ་ཁ་ལས་ཏེ་དང་པ་ར་ཏེ་ས་སྐྱ་པ་གིས་ཏེ་རུང་ཧ་ལམ་ཏེ་ལོ་96་དེ་ཅིག་ཏེ་ས་སྐྱ་པ་གིས་ཏེ་བོད་ལུ་དབང་། ད་ཨ་ནི་གི་སྐབས་ལུ་རུང་ཆོས་ལུགས་ཀྱི་སྟབས་མ་བདེཝ་གནམ་མེད་ས་མེད་ག་ནི་ཡང་མེད་པར་ཆོས་ལུགས་རང་དབང་སྦེ་འབད་ཆོག་པའི་གི་ཏེ་ལོ་རྒྱུས་ཨིན་པས་ལགས། ད་ཨ་ནཱ་ལས་ཚུར་སྦེ་ཏེ་ང་བཅས་ར་ཕག་གྲུ་གིས་སྦེ་ཏེ་དེ་ལས་བོད་ཀྱི་རྒྱལ་ས་འདི་དབང་། དེ་ལས་ཚུར་སྦེ་རིན་སྤུངས་པ་གིས་དབང་། དེ་ལས་ཚུར་སྦེ་ཏེ་གཙང་པ་མི་རབས་ཀྱིས་དབང་སྟེ་གི་སྦེ་ཏེ་ཨ་ནི་སྦེ་ཏེ་འོངམ་ཨིན་པས་ཟེར་ཞུ་ནི། ད་དེ་ལས་ཏེ་ང་བཅས་ར་བོད་ལུ་ཏེ་ད་སྤྱིར་བཏང་གི་ཆོས་ལུགས་འབྲུག་པ་བཀའ་བརྒྱུད་འདི་གནམ་མེད་ས་མེད་ཀྱི་རྒྱ་ཆེ་དྲགས་ཨིན་མས། ཧེ་མ་ལས་ར་ཏེ་ད་ཡར་གཙང་པ་རྒྱ་རས་ཀྱི་རྣམ་ཐར་གྱི་སྐབས་ལས་ར་གསུངས་དོ་བཟུམ་སྦེ་ཨིན་མས། ཏེ་མི་ཕྱེད་འབྲུག་པ་འབྲུག་ཕྱེད་སྤྲང་པོ་སྤྲང་ཕྱེད་གྲུབ་ཐོབ་ཟེར་ཏེ་གནམ་མེད་ས་མེད་ཀྱི་རྒྱ་ཆེ་བའི་ལོ་རྒྱུས་མས་པ། ད་ཨ་ནི་སྦེ་འབད་ནི་འདི་གིས་ཏེ་འབྲུག་པ་བཀའ་བརྒྱུད་པའི་གི་ཏེ་ཆོས་ལུགས་ཀྱི་ནང་གསེས་ལུ་ཡང་ང་བཅས་ར་སྟོད་འབྲུག་སྨད་འབྲུག་བར་འབྲུག་ཏེ་ད་གདན་ས་བརྒྱུད་པ་ཟེར་ད་ཨ་ནི་སྦེ་ཏེ་ཡོད་པའི་གི་ནང་ལས་ཏེ་གཙོ་བོ་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་ཏེ་གདུང་བླ་མ་སྦེ་ཏེ་ཡོངས་སུ་གྲགས་པའི་གི་ད་བཀའ་བརྒྱུད་ཀྱི་འབྲུག་པ་བཀའ་བརྒྱུད་ཀྱི་མ་བཟུམ་འདི་ཏེ་གདན་ས་བརྒྱུད་པ་སྦེ་ཏེ་གདན་རབས་གསེར་གྱི་ཕྲེང་བ་གདན་རབས་ནོར་བུའི་གི་ཕྲེང་བ་ཟེར་ད་ཨ་ནི་སྦེ་ཏེ་ད་བཞུགས་བཞུགསཔ་ཨིན་པས་ལགས། ཏེ་ང་བཅས་ར་ཏེ་ད་མི་ཕམ་ཆོས་ཀྱི་རྒྱལ་པོ་ཡབ་སྲས་ཚུན་ཚོད་ཀྱི་ནང་འཁོད་ལུ་ཏེ་ག་ཅི་ར་འབད་རུང་ཏེ་གཙོ་བོ་ཐུག་ས་འདི་ཏེ་ཕར་གདན་ས་བརྒྱུད་པ་ལུ་ག་ཅི་གི་ཐད་ལས་འབད་ས་ཅི་རུང་ང་བཅས་ར་འབྲུག་པ་བཀའ་བརྒྱུད་ནང་ལུ་ཏེ་སྟབས་བདེཝ་མ་བདེཝ་ག་ཅི་ཐོན་རུང་ཏེ་ཡར་གདན་ས་བརྒྱུད་པ་འདི་ཚུ་གི་ཞབས་ས་ལུ་བཅར། ཏེ་ཡར་ལས་དཀའ་ངལ་འདི་ཚུ་སེལ་འབད་ནི་འདི་གིས་ཏེ་ང་བཅས་ར་དཔལ་ལྡན་འབྲུག་པའི་གདུང་དུ་ལུགས་གཉིས་ཟེར་ཡོད་མི་འདི་ད་ཧ་ལམ་ཏེ་ད་ཡར་ར་ལུང་གི་སྐབས་ལས་ར་ཏེ་སྲིད་ཀྱི་ཕྱག་ལཱ་ཡང་ཧ་ལམ་ཅིག་ཏེ་ཁོ་རའི་གི་སྡེ་གིས་བྱས་པའི་གི་ཁོ་རའི་གི་འོག་ལུ་གི་སྦྱིན་བདག་མི་སེར་ཨ་ནི་འདི་ཚུ་གི་ཏེ་ད་སྟབས་བདེཝ་མ་བདེཝ་དཀའ་ངལ་སེལ་ནི། དེ་དང་ཅོག་ར་འཐདཔ་སྦེ་ང་བཅས་ཀྱི་ཆོས་ལུགས་ཀྱི་ཁ་ཐུག་ལས་འབད་དེ་འབད་ས་ཅི་རུང་འབྲུག་པ་བཀའ་བརྒྱུད་ནང་ལུ་སྟོད་འབྲུག་སྨད་འབྲུག་བར་འབྲུག་དེ་ལས་རྒྱས་པ་ལེ་ཤ་ཏེ་ཡོད་དེ་འབད་ས་ཅི་རུང་སྟབས་བདེཝ་མ་བདེཝ་ཏེ་ཐོན་ཏེ་འབད་ས་ཅི་རུང་ཏེ་ཡར་གཙོ་བོ་གདན་ས་ར་ལུང་ལུ་བཞུགས་པའི་གདན་ས་བརྒྱུད་པ་འདི་ཚུ་གི་ཏེ་ཞབས་ས་ལུ་བཅར། ཡར་ལུ་གཏུགས་ཏེ་གི་སྦེ་ཏེ་ཨ་ནི་སྦེ་ཏེ་ད་ཡབ་མེས་མི་ཕམ་ཆོས་ཀྱི་རྒྱལ་པོ་གི་སྐབས་ཚུན་ཚོད་ར་དེ་སྦེ་འདུག་ལགས། ཏེ་ཨིན་ཏེ་འབད་ས་ཅི་རུང་དེ་ལས་ཏེ་གོང་མ་ཆོས་ཀྱི་གྲགས་པའི་གི་ཡང་སྲིད་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་བྱོན། ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་ཏེ་ཡར་ར་ལུང་གི་ཏེ་གདན་འཛིན་ལུ་ཁྲི་མངའ་མ་གསོལ། དེ་བཟུམ་སྦེ་ད་ར་ལུང་གི་འདི་ང་བཅས་ར་ཡར་ལས་མར་གདན་འཛིན་འདི་གཙང་པ་རྒྱ་རས་ཁོ་རའི་གི་བརྒྱུད་པ་ནང་མར་སྦེ་འོང་དགོ་པས་སྨོ། ཨ་ནི་འབད་ནི་འདི་གིས་ཏེ་གོང་མ་ཆོས་ཀྱི་གྲགས་པ་ཡང་ཏེ་རུང་མར་བྱ་ཡུལ་རྒྱལ་པོའི་གི་སྲས་ཨིན་པས། དེ་འབད་ནི་འདི་གིས་ཏེ་ཡར་ ར་ལུང་གི་གདན་འཛིན་ལུ་མངའ་མ་གསོལ། ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་རུང་འཁྲུངས་ཡུལ་ཕར་ཤར་ཀོང་པོ་ལས་ཨིན་མས། བོད་ཀོང་པོ་ལས། དེ་འབད་ནི་འདི་གིས་ད་གདུང་གི་སྒོ་ལས་འབད་བ་ཅིན་ཁོ་ཏེ་རུང་སྔགས་རྙིང་མ་གི་ཏེ་ད་རིགས་ལས་མར་བྱུང་བྱུངམ་ཨིན་པས། དེ་འབད་ནི་འདི་གིས་ཏེ་ང་བཅས་ར་ལུང་གི་གདན་འཛིན་ལུ་མངའ་མ་གསོལ། དེ་འབདཝ་ད་གོང་མ་ཆོས་ཀྱི་གྲགས་པའི་གི་སྐབས་ལུ་མང་ཆེ་བ་ཏེ་རུང་རྒྱལ་པོ་གིས་ཏེ་ད་རྒྱལ་སྲིད་ཀྱི་ཕྱག་ལཱ་གནང་དགོ་པས་འབདཝ་ད་ལུ་ཏེ་ད་བྱ་ཡུལ་བཀྲ་ཤིས་མཐོང་སྨོན་ལ་སོགས་པའི་གི་གདན་ས་ཅིག་བཏབ། ཏེ་གནམ་མེད་ས་མེད་ཀྱི་ད་དགུང་ལོ་46གིས་མ་བཞུགས་པའི་ཁར་ལུ་ཏེ་ད་དེ་ཙམ་ཅིག་གིས་ཏེ་ཆོས་ཀྱི་ཐད་ལུ་སློབ་མ་དང་དེ་ཚུ་ཡང་གནམ་མེད་ས་མེད་ཐོན་མ་ཚུགས་པས། རྒྱལ་སྲིད་ཀྱི་ཕྱག་ལཱ་ལས་བརྟེན་ཏེ་འོང་ནི་མས་ལགས། ད་ཨ་ནི་ལས་སྦེ་གོང་མ་ཆོས་ཀྱི་གྲགས་པའི་གི་ཡང་སྲིད་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་སྐབས་ལས་ད་དེ་ལས་གནམ་མེད་ས་མེད་ཀྱི་མངའ་ཐང་དྭངས་ཤིང་རྒྱས་ཏེ་གི་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཁོ་ར་ཏེ་ར་ལུང་གི་ཏེ་གདན་འཛིན་གྱི་གྲལ་ཁར་མེན་མས་པ་ལགས། ཏེ་ར་ལུང་གི་གདན་འཛིན་གྱི་གྲལ་ཁར་མེན་པ་ལས་བརྟེན་ཏེ་གི་སྦེ་ཏེ་ཁོང་ར་གི་ཏེ་གོང་མ་ཆོས་ཀྱི་གྲགས་པ་གི་ཏེ་ད་གདན་ས་ཏེ་ད་བཀྲ་ཤིས་མཐོང་སྨོན་གྱིས་གཙོས་པའི་གི་ནང་ལས་སྦེ་ཏེ་ཁོ་ར་གི་གཞན་ཡང་ཏེ་གདན་ས་ལེ་ཤ་ཅིག་བཤད་གྲྭ་སྒྲུབ་གྲྭ་སྔགས་གྲྭ་ད་ང་བཅས་ར་གྲྭ་ས་ཏེ་དགོན་སྡེ་ལེ་ཤ་ཅིག་བཏབ་པ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོའི་སྐབས་ལུ་གནམ་མེད་ས་མེད་ཀྱི་འགྲོ་དོན་རྒྱ་ཆེ་འགྱོཝ་ད་ལུ་ད་ཨ་ནཱ་ལས་ཏེ་ད་ཕར་སོ་སོ་སྦེ་ཏེ་ང་བཅས་ར་གདན་ས་བརྒྱུད་པ་ནང་ལས་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་ཁོ་ར་ཏེ་ཕར་སོ་སོ་སྦེ་ཏེ་ཐོན་ཏེ་ཡར་སོང་ནི་འདི་གིས་ད་ཨ་ནཱ་ལུ་ཏེ་ད་བོད་ལུ་འབད་བ་ཅིན་ཏེ་ད་ག་ཅི་ལོ་འབྲུག་པ་བཀའ་བརྒྱུད་པ་ལུ་ཡང་ཏེ་ནང་གསེས་ཀྱི་གདན་ས་བརྒྱུད་པ་དང་ཏེ་བཀའ་བརྒྱུད་ཏེ་ད་གཞུང་པ་ཟེར་ཏེ་ད་ཨ་ནི་སྦེ་གཉིས་སྦེ་ཏེ་འགྱོ་ཡི་གི་ལོ་རྒྱུས་འདུག་ཟེར་ཞུ་ནི། ད་ཨ་ནི་སྦེ་འབད་ཞིནམ་ལས་ཏེ་ཀུན་མཁྱེན་རིན་པོ་ཆེ་གི་ཏེ་སྐུ་ཕྲེང་གི་སྐབས་ལས་འབད་དགོ་ལས་ཏེ་སྐུ་ཕྲེང་གཉིས་སྦེ་བྱོན། གཅིག་དཔག་བསམ་དབང་པོ་སྦེ། ཏེ་དཔག་བསམ་དབང་པོ་འདི་རོགས་རྒྱབ་ཕྱོགས་འཕྱོངས་རྒྱས་སྡེ་པ་དང་དེ་ལས་ཏེ་ག་ཅི་ལོ་འཕྱོངས་རྒྱས་སྡེ་པའི་གི་སྲས་ཨིན་པས། དེ་བཟུམ་སྦེ་རྒྱབ་ཕྱོགས་འཕྱོངས་རྒྱས་སྡེ་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ར་གཙང་གི་སྡེ་སྲིད་ཀྱི་རྒྱབ་ཕྱོགས་འབད་དགོ་ལས་ཀུན་མཁྱེན་རིན་པོ་ཆེ་གི་གདན་ས་ཆ་མཉམ་ར་རོགས་ཏེ་དཔག་བསམ་དབང་པོ་ལུ་རྩིས་སྤྲོད། ཏེ་ཐ་ན་གཞན་འདི་ལུ་ཡང་ར་ལུང་གི་ཏེ་ནང་རྟེན་རྩ་ཆེ་ཤོས་ཏེ་རང་བྱུང་ཁརྶ་པཱ་ཎི་ལས་འགོ་བཙུགས་ཏེ་ཏེ་གཙང་སྡེ་སྲིད་ཀྱི་ཕར་ལུ་དགོ་ཟེར་སླབ་མི་འདི་ཏེ་དཔག་བསམ་དབང་པོ་ལུ་རྩིས་སྤྲོད་ནི་གི་འཆར་གཞི་མེད་པ་ཏེ། ད་ཨ་ནི་འབདཝ་ད་ཏེ་ཡང་ཏེ་དེའི་སྐབས་ལུ་རོགས་ཏེ་མི་ཕམ་ཆོས་ཀྱི་རྒྱལ་པོ་འདུག། དེ་བཟུམ་སྦེ་ཏེ་ཡབ་བསྟན་པའི་ཉིམ་ད་ཨ་ནི་ཁོང་ར་ག་ཡ་ར་སྒྲིང་སྒྲི་སྦེ་བཞུགས་ནི་འདི་གིས་དེ་ལས་ཏེ་དེ་ཚུ་ཕར་ཕུལ་མ་བཏུབ་སྨོ་ཤིག་ལགས། ཏེ་ད་ཨིན་རུང་ད་ཀུན་རོགས་ལྷ་རྩེ་པ་ངག་དབང་བཟང་པོ་གིས་འབད་ཞིནམ་ལས་ཏེ་ད་ལྷ་རྩེ་པ་ངག་དབང་བཟང་པོ་ཟེར་མི་འདི་ཀུན་མཁྱེན་རིན་པོ་ཆེ་གི་ཏེ་སྐུ་ཚེ་གཅིག་ཕྱག་ཞུ་སྡོད་མི་གི་ཏེ་སློབ་མ་ཟེར་རུང་ཉེ་གནས་ཟེར་རུང་ཕྱག་མཛོད་ཟེར་རུང་ཡོད་ནོ་མེན་ན་ཨིན་མས་པ། དེ་འབད་ག་ལས་ཏེ་ད་འཕྱོངས་རྒྱས་སྡེ་པ་དང་ཏེ་ད་ལྷ་རྩེ་པ་ངག་དབང་བཟང་པོ་འདི་ཧ་ལམ་སྐུ་ཉེ་ཅིག་ཕོག་པས་ཟེར་མས་པ་ལགས། ད་ཨ་ནི་སྦེ་འབད་ང་ཁོང་ར་མི་རིགས་ཀྱི་ཏེ་ཞེན་ལས་བརྟེན་ཏེ་སྦེ་འབད་ཞིནམ་ལས་ཏེ་ད་འབྲུག་ཆེན་དཔག་བསམ་དབང་པོ་གི་ཡོངས་འཛིན་ཁོ་ར་གིས་མཛད། ཏེ་དེ་ལས་ཏེ་ཀུན་མཁྱེན་རིན་པོ་ཆེ་གི་གདན་ས་མ་ལག་དང་བཅས་པ་ཆ་མཉམ་ཏེ་ད་ཁོང་གིས་ཏེ་དབང་འདི་གི་བརྗོད་ག་ལས་ཏེ་ཕར་ལས་མར་ཏེ་ད་རོགས་དཔག་བསམ་དབང་པོ་གི་ཕྱོགས་ལས་མར་ཏེ་འབྲུག་ཆེན་ཟེར་མི་གི་མིང་འདི་ཁོང་གིས་འབག་ཡར་སོང་། བོད་གཞུང་གི་ཏེ་བོད་གཞུང་ཟེར་རུང་དེ་བ་སྡེ་སྲིད་གཙང་པ་ཨིན་མས། སྡེ་སྲིད་གཙང་པ་གི་འབྲུག་ཆེན་འདི་འབྲུག་ཆེན་པདྨ་དཀར་པོ་གི་ཡང་སྲིད་འདི་དཔག་བསམ་དབང་པོ་ཨིན། ངག་དབང་རྣམ་རྒྱལ་འདི་གདན་ས་བརྒྱུད་པ་གདུང་འཛིན་ཟེར་མ་གཏོགས་ཅིག་གུ་འབྲུག་ཆེན་ཟེར་མི་ཐོབ་ཟེར། ད་རྙོག་དྲ་འདི་ཨ་ནི་སྦེ་ཐོན་ཐོནམ་ཨིན་ལགས། ད་ཨ་ནི་གི་སྐབས་འདི་ནང་ལུ་ཏེ་ད་ཏེ་ད་ཕྱོགས་གཅིག་ལས་འབད་བ་ཅིན་ང་བཅས་གནས་ཚུལ་འདི་ཏེ་ཆ་མཉམ་རང་གི་འདི་རྐྱངམ་གཅིག་བདེན་པས་རོགས་ཀྱི་འདི་རྫུན་པས་འགྱོ་མི་བཏུབ་པས། རང་ལུ་ཡང་ཨ་ཙི་རེ་རྫུན་པ་འོང་། ཏེ་དེ་ཞུ་དགོ་པས། ཏེ་ད་ཀུན་མཁྱེན་རིན་པོ་ཆེ་ལུ་ཡང་སྲིད་རྣམ་པ་གཉིས་སྦེ་བྱོན་དགོ་མི་འདི་ཏེ་ད་ཁ་ཅིག་ལས་འབད་བ་ཅིན་ཏེ་དོན་དག་སྦོམ་ར་ཡོད་ཟེར་མས་པ། ཏེ་ཧེ་མ་ཀུན་མཁྱེན་རིན་པོ་ཆེ་གིས་ཏེ་ཡབ་བསྟན་པའི་ཉི་མ་ལུ་ཏེ་ཞལ་བཞེས་འདི་ཚུ་མཛད། ཏེ་ཁྱོད་ར་ང་མ་འོངས་པ་ན་གདུང་འཛིན་ཏེ་ཁྱོད་རའི་གི་ཏེ་སྲས་ལུ་འཁྲུངས་ནི་ཨིན་ཟེར། ཏེ་ད་དེ་སྦེ་གསུངས་མི་གི་ལོ་རྒྱུས་ལུང་བསྟན་ཅིག་དེ་ར། ད་ཅིག་འདི་འདི་ཚར་གཅིག་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་ཁོ་ར་ཏེ་ཞལ་བཞུགས་པའི་གི་སྐབས་ལུ་ཏེ་ད་སྐུ་གཤགས་མ་རནམ་ཅིག་ཁར་འོང་ནི་མས། དེ་ལས་ཡར་གདན་ས་ར་ལུང་ལུ་ཚར་གཅིག་བྱོན་བྱོནམ་ཨིན་ཟེར་མས་པ། ར་ལུང་ལུ་བྱོནམ་ད་ལུ་ཨ་ནི་བ་མི་ཕམ་ཆོས་ཀྱི་རྒྱལ་པོ་གི་གསང་ཡུམ་ཏེ་མཁའ་འགྲོ་བདེ་ཆེན་རྒྱལ་མོ་ཟེར་མི་འདི་གིས་ཨ་ཙི་ཙི་ཏེ་ཀུན་མཁྱེན་རིན་པོ་ཆེ་ལུ་ཏེ་ཕྱག་ལེགས་ཤོམ་སྦེ་ཞུ་མ་བཏུབ་པས་ཟེར། ཨིན་མས། ཕྱག་ཞབས་ཏོག་ལེགས་ཤོམ་སྦེ་ཞུ་མ་བཏུབ་པར་ཨ་ནཱ་ལས་ཀུན་མཁྱེན་རིན་པོ་ཆེ་ཨ་ཙི་ཙི་ཏེ་ཐུགས་ཕམ་སྟེ་གི་སྦེ་ད་དྲག་ཤོས་སངས་རྒྱས་རྡོ་རྗེ་གིས་ནཱ་ཨ་ནི་སྦེ་བྲིས་ཏེ་འདུག་ལགས། ད་ཁོ་གནམ་མེད་ས་མེད་ཞིབ་འཚོལ་མཛད་ནུག་པ་རོ། ད་ཨ་ནཱ་ལས་ཀུན་མཁྱེན་རིན་པོ་ཆེ་ཐུགས་ཕམ་སྟེ་གི་སྦེ་ཡར་ར་ལུང་ལས་སྦེ་ཏེ་ཕར་དབུས་ཀྱི་ཁ་ཐུག་འཕྱོངས་རྒྱས་ལུ་བྱོན་ཞིནམ་ལས་ད་ཨ་ནཱ་ལུ་འཕྱོངས་རྒྱས་སྡེ་པ་བསོད་ནམས་གྲགས་པ་ཟེར་མི་འདི་ལུ་མས་ལགས། འཕྱོངས་རྒྱས་སྡེ་པ་བསོད་ནམས་གྲགས་པ་ཟེར་མི་འདི་གི་ནང་ལུ་བྱོན་ཏེ་གི་སྦེ་ཏེ་འཕྱོངས་རྒྱས་སྡེ་པའི་གི་བཙུན་མོ་ལུ་ད་ང་ཁྱོད་ཀྱི་ཏེ་ད་ཡང་སྲིད་སྦེ་འཁྲུངས་ནི་ཨིན་ཟེར་རྟེན་འབྲེལ་ཅིག་ཏེ་གཟིགས་ནི་སྦེ་འབདཝ་ད་ལུ་ཏེ་ད་ཨ་ནཱ་ལུ་ཐམས་ཅད་མཁྱེན་པ་གིས་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་ཞོ་དཀར་ཡོལ་གང་འབད་མི་ཅིག་ཏེ་གནང་སྟེ་བཏང་བཏངམ་ཨིན་ཟེར་མས། ཨ་ནི་ཏེ་ཨ་ནི་ཕར་སྡེ་པའི་ག་ཅི་ལོ་འཕྱོངས་རྒྱས་སྡེ་པ་དེ་ལས་ངག་དབང་བསོད་ནམས་གྲགས་པའི་གི་བཙུནམོ་ལུ་བྱིན་ཡི་ཟེར་ཨིན་མས། ད་ཨ་ནི་སྦེ་གནང་སྟེ་བཏངམ་ད་ལུ་དེ་ལས་བཙུནམོ་འདི་གིས་ཨ་ནི་མོ་ར་མ་བཞེས་པ་ཅིན་ད་དེ་ལས་མོ་གི་ཕྱག་ཞུ་མི་ཅིག་ལུ་གནང་ད་པས་ཟེར་མས། ཕར་ལས་ཚུར་ཀུན་མཁྱེན་གྱི་གསོལ་ལྷ་ཨིན་མས་ཡ། དེ་ཁྱོད་ར་མཐོང་ད་ཟེར་ཨིན་མས། ད་ཨ་ནི་འབདཝ་ད་ལུ་འཕྱོངས་རྒྱས་སྡེ་པའི་གི་བཙུནམོ་འདི་གིས་མོ་ར་མ་བཞེས་པར་མོ་རའི་གི་ཕྱག་ཞུ་མི་ཅིག་ལུ་གནང་དཔ་ད་ལུ་ཏེ་ལོག་ཤུལ་ཤུལ་ལས་དེ་ལས་ད་ཨ་ནི་འཕྱོངས་རྒྱས་སྡེ་པའི་གི་ཨ་ཙི་ཙི་འཐུས་ཤོར་འདི་གིས་སྦེ་མོ་རའི་ཡུམ་འདི་དང་གཅིག་ཁར་ཏེ་ད་ཨ་ནི་བཙུནམོ་འདི་གི་ཕྱག་ཞུ་མི་འདི་དང་གཅིག་ཁར་ཏེ་ཨ་ཙི་ཙི་ཏེ་ད་ང་བཅས་ནོར་འཁྲུལ་བྱུང་འདི་གིས་སྦེ་ཏེ་སྤྱི་ལོ་1593གི་ལོ་ལུ་ད་ཨ་ནི་ལས་ཡུམ་འདི་ལས་ཏེ་ད་ང་བཅས་ར་སྡེཔ་འདི་གི་ཏེ་འཕྱོངས་རྒྱས་སྡེཔ་ངག་དབང་བསོད་ནམས་གྲགས་པའི་གི་དེ་ལས་གྲངས་ཅིག་ཏེ་འཁྲུངསམ་ད་ལུ་ཨ་ནི་ཏེ་དཔག་བསམ་དབང་པོ་ཨིན་ཟེར་ཏེ་ཞུ་མི་འདི་ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་སྤྱིར་བཏང་གི་ཡར་འབྲུག་ར་ལུང་གི་ཏེ་གདན་ས་དང་ཁ་ལུ་སྡོད་མི་དང་ཏེ་ང་བཅས་ར་འབྲུག་པ་བཀའ་བརྒྱུད་ཏེ་བྱིངས་མང་ཆེ་ཤོས་ཅིག་གིས་ཏེ་ཆ་མཉམ་ར་ཏེ་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ཆེམས་དེ་བཟུམ་སྦེ་མ་འོངས་ཀྱི་ལུང་བསྟན་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་ཨང་ཟེར་མི་གི་ལུང་བསྟན་དང་འཁྲིལ་ཏེ་གིས་སྦེ་ཀུན་མཁྱེན་རིན་པོ་ཆེ་གི་ཏེ་ཡང་སྲིད་འདི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཨིན་ཟེར་ཏེ་དེ་སྦེ་ཆ་བཞག་སྟེ་དེ་གིས་བྱོན་ནི་ཨིན་རུང་ཏེ་རོགས་དེ་བ་ཡང་རྒྱབ་ཐག་འདི་ཏེ་དཔག་བསམ་དབང་པོ་གི་ཡབ་འདི་ཏེ་ཕར་འཕྱོངས་རྒྱས་ཀྱི་སྡེཔ་མས་སྨོ། བོད་དབུས་ཀྱི་ཁ་ཐུག་གི་རྒྱལཔོ་མས། དེ་གི་ཆ་རོགས་འདི་ཏེ་གཙང་ཏེ་གནམ་ས་གི་བདག་པོ་ཟེར་ཏེ་གོ་བོད་ཆ་མཉམ་ཏེ་ཧ་ལམ་ཁོ་གི་འོག་ཚུད་སུ་ཅིག་སྦེ་ཨིན་མས་པ་སྨོ། བོད་ཀྱི་རྒྱལཔོ་རྒྱལ་ཆེན་འདི་ཁོ་ཨིན་མས་པ། ད་ཨ་ནི་འབདཝ་ད་ཁོ་གི་རྒྱབ་ཐག་འདི་ཁོང་འབད་དགོཔ་ལས་ཏེ་ནཱ་གདན་ས་བརྒྱུད་པ་འདི་ལུ་ཏེ་གནམ་མེད་ས་མེད་རྒྱབ་སྐྱོར་ཅིག་ཏེ་ང་བཅས་ར་སྲིད་ཀྱི་ཁ་ཐུག་ལས་འབདཝ་ད་ལུ་རྒྱབ་སྐྱོར་གནམ་མེད་ས་མེད་ག་ནི་ཡང་མེད། རོགས་ཆ་མཉམ་ར་ཏེ་ད་ཁ་དང་ལགཔ་གཅིག་ཁར་འབད་དགོཔ་ལས་ཏེ་ཀི་ལི་འདི་ཏེ་རང་བཞིན་གྱིས་ཏེ་ཟུར་ཁར་ཐོན་དེ་སྦེ་འགྱོ་འགྱོཝ་ཨིན་མས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ང་བཅས་ད་ཅི་ང་གིས་ཞུ་དོ་བཟུམ་སྦེ་དེ་ལས་ད་ལྷ་རྩེ་བ་ངག་དབང་བཟང་པོ་འདི་འཕྱོངས་རྒྱས་སྡེ་པའི་གི་ཏེ་ཕྱོགས་སུ་གཏོགས་པའི་ཁོ་རའི་གི་སྐུ་གཉེན་ཅིག་སྦེ་དེ་ལས་ཏེ་འདི་འཕྱོངས་རྒྱས་སྡེ་པ་གིས་ད་ཏེ་ད་ཧེ་མ་གི་ལུང་བསྟན་མདོར་བསྡུས་ད་ཞོག་ཕོབ་གང་གནང་མི་འདི་མས་པ། ད་ཡར་ཟེར་རུང་མར་ཟེར་རུང་ལུང་བསྟན་ཟེར་རུང་ག་ཅི་ཟེར་རུང་སྨོ་ཤིག་ལགས། ཏེ་དེ་ཏེ་བཙུནམོ་འདི་གིས་མ་བཞེས་པར་ཏེ་མོ་རའི་གི་ཕྱག་ཞུ་མི་འདི་ལུ་གནང་ད་མོ་རའི་ཕྱག་ཞུ་མི་འདི་ད་ཏེ་སྡེཔ་བསོད་ནམས་གྲགས་པ་ཁོ་ར་ཏེ་ད་ལཱ་སྟབས་མ་བདེཝ་ཅིག་ཐོན། དེ་ནང་ལས་གྲངས་ཆག་དེ་ལས་དཔག་བསམ་དབང་པོ་འཁྲུངས་ཟེར་ད་ཨ་ནི་སྦེ་མས་སྨོ་ཤིག། ད་དེ་ཚུ་གི་རྒྱུ་མཚན་ཤེས་དགོ་ཁག་ཆེ་མས་ང་བཅས་ཀྱིས་ཨིན་མས། མཐའ་གཅིག་ཏུ་རུང་མེན་ཟེར་བ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ད་ཨ་ཙི་ཙི་ཡར་ར་ལུང་ལུ་བྱོན་འབདཝ་ད་ཡར་ཏེ་མི་ཕམ་ཆོས་རྒྱལ་གྱི་ཏེ་ད་གསང་ཡུམ་གྱི་འབད་བཞག་དེ་ལས་བརྟེན་ཏེ་ཨ་ཙི་ཙི་ཐུགས་ཕམ་སྟེ་གིས་སྦེ་ཨའོ་ད་ང་ཏེ་ད་སྐྱེ་བ་དེ་ནང་ལུ་འོངམ་ཤེས་ནི། ད་ག་དེ་སྦེ་ཨིན་རུང་ད་ང་ཕར་འཕྱོངས་རྒྱས་སྡེ་པའི་གི་དེ་སྦེ་འགྱོ་དགོ་ནི་མས་ཟེར་ཐུགས་རྗེ་གནང་སྟེ་གིས་སྦེ་ཏེ་ད་དེ་གི་རྟེན་འབྲེལ་གྱི་ཆེ་བ་ལུ་དགོངས་ཏེ་ཞོ་གནང་། ཞོ་འདི་བཙུནམོ་འདི་གིས་མ་བཞེས་པར་བཙུནམོའི་ཕྱག་ཞུ་མི་འདི་གིས་བཞེས། དེ་ལས་སྡེཔ་དང་གཅིག་ཁར་ལུ་ཏེ་ནོར་འཁྲུལ་བྱུང་། དེ་ལས་འཕྱོངས་རྒྱས་སྡེ་པའི་གི་སྲས་དཔག་བསམ་དབང་པོ་འཁྲུངས་ནུག་ཟེར་མི་འདི་ཏེ་ང་བཅས་ཀྱིས་ཧ་གོ་དགོ་པས་སྨོ། མཐའ་གཅིག་ཏུ་མེན་ཟེར་བ་ལུ་ཏེ་ལཱ་ཁག་ཡོད་ལགས། ཏེ་རྒྱུ་མཚན་ཏེ་ལེ་ཤ་ཅིག་ར་ཏེ་ཤེས་དགོཔ་ཁག་ཆེ། དེ་ལུ་དེ་འབདཝ་ད་ལུ་ཏེ་ཐད་རི་བ་རི་རུང་དཔག་བསམ་དབང་པོ་ཨིན་མས། ཏེ་དེ་སྦེ་འབད་བ་ཅིན་ངག་དབང་རྣམ་རྒྱལ་མེན་ཟེར་མི་འདི་འགྱོ་མི་བཏུབ། ཀུན་མཁྱེན་རིན་པོ་ཆེ་གི་རྡོ་རྗེ་གི་ཚིག་ལུང་གིས་བསླུ་བ་མེད་པའི་གི་རྒྱབ་རྟེན་འདི་ངག་དབང་རྣམ་རྒྱལ་ལུ་བཟུམ་ཅིག་དཔག་བསམ་དབང་པོ་ལུ་མེད་ཟེར། དེ་ཤེས་དགོ་ཟེར་ཞུ་ནི། ད་ཨ་ནི་འདི་ཚུ་ང་བཅས་ར་ཆ་མཉམ་ར་གུང་སྒྲིག་སྟེ་གིས་སྦེ། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ཏེ་གཉིས་ཆ་ར་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་ཨིན་ཟེར་འཁྲུལ་བ་མེད་པ་སྦེ་ཁས་ལེན་ཐག་ཆོད་པ་འབད། དེ་འབདཝ་ད་ལུ་རོགས་ཀྱི་ཁ་ཐུག་ལས་ཏེ་ག་དེ་སྦེ་རྩིས་ཏེ་འོང་དེས་ཟེར་བ་ཅིན་ངག་དབང་རྣམ་རྒྱལ་འདི་ཏེ་གཙང་པ་རྒྱ་རས་ཀྱི་གདུང་རྒྱུད་ཨིན་ཟེར། ར་ལུང་གི་གདན་ས་འཛིན་པ་ཨིན། གདན་འཛིན་ཨིན། ཀུན་མཁྱེན་རིན་པོ་ཆེ་གི་ཡང་སྲིད་ཐག་ཆོད་པའི་ཤུལ་མེན་ཟེར་མི་འདི་གིས་ཏེ་ཨ་ཙི་ཙི་སྟབས་མ་བདེཝ་ཅིག་ཨ་ནཱ་ལུ་ཏེ་ད་ང་བཅས་ར་དེ་སྦེ་ཐོན་ཐོནམ་མེན་ན་ཟེར་མནོཝ་མས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་གི་སྐབས་ལུ་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་ཏེ་ད་ངོས་འཛིན་གནང་ནི་གི་སྐོར་ལས་ཀྱི་སྟབས་བདེཝ་མ་བདེཝ་ད་ཨ་ནཱ་མར་ཐོན་ནུག་པ་ལགས། ད་ཨ་ནི་གི་སྐབས་འདི་ལུ་དེ་ལས་ད་འཕྱོངས་རྒྱས་སྡེ་པ་གི་ཏེ་སྡེ་པ་བསོད་ནམས་གྲགས་པ་གིས་ཏེ་བཞུགས་གྲལ་ཅིག་འབད་འབད་ཏེ་ཁོང་ར་ག་ལུ་ཡང་མ་སླབ་པར་གསང་སྟེ་གིས་སྦེ་དང་པ་ར་ཨ་ནི་སྦེ་འབདཝ་མས་པ། ཏེ་ང་བཅས་ར་ཏེ་ད་ཡར་ལས་མར་གཙང་པ་རྒྱ་རས་ཀྱི་ཡང་སྲིད་འདི་ཚུ་ཨིན་ཅི་མིན་ཅི་ཡར་ར་ལུང་གདན་འཛིན་ལུ་ཡར་བསྐྱལ་ཞིནམ་ཏེ་ཡར་གཙོ་བོ་འདི་ཏེ་ད་ར་ལུང་གི་མགོན་ཁང་དང་ཏེ་ལྷག་པར་དུ་ཏེ་ང་བཅས་ར་ག་ཅི་ལོ་རང་བྱུང་ཁ་སརྤ་ཎི་གི་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུ་དགོ་ཟེར་མས་པ་ལགས། ཨ་ནཱ་ལས་ཐུགས་དམ་གྱི་བརྟག་པ་བབས་ཏེ་རྐྱངམ་གཅིག་གིས་སྦེ་རྐྱངམ་གཅིག་མ་གཏོགས་ཅིག་སྤྲུལ་སྐུ་ངོས་འཛིན་འབད་ཐབས་མ་ཆོག་པའི་གི་ལམ་ལུགས་ཅིག་འདུག་པ། ཧེ་མ་ཡར་ག་ཅི་ལོ་རྒྱལ་དབང་རྗེ་གི་ཡང་སྲིད་གོང་མ་ཆོས་ཀྱི་གྲགས་པའི་གི་སྐབས་སུ་ལུ་ཏེ་ར་ལུང་ལས་གདན་ས་གི་བརྟག་པ་འབད། ཡར་ལས་ངག་དབང་ཆོས་རྒྱལ་གྱི་གདན་ས་གི་བརྟག་པ། ཡར་ལས་ཏེ་རང་བྱུང་ཁ་སརྤ་ཎི་གི་ཐུགས་དམ་གྱི་བརྟག་པ་འདི་ཚུ་བབས་ཅི་ཟེར། ཨ་ནཱ་ལས་རྐྱངམ་གཅིག་ཏེ་ད་གོང་མ་ཆོས་ཀྱི་གྲགས་པ་རྒྱལ་དབང་རྗེ་གི་ཡང་སྲིད་སྦེ་ངོས་འཛིན་འབད་ཁྲི་མངའ་གསོལ་ཡི། དེ་བཟུམ་སྦེ་ཀུན་མཁྱེན་པད་དཀར་གོང་མ་ཆོས་ཀྱི་གྲགས་པའི་གི་ཡང་སྲིད་ཨིན་ན་མེན་ན་བལྟ་བའི་གི་སྐབས་དེ་ལུ་ཏེ་གཙོ་བོ་འདི་ཡར་ར་ལུང་ལུ་དེ་ཁར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་བཞུགས་ནུག། ཁོ་གི་ཞབས་ས་ལུ་བཅར་ཡར་ཏེ་ད་ངག་དབང་ཆོས་ཀྱི་རྒྱལ་པོ་གིས་ཏེ་ཟླཝ་གཅིག་གི་རིང་ལུ་སྐུ་མཚམས་དམ་པོ་སྦེ་བཅད། དེ་ལས་འབད་ཏེ་ཡར་ར་ལུང་གི་བསྟན་སྲུང་སྤྱི་དང་ལྷག་པར་དུ་རང་བྱུང་ཁ་སརྤ་ཎི་གི་ཏེ་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུ་ཞིནམ་ཨ་ནཱ་ལས་བབས་ད་རྐྱངམ་གཅིག་ད་ཁོ་ཨིན་མས་ཟེར། ཀུན་མཁྱེན་པད་དཀར་དེ་གོང་མ་ཆོས་ཀྱི་གྲགས་པའི་གི་ཡང་སྲིད་ཨིན་མས་ཟེར་ཐག་བཅད་དེ་གིས་སྦེ་ དེ་ལས་སྦེ་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་མར་ཁོ་རའི་གི་འཁྲུངས་ཡུལ་ཀོང་པོ་གི་ཡུལ་ལས་ཡར་གདན་འདྲེན་ཞུ་ཡར་བྱ་ཡུལ་ལུ་སྦེ་བཀྲ་ཤིས་མཐོང་སྨོན་གྱི་གདན་ས་ནང་ལུ་ཏེ་དེ་སྦེ་ཁྲི་མངའ་གསོལ་ཏེ་དེ་སྦེ་ཞུ་ཡི་ལགས། ཏེ་བླ་མ་གི་རིམ་པ་འདི་ཨ་ནི་སྦེ་འོངམ་ད་ལུ་ད་ཨ་ནི་དང་མ་འཁྲིལ་བར་ཡར་སོང་མི་ཨིན་ཟེར། གཅིག་འདི་འདི་ཏེ་ལམ་ལུགས་ལས་འགལ་སྲིད་པ། ད་ལམ་ལུགས་ལྟར་དུ་སྦེ་འགྱོ་བ་ཅིན་ད་ཁོང་གིས་འདི་ད་དེ་བཟུམ་མའི་གི་བརྟག་པ་ག་ནི་ཡང་མ་ཞུ། ཕར་ལུ་ཡང་ལོ་རྒྱུས་ག་ནི་ཡང་མ་སླབ་པ་ཅིན་འཕྱོངས་རྒྱས་སྡེ་པ་ཁོ་ར་དང་ཏེ་ལྷ་རྩེ་པ་ངག་དབང་བཟང་པོ་ནང་གསེས་སྐོར་ལུ་སྦེ་ཏེ་བློ་རྐྱབ་འབད་ཞིནམ་ལས་ཏེ་དང་པ་ར་སྤྲུལ་སྐུ་འདི་ཐག་བཅད་ད་ནུག་ཟེར་ཞུ་ནི། ད་ཨ་ནི་ལམ་ལུགས་དང་འཁྲིལཝ་ད་ལུ་ཏེ་ལམ་ལུགས་ལས་འགལ། ད་ངོ་མ་འདི་འབད་བ་ཅིན་ཏེ་ད་སྤྲུལ་སྐུ་ག་ཏེ་འཁྲུངས་རུང་འཁྲུངས། ཏེ་ཧེ་མ་གི་ལམ་ལུགས་དང་འཁྲིལ་ཏེ་གིས་དང་པ་ར་ཡར་གདན་ས་ལུ་བཞུགས་མི་གི་ཏེ་ང་ཏེ་རོགས་བསྟན་འཛིན་མི་ཕམ་ཆོས་ཀྱི་རྒྱལ་པོ་བཞུགས་ནུག། དེ་ལས་ཡབ་བསྟན་པའི་ཉི་མ་འདུག། ད་ངག་དབང་རྣམ་རྒྱལ་འདི་དགུང་ལོ་ཆུང་ཀུ་སྦེ་བཞག་སྨོ་ལགས། ཁོང་ཡབ་སྲས་གཉིས་ལུ་དགོངས་པ་ཞུ་ཞིནམ་ལས་ཏེ་ཡར་ལས་ཐུགས་དམ་གྱི་བརྟག་པ་འདི་ཚུ་ཞུ། ད་ཨ་ནི་བཟུམ་ག་ནི་ཡང་མ་འབདཝ་ལས་ཁོང་ར་མར་ཏེ་ནང་འཁོད་ནང་ལུ་ལོ་རྒྱུས་སླབ། དེ་ལས་ཨ་ནི་སྦེ་དེ་ལས་ཏེ་ཡར་ལས་གསང་སྟེ་གིས་སྦེ་བཞག། ཧེ་མ་ཀུན་མཁྱེན་རིན་པོ་ཆེ་ཏེ་དགོངས་པ་རྫོགས་པའི་སྐབས་ལུ་ལྷ་རྩེ་པ་གིས་ཧེ་མ་ལས་ཡར་གདན་ས་ལུ་གནམ་མེད་ས་མེད་དགའ་ཏོག་ཏོ་ཅིག་མིན་འདུག་མས། ད་ཨ་ནི་སྦེ་འབད་ནི་འདི་གིས་ཀུན་མཁྱེན་རིན་པོ་ཆེ་དགོངས་པ་རྫོགས་ཏེ་ཡར་གདན་ས་ལུ་ཏེ་ཕྲང་ཕྲང་ལོ་རྒྱུས་སླབ་མ་བཏུབ་པར་གསང་བཞག་པའི་གི་ལོ་རྒྱུས་འདི་ཚུ་འདུག་ལགས། ད་ཨ་ནི་སྦེ་ཏེ་ལོག་ཤུལ་ཤུལ་ལུ་ཏེ་ཁོང་གིས་འདི་གསང་ཡི་གསང་ཡི་འབད་འབད་ཏེ་ག་དེ་སྦེ་ར་རྐྱབ་རུང་ར་ཏེ་ད་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་དཔག་བསམ་དབང་པོ་ཨིན་མས་ཟེར་མི་འདི་ཡོངས་གྲགས་འགྱོ་མ་ཚུགས་པར་ཏེ་ཝའི་ད་གདན་ས་དང་གཅིག་ཁར་མ་འཁྲིལ་བ་ཅིན་ལཱ་ཅིག་འགྱོ་མི་བཏུབ་ནི་མས་མནོ་ཞིནམ་ལས་ཏེ་སྤྱི་ལོ་1596གི་ལོ་ལུ་ཏེ་ད་མི་ཕམ་ཆོས་ཀྱི་རྒྱལ་པོ་ལུ་ཁོང་གིས་ཞུ་ཡིག་ཕུལ་ཡི་ཟེར་མས། ད་ཨ་ནི་ང་ཏེ་ད་དཔག་བསམ་དབང་པོ་ཡོདཔ་ཅིག་དགུང་ལོ་4དེ་ཅིག་བཞེས་ནུག་སྨོ་ལགས། ད་ཨ་ནི་ཁར་ལུ་ཏེ་མི་ཕམ་ཆོས་ཀྱི་རྒྱལ་པོ་གིས་བྱོན་ཏེ་གིས་སྦེ་ཏེ་སྤྲུལ་སྐུ་གི་ངོས་འཛིན་མཛད་གནང་ཟེར་ཞུཝ་ད་ལུ་ད་ཨ་ནཱ་ལས་མི་ཕམ་ཆོས་རྒྱལ་གྱིས་ཏེ་ཁོ་ར་མ་བྱོན་པར་ཡབ་བསྟན་པའི་ཉིམ་ཏེ་མི་ཕམ་ཆོས་རྒྱལ་དང་ཡབ་བསྟན་པའི་ཉིམ་བསྡོམས་ཏེ་གིས་དང་པ་ར་ཏེ་ད་སྤྲུལ་སྐུ་འདི་ཐད་རི་བ་རི་ར་ཨིན་པ་ཅིན་ཏེ་རོགས་ང་བཅས་ཀྱིས་བཀག་ཐབས་ག་ཅི་འོང་མས་ཟེར། ཁོང་ཡབ་སྲས་གཉིས་ཀྱིས་བྱང་ཆུབ་སེམས་དཔའ་ཟེར་མི་འདི་ག་ཏེ་འཁྲུངས། ཏེ་དེ་འབདཝ་ད་ལུ་ད་རུང་ཧེ་མ་གི་ལམ་ལུགས་བཟུམ་སྦེ་ཏེ་ང་བཅས་ར་རང་བྱུང་ཁ་སར་པ་ཎི་གི་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུ་ནི། ཆོས་སྐྱོང་གི་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུ་ནི་འདི་ཚུ་ཏེ་འབད་དགོ་ཟེར། ཏེ་ཁོང་ཡབ་སྲས་གཉིས་ཀྱིས་སྦེ་མི་ཕམ་ཆོས་ཀྱི་རྒྱལ་པོ་དང་མི་ཕམ་བསྟན་པའི་ཉི་མ་གིས་ད་སྤྲུལ་སྐུ་དཔག་བསམ་དབང་པོ་འདི་ཀུན་མཁྱེན་རིན་པོ་ཆེ་ཏེ་པདྨ་དཀར་པོ་གི་ཡང་སྲིད་ཨིན་ན་མེན་ན་ཟེར་རང་བྱུང་ཁ་སར་པ་ཎི་ལ་སོགས་པའི་གི་སྐུ་མདུན་རྟེན་གསུམ་གྱི་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུ་རུང་འབད་མ་བཏུབ། དེ་ལས་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་དང་བཅས་པ་གསོལ་ཁ་ཕུལ་ཏེ་གིས་སྦེ་ཏེ་ད་རྟགས་རིལ་ཕུལ་ཏེ་འབད་ས་ཅིག་རུང་འབད་མ་བཏུབ། ད་ཅི་འདི་འདི་དེ་ལས་ཧེ་མ་ཀུན་མཁྱེན་རིན་པོ་ཆེ་ཁོ་ར་ཏེ་ཞལ་བཞུགས་པའི་སྐབས་ལུ་ཏེ་ཡབ་བསྟན་པའི་ཉི་མ་ལུ་ཞལ་ཆེམས་བཅད་འདུག་པ་ལགས། ཡབ་བསྟན་པའི་ཉི་མ་ལུ་འཇམ་དཀར་གྱི་དེ་ལས་ཐང་ཀ་ཅིག། དེ་ལས་ཁོ་ཡབ་ཀུན་མཁྱེན་རིན་པོ་ཆེ་ཁོ་རའི་ཐུགས་དམ་གྱི་རྟེན་ཨིན་པས། དེ་གུ་ལུ་ཚེ་ཁྲིད་བཀའ་རྒྱ་མ་གི་ཕྱག་དཔེ་ཅིག། དེ་ལས་ཨ་ནི་ང་བཅས་ར་སྟོང་སྐུ་གི་སྦེ་ཏེ་ཐག་འཐག་པའི་གི་དྲ་ཕྱེད་ཅིག། ཨ་ནི་ཅ་ལ་གསུམ་གནང་སྦེ་སྦེ་ཏེ་ཡབ་བསྟན་པའི་ཉི་མ་ལུ་ཨ་ནི་གནང་གནངམ་ཨིན་ཟེར་མས། ནམ་ཅིག་གི་ཚེ་མ་འོངས་པ་ནང་ལུ་ངེའི་སྐྱེ་བ་ཨིན་ཟེར། ཏེ་ངོ་མ་ཅིག་ཨ་ནི་གསུམ་འདི་ངོས་འཛིན་འབད་བཅུག་ཟེར། ཨ་ནི་གསུམ་འདི་ངོ་ཤེས་ཆེ་བ་ཅིན་ངེ་གི་སྤྲུལ་སྐུ་ཨིན་ཟེར། དེ་ཚུ་ངོ་མ་ཤེས་པ་ཅིན་མེན་ཟེར། དེ་ཁར་ལུ་ལྷག་པར་དུ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ་ལུ་ལེགས་ཤོམ་སྦེ་ཏེ་ཕྲིན་ལས་བཅོལ། ཏེ་ཁོང་གི་ཐུགས་དམ་གྱི་བརྟག་པ་བབ་མི་བབ་བལྟ། སྲུང་མའི་གི་ཐུགས་དམ་གྱི་བརྟག་པ་མ་བབ་པ་ཅིན་ཏེ་ད་དེ་ཚུ་ཨ་ནི་ཅ་ལ་གསུམ་འདི་ངོ་མ་ཟིན། སྲུང་མའི་གི་ཐུགས་དམ་གྱི་བརྟག་པ་འདི་ཚུ་མ་བབ་པ་ཅིན་ག་ལུ་ཡང་བློ་མ་གཏོད་ཟེར། ཏེ་ཀུན་མཁྱེན་རིན་པོ་ཆེ་གིས་སྐུ་དངོས་སུ་ཏེ་ཡབ་མི་ཕམ་བསྟན་པའི་ཉི་མ་ཁོ་ར་ལུ་གསུངས་གསུངསམ་འདུག་པ་ཏེ། ད་ཨ་ནི་སྦེ་གསུངས་གསུངསམ་ཡོདཔ་ད་ལུ་མི་རང་བཟུམ་ཅིག་ར་འབད་དེ་འབད་ས་ཅིག་རུང་རང་ལུ་ཨ་ནི་སྦེ་ཏེ་རང་གི་རྩ་བའི་བླ་མ་གིས་ཏེ་གསུངས་བཞག་བཞགཔ་ཅིག་ཡོད་པ་ཅིན་ཏེ་དེ་གུ་ར་བློ་གཏད་དགོ་མེན་ན་ཏེ་སྨོ་ཤིག་ལགས། རྩ་བའི་བླ་མའི་གི་བཀའ་ཨིན་མས། ད་ནི་ཏེ་ད་ཅི་མཛད་ལེགས་པར་མཐོང་བའི་དག་སྣང་དང་། ཅི་གསུང་བཀའ་བཞིན་སྒྲུབ་པའི་མོས་གུས་ཀྱིས་ཟེར། ང་བཅས་ར་ཏེ་བཀའ་བརྒྱུད་རིན་པོ་ཆེ་གི་ལམ་གྱི་གཞུང་ཤིང་ངོ་མ་ཏེ་བླ་མའི་གི་ཏེ་ད་ཅི་མཛད་ལེགས་མཐོང་དང་ཅི་གསུང་བཀའ་བཞིན་སྒྲུབ་ནི་འདི་ཨིན་མས། ཏེ་ཨ་ནི་གུ་མི་ཕམ་བསྟན་པའི་ཉི་མ་གིས་ཨ་ནི་གུ་གཞི་བཞག་སྟེ་གི་སྦེ་མཛད་མཛདཔ་མ་གཏོགས་ཅིག་པོ་ད་ཏེ་ངག་དབང་རྣམ་རྒྱལ་འདི་ཁོ་རའི་གི་སྲས་ཨིན་པའི་གི་ཆ་ལས་སྦེ་ཏེ་ཨིན་ཅི་མིན་ཅི་ཏེ་ང་རའི་གི་ཏེ་བུ་འདི་ར་ཏེ་ཀུན་མཁྱེན་རིན་པོ་ཆེ་ཡང་སྲིད་ཨིན་དགོ་ཟེར་གི་འདི་ཏེ་མ་པ་ལས་ར་མེན་མས་ཟེར་ཞུ་ནི། ང་བཅས་ཀྱིས་ནཱ་ལོ་རྒྱུས་ནང་ལུ་དཔྱད་བལྟཝ་ད་ལུ་ཀུན་མཁྱེན་རིན་པོ་ཆེ་གིས་ཡང་ནས་ཡང་དུ་ཁོ་ལུ་ལུང་བསྟན། ཏེ་ད་སྐྱེ་བ་གདུང་བརྒྱུད་རིན་པོ་ཆེ་རང་གི་སྲས་སུ་ཐོན་འོང་ཟེར་ཅིག། ཏེ་དེ་འོང་མི་གི་སྐབས་ལུ་ཏེ་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་དག་དང་དབྱེར་མེད་པའི། ཆོས་ཀྱི་རྒྱལ་པོ་ཞབས་པད་བརྟན་གྱུར་ཅིག་ཟེར་མཚན་དང་མཛད་པ་དང་བཅས་པ་སྦེ་ལུང་བསྟན་མི་གི་ཁར་ལུ་ཅ་ལ་འདི་ཚུ་ཡང་ཏེ་ཨ་ནི་སྦེ་འཇམ་དཔལ་གྱི་ཞལ་ཐང་ཏེ་ད་ཚེ་ཁྲིད་བཀའ་རྒྱ་མ་དེ་བཟུམ་སྦེ་ཏེ་དྲ་ཕྱེད་ལུ་འགོ་བཙུགས་གནང་། དེ་ཚུ་ངོས་འཛིན་འབད་བཅུག་ཟེར། སྲུང་མའི་གི་བརྟག་པ་བབ་མི་བབ་བལྟ་ཟེར། ཏེ་བཀའ་ཡང་ནས་ཡང་དུ་ལྕགས་ལས་ཞུན་དང་ཞུན་ལས་ཐར་སྦེ་མཐོང་ཞིནམ་ལས་ཏེ་མཐའ་གཅིག་ཏུ་ཕར་ཏེ་གཅིག་ཁ་ལས་ནཱ་སྤྲུལ་སྐུ་ཅིག་ཨིན་ན་འཁྲུངས་ཡི་ཟེར་དེ་ཁ་ཁས་ལེན་འགྱོ་ནི་གི་འོས་འབབ་ཅིག་དེ་ནང་ལུ་ག་ནི་ཡང་མིན་ནུག་ཟེར་མནོཝ་མས། ཏེ་ཡབ་བསྟན་པའི་ཉི་མ་ཟེར་མི་དེ་ཨ་ནི་སྦེ་ཐབ་ཐོབ་སྦེ་མཛད་མི་ཅིག་མིན་འདུག་མས། ཐབ་ཐོབ་སྦེ་མཛད་མི་ཅིག་ཨིན་པ་ཅིན་ཏེ་འཕྱོངས་རྒྱས་སྡེ་པ་ཟེར་མི་འདི་ཚུ་བོད་ཀྱི་རྒྱལཔོ་མས། ད་ག་དེ་སྦེ་ཨིན་རུང་རུང་རྒྱལ་པོའི་བཀའ་ཨིན་མས་ཁོ་རེ། ད་ཏེ་ད་ལྟ་མ་ང་བཅས་ལུ་སྟབས་མ་བདེཝ་ཐོན་འོང་ཟེར་ ཏེ་དེ་གུ་ཆ་བཞག་ནི་ཉེན་ཁ་ཡོད། ཏེ་མི་ཀླད་མེད་ཅིག་མེན་མས་པ་ཏེ། ད་ངེ་གི་འདི་ཨིནམ་ཨིནམ་ད་མེནམ་མེནམ་འདི་འབད་དགོ་ཟེར་ཨིན་མས། ད་ཐད་རི་བ་རི་ཨིན་འདི་མཐོང་སྟེ་གིས་འབད་བ་ཅིན་ཏེ་དེ་ང་གིས་ཏེ་མེན་ཟེར་སླབ་ཡང་མི་སླབ། སླབ་སྟེ་འགྱོ་ཡང་མི་བཏུབ། ཏེ་མེན་མི་ཅིག་ཨིནམ་སྦེ་ང་གིས་མ་པ་ལས་བཟོ་མི་ཚུགས་ཟེར་མི་འདི་མི་ཕམ་ཡབ་བསྟན་པའི་ཉི་མའི་གི་ཐུགས་ལུ་ཏེ་ཨ་ནི་རྡོ་བཟུམ་སྦེ་མ་དམ་པའི་མང་པོ་ཁས་འཆེ་མི་བྱེད་ཅིང་། གལ་ཏེ་བཀའ་ཡི་ཁས་ནི་བླངས་གྱུར་ན། རྡོ་ལ་རི་མོ་བྲིས་པ་ཇི་བཞིན་དུ། ཤི་ཡང་གཞན་དུ་འགྱུར་བར་མི་བྱའོ་ཟེར་མི་སྐྱེས་བུ་དམ་པའི་གི་ཏེ་རང་མཚན་གསལ་པོ་ཅིག་རང་རྟགས་ངོ་མ་ཅིག་དེ་ནང་ལུ་སྟོན་ཏེ་གི་སྦེ་ཏེ་བཞུགས་བཞུགསཔ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་ཡབ་བསྟན་པའི་ཉི་མ་མི་ཕམ་ཆོས་རྒྱལ་འདི་མ་བྱོན་མས། ཡབ་བསྟན་པའི་ཉི་མ་གིས་ག་ལས་གུ་རུ་ང་ཚར་ཅིག་བལྟ་ཚུགས་ཀྱི་ན་ཟེར། ད་ཨ་ནི་སྐུ་ཆས་འདི་ཚུ་ཡང་འབག་སྦེ་སྦེ་ཏེ་ཕར་འཕྱོངས་རྒྱས་སྡེ་པའི་གི་སྲས་ཏེ་དཔག་བསམ་དབང་པོ་འབད་ས་ལུ་ཏེ་ད་དཔག་བསམ་དབང་པོ་སྤྲུལ་སྐུ་ཨིན་ན་མེན་ན་ཏེ་བལྟ་བར་བྱོན་ནུག་པ་ཏེ། ཁོང་གིས་མ་བྱོན་པར་མ་བཞག་པས་པ་ཏེ། གཞན་འབད་བ་ཅིན་ཁོང་གིས་དང་པ་ཡར་ཞུ་ཡིག་ཕུལ་ཡར་བརྟག་པ་འབད་དེ་སྦེ་འབད་དགོ་ནི་མས། ཧེ་མ་ཁོང་ར་གིས་གྲ་སྒྲིག་རྐྱབ། ལཱ་འགྱོ་མ་བཏུབ་ཅིག་ལས་ཏེ་ལོག་ལངས་རྒྱུ་ལུ་འུ་སྡུག་སྟེ་གི་སྦེ་ཏེ་ད་ཡར་སྙན་འབུལ་ཞུཝ་ད་ཡར་ལས་ཨ་ད་བཏང་བཏང་། ཏེ་བྱང་ཆུབ་སེམས་དཔའི་གི་སྐྱེ་བ་ཟེར་མི་ག་ཏེ་བྱོན་ཟེར། ཨིན་རུང་ཡང་ཏེ་རང་བྱུང་ཁརྶ་པ་ཎི་ལས་ཐུགས་དམ་གྱི་བརྟག་པ་དེ་འབག་མ་བཏུབ། དེ་ལས་ཆོས་སྐྱོང་གི་ཟན་སྒྲིག་གི་བརྟག་པ་དེ་འབག་མ་བཏུབ་ཨིན་མས། དེ་སྦེ་འབད་རུང་ཨ་བཏང་འོང་ཟེར། ཏེ་སྐུ་ཆས་འདི་ཚུ་ངོས་འཛིན་ད་པ་ཅིན་ད་ཧ་ལམ་དེ་གིས་བཏུབ་པས། ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ཆེམས་དང་འཁྲིལ་ཏེ་གི་སྦེ་འབད་ནི་སྦེ་ད་ཨ་ནི་སྐུ་ཆས་འདི་ཚུ་བསྣམས་བྱོན་སྦེ་སྦེ་དེ་ལས་ཏེ་ཕར་འབདཝ་ད་ལུ་ཅ་ལ་འདི་ཚུ་ཅིག་ཡང་ངོ་མ་ཤེས། དང་པ་ར་ཨ་ལུ་འདི་གིས་ཅ་ལ་མ་པ་ལས་ངོ་མི་ཤེས་པས་ཟེར་མས། དེ་ལས་གཉིས་པ་ལུ་ཡབ་བསྟན་པའི་ཉི་མ་གིས་ཏེ་ངེ་གི་བླ་མ་ནཱ་རོ་པཎ་ཆེན་ནཱ་བྱོན་ཟེར། ངེའི་ཕ་མ་བྱོན་ཟེརཝ་ད་ཨ་ལུ་འདི་གིས་མ་པ་ལས་འགྱོ་མ་བཏུབ་པས། ཏེ་ངུ་སྟེ་གི་སྦེ་ཏེ་བཤུམས་ཏེ་མ་པ་ལས་བྱོན་མ་བཏུབ་པས་ཟེར་མས། ཏེ་གཅིག་འདི་ཏེ་ཁོང་གི་ཞལ་འཁོན་ག་ཅི་སྨོ་ཟེར་བ་ཅིན་ཡབ་བསྟན་པའི་ཉི་མ་ཕར་བྱོནམ་ཅིག་ཏེ་སྤྲུལ་སྐུ་འདི་ལུ་ཨ་སྤྲུལ་པའི་སྐུ་ནཱ་བཞུགས་ནུག་ཟེར་གནམ་མེད་ས་མེད་ཞེ་ས་ཏེ་ཕྱག་འཚལ་འབད་དགོ་འོང་། དེ་ཚུ་ཡབ་བསྟན་པའི་ཉི་མ་གིས་མ་འབད་བས། ཏེ་དེ་བ་ནཱ་སྤྲུལ་སྐུ་ཨིན་ན་མེན་ན་ག་ཅི་ཨིན་ན་ར་མི་ཤེས་པས། བརྟག་པ་འབད་ནི་གི་ཨིན་མས་མ། ད་ཨ་ནི་འབདཝ་ད་ལུ་ད་ཨ་ནི་སྦེ་འབད་ནི་འདི་གིས་དེ་ལས་ཏེ་ཨ་ལུ་འདི་གིས་ཏེ་ནཱ་ཡབ་བསྟན་པའི་ཉི་མ་གིས་ཏེ་ད་ཝ་ཝ་ངེའི་བླ་མ་ནཱ་རོ་པཎ་ཆེན་ནཱ་བྱོན་ཟེར་ཞུ་རུང་ཏེ་ཨ་ལུ་འདི་གིས་བཤུམས་ཏེ་ཕར་བྱོན་མ་བཏུབ་པས། ཏེ་ཁོང་ར་གཉིས་ཆ་ར་ཏེ་འཕྱོངས་རྒྱས་སྡེ་པ་བསོད་ནམས་གྲགས་པ་དང་དེ་ལས་ཏེ་ལྷ་རྩེ་པ་ངག་དབང་བཟང་པོ་ཁོང་ར་གཉིས་ཞལ་སྐྱེམས་སུ་ཅིག་སྦེ། དེ་ལས་ཨ་ནཱ་ལས་འབད་དེ་ཡབ་བསྟན་པའི་ཉི་མ་གིས་ཁྱེད་ར་ག་དེ་སྦེ་སླབ་རུང་སླབ། ང་རའི་གི་བླ་མ་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་སྐྱེཝ་འདི་ང་རའི་གི་བུ་འདི་ར་ཨིན་མས་ཟེར་སླབ་སྦེ་དེ་ལས་གཞན་སྦེ་བྱོན་སོང་པས་ཟེར་མས། ད་ཨ་ནི་བྱོན་སོང་ཞིནམ་ལས་ཏེ་དེ་སྒང་ཏེ་ད་ཆོས་རྗེ་ལྷ་རྩེ་པ་གིས་ཏེ་ཨིན་ཅི་མིན་ཅི་ད་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་དགའ་རུང་སྐྱོ་རུང་ལུང་བསྟན་བབས་རུང་མ་བབས་རུང་སྲུང་མ་གིས་ཞལ་གྱིས་བཞེས་རུང་མ་བཞེས་རུང་རང་བྱུང་ཁརྶ་པ་ཎི་ཐུགས་མཉེས་རུང་མ་མཉེས་རུང་དཔག་བསམ་དབང་པོ་ར་ཨིན་ཟེར། ད་ཁོང་དེ་ར་ར་ཨིན་མས་སྨོ་ཤིག་ལགས། ད་ཨ་ནི་སྦེ་འབད་འབདཝ་ལས་དེ་ལས་ཏེ་ཁོང་གིས་ཡབ་བསྟན་པའི་ཉི་མ་ལུ་ཁ་བཏང་། དོན་ཅི་ར་ཁོ་གིས་ནཱ་ཨ་ལུ་འདི་ཚུ་རྐྱབ་པར་བྱོན་བྱོནམ་ཨིན་ཟེར། དང་པ་དང་པ་ཅིག་གིས་ཁོ་སྤྲུལ་སྐུ་ལུ་གུས་ཞབས་མིན་ནུག་ཟེར། སྤྲུལ་སྐུ་ལུ་ཕྱག་མི་འཚལ་ཟེར་ཡབ་བསྟན་པའི་ཉི་མ། གཉིས་པ་ཅིག་གིས་ཁོ་ཨ་ལུ་མནོ་ནི་མེདཔ་ཅིག་ཏེ་བདུད་རྩི་རྐྱབ་ནི་སྦེ་གཟུགས་ཁ་ལུ་ཧེ་རུ་ཀ་ཡི་ཆས་བཞེས། སྔགས་པ་གི་ཆས་བཞེས་བྱོན་ནི་ཨ་ལུ་འདྲོག་ངུ་བཅུག་པས་ཟེར། ཨ་ནི་བཟུམ་གྱི་ཏེ་ཁ་བཏང་སྟེ་གི་སྦེ་ཏེ་འབད་ནུག་པ། དེ་སྒང་ཡབ་བསྟན་པའི་ཉི་མ་གིས་ལཱ་ཁག་སྦེ་ཏེ་ཁོ་གིས་ཨ་ལུ་བདུད་རྩི་རྐྱབ་ནི་སྦེ་ཏེ་ཧེ་རུ་ཀ་ཡི་ཆས་བཞེས་བྱོན་བྱོནམ་མེན་མས། ཡབ་བསྟན་པའི་ཉི་མ་ཟེར་མི་འདི་དང་པ་ཅིག་གིས་ཏེ་སྔགས་པ་གི་རིགས་ཨིན་མས། ཧེ་རུ་ཀ་ཡི་ཆས་མ་པ་ལས་ར་བཞུགས། ན་བཟའ་རས་དཀར་བཞེས་ཏེ་བཞུགས་མི་མས་སྨོ། གཉིས་པ་ལུ་ལོ་གསུམ་ཕྱོགས་གསུམ་ཚར་ཏེ་གི་འབད་རུང་སྔགས་པའི་གི་ཆ་ལུགས་སྦེ་བྱོན་བྱོནམ་ཨིན་པས། ཏེ་དེ་ནང་ལུ་ཏེ་ཁོང་གིས་ཁ་བཏང་དགོཔ་ཅིག་མིན་ནུག་པ། ཏེ་སྤྲུལ་སྐུ་ངོ་མ་ར་ཨིནམ་འདྲཝ་ཅིག་འབད་བ་ཅིན་དེ་ལས་ཏེ་ག་ཅི་ལོ་སྔགས་པའི་གི་ཆ་ལུགས་སྦེ་འོང་དགོ་རུང་ཨིན། དམག་དཔོན་གྱི་ཆ་ལུགས་སྦེ་འོང་དགོ་རུང་ཨིན། ཏེ་ངོ་ཤེས་དགོ་པ་ཏེ། རང་གི་སློབ་མ་འདི་ཧེ་མ་ཀུན་མཁྱེན་རིན་པོ་ཆེ་ཁོ་ར་དགུང་ལོ་ཆུང་ཀུ་ཅིག་སྦེ་ཏེ་ཡར་ཏེ་འབྲུག་བྱང་ཆུབ་གླིང་ལུ་ཏེ་ཡར་གདན་འདྲེན་ཞུཝ་ད་ལུ་ཨ་ནཱ་ལུ་ཏེ་ཕྲང་ཕྲང་ར་ཏེ་ཀུན་མཁྱེན་རིན་པོ་ཆེ་གིས་དེ་ལས་ཏེ་ག་ཅི་ལོ་སྔགས་པ་ཆོས་རྒྱན་ནཱ་འདུག་ཟེར་ངོ་ཤེས་ནུག་པ་ཏེ། ཨ་ནི་སྔགས་པ་ཆོས་རྒྱན་ཟེར་མི་འདི་ཡར་བླམ་སྦེ་སོ་སོ་སྦེ་སྡོད་སྡོདཔ་མེན་མས། ཏེ་མར་གྲྭ་པ་གི་གྲལ་ཁར་འཛུལ་མར་ཕྱག་དབང་ཞུ་སྡོད་སྡོདཔ་མས། ཨ་ནཱ་ལས་ཏེ་སྔགས་པ་ཆོས་རྒྱན་སྐུ་གོང་མའི་གི་སློབ་མ་གོང་མ་ཆོས་ཀྱི་གྲགས་པའི་སློབ་མ་ཏེ་སྔགས་པ་ཆོས་རྒྱན་ངོ་ཤེས་ནུག། དེ་བཟུམ་སྦེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དང་ཞལ་མཇལ་སྒོ་ལས་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་དེ་ལས་ཏེ་ཨ་ནི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་ཏེ་རྒྱལ་དབང་རྗེ་སྐུ་དངོས་སྦེ་མཇལ། ཨིན་མས། ཏེ་རྒྱལ་དབང་རྗེ་སྐུ་དངོས་སྦེ་མཇལ་ཡི་གི་ལོ་རྒྱུས་ཡོད་པ། ཏེ་ཨ་ནི་བཟུམ་སྦེ་འོང་དགོ་པ་ཏེ་ད། ད་ཨ་ནི་འདི་ཚུ་ཏེ་མ་བྱུང་མི་གི་ཁར་ལུ་ད་དེ་ལས་ང་བཅས་ར་ལྷ་པ་མ་འདི་གིས་ཏེ་ཧིང་འདི་ཡང་གུ་ཕུལ་ཟེར་མི་འདི་བཟུམ་སྦེ་ཡར་སོ། ད་དེ་ཚུ་གི་ལོ་རྒྱུས་འདི་ཚུ་ཏེ་ཨ་ནི་སྦེ་བྱུང་འབད་ཞིནམ་ལས་དེ་ལས་ལམ་ལུ་འགྱོ་མ་བཏུབ་པས་སྨོ་ཤིག་ལགས། ད་ཨ་ནི་སྦེ་འབད་འབད་ཏེ་ད་ཁོ་ར་གི་ཏེ་ད་འཕྱོངས་རྒྱས་སྡེ་པ་དང་ཏེ་ལྷ་རྩེ་བ་ངག་དབང་བཟང་པོ་ཁོང་ར་ཉེ་བོ་ཨིན་མས། ཏེ་ད་ཉེ་བོ་ཨིན་མི་བཞིན་དུ་སྦེ་ཕྱག་རྗེས་ཚུ་བརྩམ་ཡང་བརྩམས་ནུག། བརྩམས་ཏེ་གི་སྦེ་ཏེ་ལེགས་ཤོམ་སྦེ་འགྱོ་མ་བཏུབ། དེ་ལས་སྦེ་ཏེ་ཁོང་གིས་ཏེ་གདན་ས་དང་གཅིག་ཁར་མ་འགྲིགས་པས། ཏེ་ཨ་ནི་སྦེ་ཡར་སོ་ནུག། ཏེ་གདན་ས་དང་གཅིག་ཁར་མ་འགྲིགས་པས། ཏེ་འགྱོ་བའི་སྒང་ལས་ད་གདན་ས་གི་ཏེ་ཡར་བཞུགས་མི་ཚུ་གིས་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་ཏེ་ད་དཔག་བསམ་དབང་པོ་འདི་མ་པ་ལས་ར་ཁས་མི་ལེན་མས། ཁོང་ར་གིས་འདི་ཏེ་ངག་དབང་རྣམ་རྒྱལ་ར་ཨིན་མས་ཟེར། ཏེ་དེ་གུ་ར་སྡོདཔ་མས་ཟེར། ད་ང་བཅས་ཀྱིས་ཁོང་དང་འཁྲིལ་མ་འཁྲིལ་མི་ནུག་ཟེར་འོ་ལས་ད་ཨ་ནཱ་ལས་ཏེ་ཧེ་མ་ལས་མ་པ་གདན་ས་དང་ཁོང་གིས་མ་འཁྲིལ་གྱི་ཁར་ལུ་ཏེ་ལྷག་པར་དུ་སྤྱི་ལོ་1597གྱི་ལོ་ལུ་ཏེ་དེ་ལས་འཕྱོངས་རྒྱས་སྡེ་པའི་གི་ཕྱོགས་གཏོགསཔ་དང་ཏེ་ད་ལྷ་རྩེ་པ་ངག་དབང་བཟང་པོ་སྐུ་འཁོར་དང་བཅས་པ་འདི་ཚུ་གིས་ཏེ་སྤྲུལ་སྐུ་དཔག་བསམ་དབང་པོ་འདི་ཏེ་ད་ཧེ་མ་ང་བཅས་གོང་མ་ཆོས་ཀྱི་གྲགས་པའི་གི་གདན་ས་ཏེ་བཀྲ་ཤིས་མཐོང་སྨོན་ལུ་སྦེ་ཏེ་འབྲུག་ཆེན་དཔག་བསམ་དབང་པོ་ཟེར་ཀུན་མཁྱེན་རིན་པོ་ཆེ་གི་ཡང་སྲིད་སྦེ་ཏེ་མར་ཁྲི་མངའ་གསོལ་ད་ནུག་པ་ཏེ་སྨོ་ཤིག་ལགས། ད་ཨ་ནཱ་ལས་སྦེ་ཁྲི་མངའ་གསོལ་སྦེ་ཞིནམ་ལས་ད་ཨ་ནཱ་ལས་ཏེ་དེ་ལས་ཏེ་ད་ང་བཅས་ར་ཡར་གདན་ས་གི་ཁ་ཐུག་ལས་འབད་བ་ཅིན་ཏེ་ད་རུང་ཡར་ཐུགས་དམ་གྱི་བརྟག་པ་དང་འཁྲིལ་དགོ་པས། དེ་ནི་འོང་མ་བཏུབ་པས། སྐུ་ཆས་ངོས་བཟུང་དགོ་པས། དེ་ནི་མ་འོང་མས། ཆོས་སྐྱོང་གི་ལུང་བསྟན་འབབ་དགོ་པས། དེ་ནི་མིན་ནུག། ཏེ་དེ་ཚུ་མེད་བཞིན་དུ་ཆ་མཉམ་ར་ཁོང་གིས་རང་ཐག་བཅད་དེ་འགྱོཝ་ད་ལུ་ཏེ་ག་ར་འབད་ས་ཅིག་རུང་ཁས་ལེན་ཐབས་ཅིག་མིན་ནུག་མནོཝ་མས། ཏེ་ཡབ་བསྟན་པའི་ཉི་མ་གིས་གསུངས་དོ་བཟུམ་སྦེ་ཨིན། ཏེ་ང་ཏེ་ད་འབྲུག་པའི་གི་གདན་ས་འཛིན་མི་གི་བླམ་ཅིག་གིས་ཏེ་ཁོང་གིས་ད་རུང་ཨུ་ཚུགས་རྐྱབ་སྟེ་ཡབ་བསྟན་པའི་ཉི་མ་ལུ་ད་ཏེ་ཡང་སྲིད་འདི་ཨིན་ཅི་མིན་ཅི་ཏེ་དཔག་བསམ་དབང་པོ་ཨིན་པས། ཏེ་ད་དེ་སྦེ་ཞལ་གྱིས་བཞེས་དགོ་ཟེརཝ་ད་ལུ་ཏེ་ད་ཡབ་བསྟན་པའི་ཉི་མ་གིས་ང་ཏེ་ད་ཡར་འབྲུག་པའི་གི་གདན་ས་གི་བརྒྱུད་པ་འཛིན་མི་འགྲོ་མགོན་གཙང་པ་རྒྱ་རས་ཀྱི་ཡར་བླ་མ་གི་ཏེ་ད་གདན་རབས་གསེར་གྱི་ཕྲེང་བ་ནང་ལུ་གདན་ས་གི་བརྒྱུད་པ་འཛིན་མི་ཅིག་གིས་ཏེ་ད་མེན་མི་ཅིག་ཨིན་ཟེར་མི་ཤེས་ན་མི་འཛིན་འདི་ང་གིས་ཤེས་མི་ཚུགས་ཟེར། ཞལ་གྱིས་བཞེས་མ་བཏུབ་པས་ལགས། ད་ཨ་ནི་སྦེ་འབད་འབད་ཞིནམ་ལས་ཏེ་བྱ་བ་ལམ་ལུགས་འདི་ཚུ་ག་ནི་ཡང་འོང་མ་བཏུབ། ད་འདས་རྗེས་ཆེན་པོ་འདི་ཏེ་བྱུང་དགོ་པའི་གི་རྒྱུ་མཚན་ནི་ཨ་ནི་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལོག་ཤུལ་ཤུལ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་གྱི་སྐབས་ལས་ཏེ་ད་ཨ་ནཱ་ལས་ཏེ་འཕྱོངས་རྒྱས་སྡེ་པའི་གི་ཏེ་རྒྱབ་ལས་ཏེ་སྡེ་སྲིད་གཙང་སྡེ་སྲིད་ཏེ་ད་དང་པ་ར་ཀརྨ་བསྟན་སྲུང་དབང་པོ་མས་སྨོ། དེ་གི་ཤུལ་ཤུལ་ཏེ་ཕུན་ཚོགས་རྣམ་རྒྱལ་མས། ད་ཨ་ནི་ཚུ་ཐོན་དགོ་མི་འདི་ཁོང་ར་ག་ར་ཏེ་ད་ཡུདཔ་ཅིག་ཏེ་ད་ང་བཅས་ར་མི་གི་ཁ་ལས་སླབ་འདུག་མེན་ན། ཏེ་རྒྱབ་དང་རོ་ཁྱི་ཁ་ཕྱེ་ཟེར་སླབ་དོ་བཟུམ་སྦེ་ཡར་སོ་འདུག་པ་ཏེ། ཨིན་མས། ཏེ་ཁོང་ར་ཡར་ལས་ཕར་མི་སྦོམ་དགུ་སྦོམ་དང་སྦོམ་ཏེ་ཁ་འཐབ་འབད་དགོ་ལས། དེ་ལས་ཏེ་གཙང་པ་ཡང་ཏེ་ཨ་ཙི་ཙི་འཕྱོངས་རྒྱས་སྡེ་པ་ལུ་རེ་དགོ་པས་པ། ཏེ་ཕར་དབུས་ཀྱི་ཁ་ཐུག་གི་འདི་ཏེ་དབང་ཆ་འདི་ཆ་མཉམ་ཏེ་འཕྱོངས་རྒྱས་སྡེ་པའི་གི་ཁ་ཐུག་འབདཝ་ད་ལུ་ཏེ་དབུས་ཀྱི་འདི་ཁོ་གི་ཀོན་ཊོལ་ནང་ཁོ་གི་ཨན་ཌར་ནང་བཞག་དགོ་པ་ཅིན་འཕྱོངས་རྒྱས་སྡེ་པ་ལུ་རག་ལས་པས་པ་ཏེ། འཕྱོངས་རྒྱས་སྡེ་པ་གིས་ངོ་ལོག་རྐྱབ་མཐོང་པ་ཅིན་ད་རུང་ཁོ་གི་བྱང་ཕྱད་སོ་སོ་ཅིག་ཐོནམ་མས་པ། ཨ་ནི་གི་ངོ་སྲུང་ལུ་བལྟ་སྟེ་གིས་སྦེ་དེ་ལས་ཏེ་ང་བཅས་ར་འཕྱོངས་རྒྱས་སྡེ་པའི་གི་སྲས་འདི་ཏེ་འབྲུག་ཆེན་གྱི་གོ་གནས་ཏེ་ད་ཁོ་ལུ་གནང་། གཞུང་གི་ཁ་ཐུག་ལས་ད་ང་བཅས་ར་གཞུང་འབྲེལ་གྱི་ཐོག་ལས་འབད་ཞིནམ་ལས་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་འདི་ཏེ་དཔག་བསམ་དབང་པོ་ཨིན་ཟེར་མི་འདི་ཏེ་འགྱོ་དགོ་མི་གི་ཏེ་དོན་དག་འདི་ད་ཨ་ནི་སྦེ་འགྱོ་འགྱོཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་སྦེ་རིམ་པ་བཞིན་དུ་སྦེ་ཏེ་བྱ་བ་ལམ་ལུགས་འདི་ཚུ་ཡང་ག་ནི་ཡང་འགྱོ་མ་བཏུབ་སྨོ་ལགས། ད་ཨ་ནི་སྦེ་སྡོདཔ་ཅིག་གི་བར་ན་ཀོ་ལུ་ཏེ་ད་ཁོང་གི་དབང་ས་གུ་བཀལ་སུ་ཅིག་སྦེ་དབང་ཤུགས་གུ་བཀལ་སུ་ཅིག་སྦེ་གདན་ས་བརྒྱུད་པ་ཁོང་ར་གིས་ཁ་ཟེར་རུང་འདྲ་མ་ཟེར་རུང་འདྲ། ཏེ་ཁྲི་མངའ་ཡང་གསོལ། ཏེ་ཀུན་མཁྱེན་རིན་པོ་ཆེ་འབྲུག་ཆེན་དཔག་བསམ་དབང་པོ་ཟེར་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་ཏེ་ངོ་མ་ཏེ་ཐད་རི་བ་རི་ཏེ་དཔག་བསམ་དབང་པོ་གུ་ཐག་གཏོགས་འབད་དགོ་ལས། དེ་ལས་ཏེ་ཝའི་ཟེར་ད་གདན་ས་ལུ་བཞུགས་མི་ཏེ་ང་བཅས་ར་ཡར་མི་ཕམ་ཆོས་ཀྱི་རྒྱལ་པོ་ཁོ་གི་གྲྭ་བུ་སློབ་སྦྱིན་བདག་ཡབ་བསྟན་པའི་ཉི་མ་ཁོ་ར་གི་གྲྭ་བུ་སློབ་སྦྱིན་བདག་ལྷག་པར་དུ་ང་བཅས་ར་གདན་ས་བརྒྱུད་པ་འདི་ཏེ་འབྲུག་པ་བཀའ་བརྒྱུད་ཀྱི་ང་ཞུ་དོ་བཟུམ་སྦེ་ཏེ་ད་མ་དགོན་ཏེ་ད་ཤིང་གི་རྩ་བ་ཤིང་ལས་མ་སོང་པ་ཅིན་ར་ཏོ་བཟུམ་འདི་ཏེ་ཡར་ར་ལུང་གི་གདན་ས་བརྒྱུད་པ་ལུ་ཐུགཔ་ཨིན་པས། ཏེ་ཡར་དང་མ་འཁྲིལ་བའི་གི་ཏེ་གཙང་པ་རྒྱ་རས་ཀྱི་ཡང་སྲིད་ཅིག་ཏེ་ཚུར་དོ་རུང་བསྡུ་བ་ཅིན་ཏེ་གཙང་པ་རྒྱ་རས་ཀྱི་གདན་ས་གཙང་པ་རྒྱ་རས་ཀྱི་གདན་འཛིན་གཙང་པ་རྒྱ་རས་ཀྱི་ཐུགས་དམ་གྱི་བརྟག་པ་དང་མ་འཁྲིལ་བའི་གི་ཏེ་ཡང་སྲིད་ཅིག་སྤྲུལ་སྐུ་ཅིག་ཏེ་གཙང་པ་རྒྱ་རས་ཀྱི་སྤྲུལ་སྐུ་ཨིན་ཟེར་འོངམ་ད་ལུ་ཏེ་དེ་ནང་ལུ་ཏེ་ཁས་ལེན་ཐབས་མ་པ་ལས་མེདཔ་སྦེ་ཡར་སོང་། ཏེ་ཨིན་རུང་ད་རུང་ཁོང་གི་བར་ན་འགྲིག་ཆ་བཟོ་ནི་འབད་ནུག། འགྲིག་ཆ་དེ་ག་དེ་བཟོ་ནི་འབད་ནུག་ཟེར་བ་ཅིན་ད་དེ་སྦེ་མ་འབད་ཟེར། ད་མིའི་སྦུག་ལུ་ཏེ་ད་ང་བཅས་ཀྱིས་ཏེ་ཁྲི་མངའ་གསོལ་དགོཔ་གསོལ་ག་ཡང་འབད་ས་ཨིན་ཟེར། ཏེ་ཕར་འཕྱོངས་རྒྱས་སྡེ་པ་འབད་རུང་ཞལ་སྐྱེམས་ནི་ཨིན་པས་ཟེར། ད་རྒྱབ་འདི་ཏེ་སྡེ་སྲིད་གཙང་པ་ལུ་འཚོལ་འབད་ཞིནམ་ལས་སྡེ་སྲིད་གཙང་པ་གིས་ཡར་ལས་མར་བཀའ་ཤོག་བཟུམ་ཅིག་སྦེ་གནང་། ད་བར་ན་ཁོ་འགྲིག་ཆ་བཟོ་གེ་ཟེར། ད་འགྲིག་ཆ་འདི་ག་དེ་སྦེ་སྨོ་ཟེར་བ་ཅིན་ངག་དབང་རྣམ་རྒྱལ་འདི་ཏེ་ར་ལུང་གི་གདན་འཛིན་སྦེ་བཞག་ཟེར། ཁོ་ཁོ་རའི་གི་ར་ལུང་གདན་འཛིན་གྱི་ཐོབ་ཐང་འདི་ཏེ་དེ་གུ་ར་བཞག་གེ་ཟེར། ད་རུང་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་ཀྱི་ཐད་དུ་སོང་ཟེར་ཏེ་ཨིན་ཅི་མིན་ཅི་ཏེ་དཔག་བསམ་དབང་པོ་ཨིན་དགོ་ཟེར་གྱི་ཏེ་བཀའ་ཤོག་འདི་གསུངས། ཏེ་དེ་ནང་ལུ་མར་ལས་ཡར་གདན་ས་གི་ཁ་ཐུག་ལས་ཞུ་ཡིག་ཕུལ་ནུག་པ་ཏེ། ཀུན་མཁྱེན་རིན་པོ་ཆེ་གི་ལུང་བསྟན་ཨ་ནེ་སྦེ་ཡོད། ང་བཅས་ཀྱིས་ཨ་ནེ་སྦེ་བཟོ་བཟོཝ་མེན་ཟེར། མར་ལས་ཡར་བདེན་ཁུངས་ག་དེ་སྦེ་བཟང་སྟེ་ཏེ་ཞུ་ཡིག་ཕུལ་རུང་ཡང་དེ་ལུ་ཆ་བཞག་མ་བཏུབ། ད་ཨ་ནི་བཟུམ་མའི་གི་ད་བྱ་སྤྱོད་ངན་པ་ལེ་ཤ་ཅིག་བྱུང་སྟེ་འབདཝ་ད་ལུ་ཏེ་གདན་ས་བརྒྱུད་པའི་གི་ཐུགས་ཁ་ལུ་ཏེ་མ་ཕོག་རང་ཕོག་སྦེ་ཏེ་ཨ་ནེ་སྦེ་ཡར་སོ་ནུག་ཟེར་ཏེ་དེ་སྦེ་ཨིན་མས་ལགས། ད་ཨ་ནེ་སྦེ་འབདཝ་ད་ལུ་ཏེ་ད་ང་བཅས་ར་ཡུདཔ་ཅིག་ལས་ཏེ་མི་ཕམ་ཆོས་ཀྱི་རྒྱལ་པོའི་དགོངས་པ་རྫོགས་སོ་ཡི་སྨོ་ཤིག་ལགས། དེ་ལས་ཏེ་ད་ཡར་སོ་རུང་མར་སོ་རུང་ཡབ་བསྟན་པའི་ཉིམ་དང་ཏེ་ད་ང་བཅས་ར་རྒྱལ་སྲས་ངག་དབང་རྣམ་རྒྱལ་སྐྱབས་མགོན་ངག་དབང་རྣམ་རྒྱལ་ཁོང་ར་གཉིས་ཕ་ཕ་གཉིས་གུ་ལུ་ཡབ་སྲས་གཉིས་གུ་ལུ་ཕོག་ཆི་ནུག་ལགས། ད་ཨ་ནེ་སྦེ་འབདཝ་ད་ལུ་ཏེ་ད་ཚར་གཅིག་འབདཝ་ད་ལུ་ཏེ་སྤྱི་ལོ་1613དེ་ཅིག་ཁར་མས། ཏེ་ད་ཨ་ནཱ་བ་ཏེ་ད་ང་བལྟ་བ་ཅིན་མི་ཕམ་ཆོས་ཀྱི་རྒྱལ་པོ་གི་འཕྲིན་ལས་ཀྱིས་མི་ཕམ་ཆོས་ཀྱི་རྒྱལ་པོ་དགོངས་པ་མ་རྫོགསཔ་ཅིག་ཁར་མས། མི་ཕམ་ཆོས་ཀྱི་རྒྱལ་པོ་སྤྱི་ལོ་1604ལུ་དགོངས་པ་རྫོགས་རྫོགསཔ་ཨིན་མི་ཚུལ་ཅིག་ཡོདཔ་སྨོ། ད་ཨ་ནི་མས་བཅུ་མེད་ལྔ་ལུ་ཨིན་ན་བཞི་ལུ་ཨིན་ན་མ་ཤེས། ད་ཏེ་ཨ་ནི་ཅིག་ཁར་ར་ཨིན། ཨ་ནི་མ་རྫོགསཔ་ཅིག་ཁར་མི་ཕམ་ཆོས་ཀྱི་རྒྱལ་པོ་འདི་ཙ་རི་ལུ་བྱོན་བྱོནམ་ཨིན་མས་ལགས་རོགས་པ། ཏེ་ཙ་རི་ལུ་བྱོནམ་ད་ལུ་དེ་ལས་ད་ནཱ་ལུ་སྡེ་པ་བྱ་བ་ཟེར་ཧེ་མ་གོང་མ་ཆོས་ཀྱི་གྲགས་པའི་གི་ཁ་ཐུག་གི་མི་སེར་འདི་ཚུ་ཨིན་ལགས། ད་ཨ་ནི་འདི་བྱ་བའི་གི་སྡེ་པ་གི་ཏེ་བཀྲ་ཤིས་དར་རྒྱས་ན་ཅིག་སྨོ་ཁོ་གི་མཚན་འདི། ད་ཨ་ནི་སྦེ་ཀུན་མཁྱེན་འབྲུག་པའི་ཡང་སྲིད་གཉིས་ཀྱི་བར་ན་ལུ་འགྲིག་ཆ་བཟོ་དགོ་པས་ཟེར། ད་དེ་སྦེ་མི་བཏུབ་པས་ཟེར་ཁོང་གིས། ད་མ་པ་ཨིན་ཁོང་ཡང་ད་དེ་གི་ལོ་རྒྱུས་སླབ་ད་ལུ་ཏེ་ད་ལེ་ཤ་ཅིག་ར་ཐོནམ་མས། ཏེ་ཨིན་རུང་ཡང་ཏེ་ད་ང་བཅས་ར་ཚར་གཅིག་ཧིང་སངས་ས་སྦེ་ཏེ་ད་ཚར་གཅིག་སླབ་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་ཞུ་དོ་ལགས། ད་ཨ་ནི་སྦེ་ཏེ་ད་གཙོ་བོ་འདི་ཀུན་མཁྱེན་རིན་པོ་ཆེ་གི་ཡང་སྲིད་ཀྱི་སྐོར་ལས་ཏེ་ད་འབྲུག་ཆེན་དཔག་བསམ་དབང་པོ་དང་ང་བཅས་ར་གི་སྐྱབས་མགོན་ངག་དབང་རྣམ་རྒྱལ་གྱིས་ཏེ་ད་དེ་ཕྱི་སུ་ཕྱི་སུ་སྦེ་ཐོན་འབདཝ་ད་ལུ་ད་ཕར་ལྷ་རྩེ་པ་ངག་དབང་བཟང་པོ་གི་འཕྱོངས་རྒྱས་སྡེ་པའི་གི་ཕྱོགས་གཏོགས་འདི་ཚུ་གིས་ཏེ་ད་སྲུང་མ་གི་ལུང་བསྟན་མ་བབས་པས་ཟེར་རུང་ཏེ་ད་རེས་ནངས་པ་གི་སྲུང་མ་གི་ལུང་བསྟན་ལུ་ཏན་ཏན་ག་ཅི་ཡོདཔ་ཟེར་རྗེ་ལྷ་རྩེ་བ་གིས་ཏེ་ཆ་མེད་བཏང་། ཏེ་ཡང་རང་བྱུང་ཁརྶ་པཱ་ཎི་གི་ཐུགས་དམ་གྱི་རྟགས་པོ་ལུ་ཡང་ཏེ་ཆ་མ་བཞག་སྦེ་སྦེ། ཏེ་ཨ་ནི་སྦེ་ཏེ་ད་ཚབས་ཆེ་སུ་ཆེ་སུ་སྦེ་ཏེ་ནང་སྐོར་ལས་ཁོང་ར་ཏེ་ད་ཀུན་མཁྱེན་འབྲུག་པའི་གི་ཡང་སྲིད་འདི་དཔག་བསམ་དབང་པོ་ར་ཨིན་དགོ་པས། ཨིན་མི་བཞིན་དུ་སྦེ་ར་ཏེ་ཁྲི་མངའ་གསོལ་འབད་ཚར་སྦེ་སྦེ་དེ་ལས་ཏེ་ཡང་ར་ལུང་གདན་ས་ལུ་བཞུགས་མི་གི་ཏེ་ང་བཅས་ར་ཏེ་ད་གོང་མ་ཡབ་མེས་སྲས་གསུམ་དེ་ག་ཡ་ར་ཞལ་གཅིག་ཏུ་འཛོམས་ཏེ་བཞུགས་ནུག། ཏེ་ཁོང་ཡང་གནམ་མེད་ས་མེད་ཐུགས་ཕམ་སྦེ་ཏེ་བཞུགས་ཅིག་གི་བར་ན་ཀོ་ལུ་ཏེ་སྤྱི་ལོ་འབད་བ་ཅིན་1603 དེ་ཅིག་ཁར་མས། ཏེ་རྗེ་མི་ཕམ་ཆོས་ཀྱི་རྒྱལ་པོ་ཁོ་ར་དགོངས་མ་རྫོགསཔ་ཅིག་ཁར་ཏེ་ཕར་ཙ་རི་ལུ་ཚར་གཅིག་བྱོན་འབདཝ་ད་ཨ་ནི་གི་སྐབས་འདི་ལུ་ཏེ་ད་སྡེ་པའི་བྱ་བའི་གི་ཁ་ཐུག་ལས་མར་གྱི་ཏེ་ཡན་ལག་པ་གི་མི་དགུ་དང་མི་སྦོམ་འདི་ཚུ་གིས་ཏེ་ད་ཀུན་མཁྱེན་འབྲུག་པའི་གི་ཡང་སྲིད་གཉིས་ཀྱི་བར་ན་ཀོ་ལུ་འགྲིག་ཆ་བཟོ་ནི་སྦེ་ཏེ་ཐུགས་བཞེད་གནང་སྟེ་གིས་གྲོས་འཆར་ཅིག་བཏོན་ཕུལ་ནུག་པ་ལགས། འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལུ། ཏེ་ད་ངག་དབང་ཆོས་རྒྱལ་ཟེར་སྡོད་པའི་མི་ཕམ་ཆོས་རྒྱལ་ལགས། ད་ནི་ཁོང་གཉིས་མཚན་གཅིག་འབད་ནི་མ་པ་ཨིན་ནི་འདི་ཏེ་མི་ཕམ་ཆོས་རྒྱལ་འདི་འབྲུག་ཆེན་ངག་དབང་ཆོས་རྒྱལ་གྱི་ཡང་སྲིད་ཨིན་ལགས། ད་ནི་མདང་ཅིག་ཁ་ཙ་ཁ་ཉིནམ་ཞུ་ཡི་སྨོ་ཤིག་ལགས། མི་ཕམ་ཆོས་རྒྱལ་གྱི་ཡང་སྲིད་འདི་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཨིན་ཟེར་ཞུ་ནི། ཏེ་ག་ཅི་ལོ། ག་ཅི་ལོ་ད་རུང་འཛོལ་སོ་ཡི། འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་ཡང་སྲིད་འདི་མི་ཕམ་ཆོས་རྒྱལ་ཨིན་ཟེར་ཞུ་ནི་ལགས། ཡབ་བསྟན་པའི་ཉི་མའི་གི་ཡབ། ད་ཨ་ནི་ཁོང་ལུ་ཞུ་བ་ཅིག་ཕུལཝ་ད་ལུ་ཏེ་ཁོང་གིས་ད་བར་ན་ཀོ་ལུ་འགྲིག་ཆ་ཅིག་ར་ཏེ་ལེགས་ཤོམ་སྦེ་འགྱོ་བཏུབ་ཅིག་ཡོད་ནི་འདི་ཏེ་ད་ཨ་ཙི་རེ་རང་གི་ཁ་ཐུག་ལས་ཏེ་དེ་དོ་རུང་ལེན་སྦེ་ཏེ་འབད་དགོ་ནི་མས་མནོ། དེ་ལས་ཕར་ལྷ་རྩེ་བ་གིས་ད་ཏེ་འཕྱོངས་རྒྱས་སྡེ་པའི་ཁ་ཐུག་ལུ་ཏེ་ལོ་རྒྱུས་སླབ་ད་ཁོང་གིས་ཁ་བཟེད་མ་བཏུབ་མས། དེ་ནང་འགྲིག་ཆ་འབད་དགོཔ་མེད་ཟེར། ཡང་སྲིད་འདི་ང་བཅས་ཀྱི་འདི་ངོ་མ་ཨིན་ཟེར། ད་ཨ་ནི་སྦེ་འབད་འབད་འབད་དེ་ལས་ད་རུང་ཏེ་དེ་ཅིག་སྦེ་སྤྱི་ལོ་1604 ནང་ཅིག་ཁར་ཏེ་མི་ཕམ་ཆོས་ཀྱི་རྒྱལ་པོ་དགོངས་པ་རྫོགས་ཟེར། དེ་ལས་སྤྱི་ལོ་1605 གི་ལོ་ལུ་ཏེ་ང་བཅས་ཀྱི་སྐྱབས་མགོན་གོང་མ་ཏེ་ངག་དབང་རྣམ་རྒྱལ་རིན་པོ་ཆེ་ཕར་བྱ་ཡུལ་གྱི་ཁ་ཐུག་ལུ་ཏེ་ད་དོན་དག་ཅིག་གི་སྦེ་ད་གཙོ་བོ་བསྟན་པ་དང་སེམས་ཅན་གྱི་དོན་ལུ་གཟིགས་སྐོར་གནང་མ་བྱོནམ་ད་ལུ་ད་ཨ་ནཱ་ལུ་བྱ་བའི་གི་སྡེ་པ་གིས་སྦེ་བྱ་བའི་གི་སྡེ་སྲིད་ད་དཔོན་ཕར་གྱི་དཔོན་འདི་གིས་སྦེ་དེ་ལས་ཏེ་བར་ན་ཀོ་འགྲིག་ཆ་བཟོ་དགོ་པས་ཟེར། ཏེ་ད་ཡང་སྲིད་གཉིས་ཆ་ར་ཕར་གཅིག་ཁར་གདན་འདྲེན་ཞུ་ནི་ཨིན་ཟེར། དེ་ལས་ཁོ་གིས་ཏེ་དེ་ཁ་ལས་ཡུདཔ་ཅིག་ཧ་ལམ་ལྷ་རྩེ་བ་ངག་དབང་བཟང་པོ་དང་འཕྱོངས་རྒྱས་སྡེ་པའི་གི་ཏེ་ཁ་ཐུག་ཚབ་སུ་ཅིག་སྦེ་ཏེ་ཡར་སོང་འོང་ནི་མས་ལགས། དེ་ལས་ཁྲི་རྐྱབ་གཉིས་ཆ་ར་སྤྲུལ་སྐུ། ཕྱི་ཁ་ལས་བལྟཝ་ད་ལུ་ཁྲི་འདྲ་འདྲ་སྦེ། ཏེ་ངག་དབང་རྣམ་རྒྱལ་ཐུགས་རིག་བཀྲ་ནི་འདི་གིས་དེ་ལས་ཏེ་ང་བཅས་ཀྱི་སྐྱབས་མགོན་གོང་མ་ངག་དབང་རྣམ་རྒྱལ་གྱིས་དེ་ནང་ལུ་ཇུས་ཅིག་ཡོད་ར་ཡོད། ཁོང་གིས་གཡོ་ཅིག་རྐྱབ་ར་རྐྱབ་འོང་ཟེར། དེ་ལས་ཏེ་ཁོ་རའི་གི་ཕྱག་ཞུ་མི་གི་ཏེ་གཟིམ་ཁང་ཨ་ཙི་ཅིག་སེམས་གསལ་ཏོག་ཏོ་ང་ཡི་ཅིག་ལྟ་བ་བཏང་བཏངམ་མས། ཁྲི་འདི་ག་དེ་སྦེ་འདུག་ག་བལྟ་ཤིག་ཟེརཝ་ད། ཏེ་ངག་དབང་རྣམ་རྒྱལ་གྱིས་ཐུགས་བཞེད་གནང་དོ་བཟུམ་སྦེ་ར་ཨིན་མས་ལགས། ཏེ་ཁྲི་འདི་ཕྱི་ཁ་ལས་སྦོམ་ཤོས་འདྲ་འདྲ། ནང་ཁོག་ནང་ལུ་ངག་དབང་རྣམ་རྒྱལ་བཞུགས་ས་འདི་མར་དམའ་དྲགས། ཏེ་ད་དཔག་བསམ་དབང་པོ་འདི་ཡར་མཐོ་དྲགས་སྦེ་བཟོ་སྟེ་གིས་སྦེ། ཏེ་ཨ་ནི་སྦེ་ཏེ་ངག་དབང་རྣམ་རྒྱལ་དེ་གིས་ཐུགས་མ་མཉེས་པར་དེ་ལས་ཕར་བྱོན་མ་བཏུབ་པས་ལགས། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་འཕྱོངས་རྒྱས་སྡེ་པའི་གི་ཁ་ཐུག་ལས་འབད་ག་ལས་ཏེ་སྤྱི་ལོ་1600 ཡུདཔ་ཅིག་བཅུ་ཐམ་དེ་ཅིག་གི་སྐོར་ཨིན་མས། ཏེ་སྡེ་སྲིད་གཙང་པ་དང་པ་ཧེ་མ་ར་ཀརྨ་བསྟན་སྲུང་དབང་པོ་མས་སྨོ་ལགས། ཀརྨ་བསྟན་སྲུང་དབང་པོ་གི་སྲས་ཏེ་ད་ཕུན་ཚོགས་རྣམ་རྒྱལ་མས། ད་ཨ་ནི་འདི་ཚུ་གིས་དེ་ལས་ཏེ་ག་ཅི་ལོ་ཨིན་ཅི་མིན་ཅི་ཏེ་ད་འབྲུག་ཆེན་གྱི་ཡང་སྲིད་འདི་ཏེ་དཔག་བསམ་དབང་པོ་ར་ཨིན་དགོ་པས། དེ་གུ་ལས་ཁོང་ཡང་ཏེ་འཕྱོངས་རྒྱས་སྡེ་པའི་གི་ཏེ་ཁ་ལུ་ཚུད་དེ་གིས་སྦེ་ཏེ་འབད་འབད་ཏེ་འབད་ཞིནམ་ལས་དེ་ལས་ར་ལུང་གི་གདན་ས་གི་ཁ་ཐུག་ལས་ཞུ་ཡིག་ལེ་ཤ་ཅིག་ར་ཕུལ་ཕུལཝ་ཨིན་མས། ནཱ་ཐུགས་དམ་གྱི་བརྟག་པ་མ་བབས་པའི་གི་ལོ་རྒྱུས། ཆོས་སྐྱོང་གི་དེ་ལས་བརྟག་པ་མ་བབས་པའི་གི་ལོ་རྒྱུས། དེ་བཟུམ་སྦེ་སྐུ་ཆས་འདི་ཚུ་ངོས་བཟུང་མི་གི་སྐབས་ལུ་ངོས་འཛིན་འབད་མ་ཚུགས་པའི་ལོ་རྒྱུས་ཞུ་ཡིག་ཏེ་ད་དྲང་པོ་སྦེ་ཕུལ་ཏེ་འབད་ས་ཅིག་རུང་ཏེ་དེ་བ་ཏེ་ད་བོད་ལུ་སྤྱི་ལུ་དབང་ཡོད་ཀྱི་རྒྱལཔོ་ལྷག་པར་དུ་ང་བཅས་ར་ ཏེ་ར་ལུང་དང་གདན་ས་འདི་ཚུ་ཏེ་ཆ་མཉམ་ར་གཙང་གི་ཁ་ཐུག་སྦེ་ཏེ་གཙང་སྡེ་སྲིད་ཀྱི་འོག་ལུ་ཨིན་མས་པ་ཏེ་སྨོ་ཤིག་ལགས། ད་སྲིད་ཀྱི་ཁ་ཐུག་ལས་འབདཝ་ད་ལུ་ད་ཨ་ནི་འབད་ནི་འདི་གིས་ཏེ་ག་དེ་སྦེ་ཞུ་ཡིག་ཕུལ་རུང་ཁོང་སྡེ་པ་ཏེ་ཡབ་སྲས་འདི་ཚུ་གིས་གཙང་གི་སྡེ་པ་ཡབ་སྲས་འདི་ཚུ་གིས་ཏེ་ཕར་འཕྱོངས་རྒྱས་སྡེ་པའི་གི་ཁ་ཐུག་སྦེ་ཏེ་དེ་སྦེ་བཞུགས་མ་བཏུབ། ཏེ་གནམ་མེད་ས་མེད་ཀྱི་ད་ཚངས་ཐིག་ཅིག་དྲང་པོ་བཏབ་མ་བཏུབ་པར་ད་ཨ་ནི་སྦེ་དེ་ལས་ཏེ་སྡེབ་གཅིག་གི་བར་ན་ཁོ་ལུ་དེ་ལས་ག་དེ་སྦེ་འབད་ནུག་ཟེར་བ་ཅིན་ཚར་གཅིག་ཏེ་ང་བཅས་ཀྱི་སྐུ་གོང་མ་ངག་དབང་རྣམ་རྒྱལ་ཏེ་ཡར་གོང་མ་ལུ་ཞུ་དོ་ག་དེ་སྦེ་འབད་རུང་ཡར་ལས་ཡར་འབད་མ་བཏུབ། ཏེ་མ་པ་ཏེ་སྐུ་གོང་མ་གི་ལུང་བསྟན་ཏེ་ཁོ་རའི་གི་སྐྱེ་བ་གི་བག་ཆགས་འདི་ཚུ་ཏེ་གསལ་ཐངས་ལུ་བལྟཝ་ད་ལུ་པདྨ་དཀར་པོ་འདི་ཏེ་འཁྲུལ་བ་མེད་པ་ངག་དབང་རྣམ་རྒྱལ་ཁོ་ར་ཨིན་པས། ཏེ་དེ་ཁོ་དགུང་ལོ་ཡང་གཞོནམ་སྦེ་སྦེ་ཏེ་ཚར་གཅིག་ཏེ་ཐུགས་ང་རྒྱལ་བཞེས་ཏེ་ད་ཁྱད་མིན་ནུག། ད་ང་བཅས་གཉིས་ཀྱི་ཡང་སྲིད་ངོ་མ་ཁྱོད་ཨིན་ལོ་ང་ཨིན་ལོ་ཟེར་ཏེ་དཔག་བསམ་དབང་པོ་ངོ་མ་ཨིན་མས་ལོ་ངག་དབང་རྣམ་རྒྱལ་རྫུན་མ་ཨིན་མས་ལོ་ཟེར་འབད་དགོཔ་མིན་འདུག། ད་ཏེ་བདེན་འཛིན་ཕྱེ་མི་ཏེ་ཆོས་སྐྱོང་ཡེ་ཤེས་མགོན་པོ་ཡོད། ཏེ་ཆོས་སྐྱོང་ཡེ་ཤེས་མགོན་པོ་གིས་བདེན་འཛིན་ཕྱེ་སྦེ་སྦེ་དེ་ལས་ཏེ་ཨ་ནི་གི་དེམ་དང་འཁྲིལ་གེ་ཟེར། ཏེ་ཡང་ན་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་བདེན་འཛིན་ཕྱེ་སྟེ་འོངམ་ག་ལས་རུང་ཏེ་ང་བཅས་ལུ་འབད་ས་ཏེ་ཆགས་སྡང་ཡོདཔ་འོང་། ཆོས་སྐྱོང་ཡེ་ཤེས་པའི་གི་སྤྱན་ལུ་ཉེ་རིང་མེད་པ། ཏེ་ཁོང་གིས་ཕྱེ་འོང་མི་སྲིད་ཡང་སྲིད་ག་ཨིན་མི་འདི་དེ་ལས་ཏེ་ཤུལ་ཤུལ་བྱུང་མེད་མི་ནི་རུང་སྙིང་ཁྲག་ཡེ་ཤེས་མགོན་པོ་གིས་བཞེས་འོང་མེན་ན་ཟེར་གསུངས། དེ་དང་གཅིག་ཁར་ལུ་དེ་ལས་ཏེ་ཡང་ན་ཏེ་ད་ག་ཅི་ལོ་དཔག་བསམ་དབང་པོ་ཁྱོད་ར་ཏེ་ད་ཁྱོད་ཀུན་མཁྱེན་པདྨ་དཀར་པོ་གི་ཡང་སྲིད་ངོ་མ་ཨིན་ཟེར་བ་ཅིན་རྟགས་མཚན་སྟོན་ཟེར། རྒྱ་གར་ནང་ལས་ཏེ་ཨ་རུ་ར་གི་ཤིང་ཞལ་ལག་རྡོག་མ་དང་འདྲ་སྟེ་གི་སྦེ་ཏེ་ནཱ་འབག་ཤོག་ཟེར། ཁྱོད་ཀྱིས་འབག་འོང་མ་ཚུགས་པ་ཅིན་ང་འབག་འོང་གེ་ཟེར། ཡང་ན་ཁྱོད་ཀྱིས་དཔལ་ལྡན་ལྷ་མོའི་གི་ཆིབས་དྲེའུ་འདི་གུ་ཞོན་ཏེ་གི་སྦེ་རྟ་རྒྱུག་རྐྱབ་ཤོག་ཟེར་སྲབ་ཐག་གུ་བཤེད་སྦེ། ཁྱོད་ཀྱིས་འོང་མ་ཚུགས་པ་ཅིན་ང་གིས་འོང་གེ་ཟེར། ཏེ་དེ་མེན་དེ་ཚུ་ཏེ་ད་བླམ་ཆོས་པའི་གི་ཁ་ཐུག་ལས་ཀྱི་བརྟག་པ་སྟོན་ནི་མེད་ཟེར་བ་ཅིན་ད་འཇིག་རྟེན་པའི་གི་ཕོ་རྒྱས་ཁྱོད་དང་ང་ཟེར་མི་འདི་གུ་ཐུགཔ་ཨིན་པས་ཟེར། ཁྱོད་དྲང་ང་དང་ང་དྲང་ཁྱོད་ཨིན་པས། ཏེ་དེ་འབད་བ་ཅིན་ཁྱོད་དྲང་ནི་མཇུག་མ་ཁྱོད་དཀྲུག། ང་དྲང་ནི་ཁྱོད་མཇུག་མ་ཁྱོད་ང་ཁྱོད་དཀྲུག་གེ་ཟེར་ཨ་ནི་བཟུམ་གྱི་ཏེ་ཐ་ན་ལུ་ཨ་ནི་བཟུམ་སྦེ་གསུང་དགོཔ་ཐོན་ཡི་ཟེར་མས་པ། དེ་སྦེ་གསུང་དགོ་མི་འདི་ཏེ་ཡར་སྟག་ལུ་ཞུ་གཏུག་འབད་ས་ཏེ་ད་སྡེ་སྲིད་གཙང་པ་ཏེ་ཀརྨ་བསྟན་སྲུང་དབང་པོ་དང་ཏེ་སྡེ་པ་ཕུན་ཚོགས་རྣམ་རྒྱལ་ཡབ་སྲས་འདི་ཚུ་མས་སྨོ་ལགས། ཏེ་འདི་ཚུ་གིས་གཏམ་དྲང་མ་བཏུབ། དེ་ལས་བར་ན་ཁོ་གི་མི་གི་ཆགས་སྡང་གིས་སྦེ་འབད་འབད་ཞིནམ་ལས་ཏེ་ཐུགས་སྒམ་སྟེ་གི་སྦེ་ད་ཨ་ནི་སྦེ་གསུངས་ཏེ་འབདཝ་ད་ལུ་ད་ཨ་ནི་ལས་སྦེ་ཏེ་ཚར་གཅིག་ཏེ་ཡར་ར་ལུང་ལུ་དེ་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ནུབ་མོ་གཅིག་གི་མནལ་ལམ་ནང་ལུ་དེ་ལས་ཏེ་ཁོང་གིས་ཕར་ལུ་ཚུར་བཏུབ་མ་བཏུབ་པའི་གི་བརྟག་པ་འདི་བྱུང་བྱུངམ་འོང་ནི་མས་ལགས། མནལ་ལམ་ནང་ལུ་ག་དེ་སྦེ་གཟིགས་ཅི་ཟེར་བ་ཅིན་ཏེ་དང་མ་ར་དེ་ལས་ཏེ་ག་ཅི་ལོ་ཁོ་རའི་གི་ཡར་ཆོས་སྐྱོང་གི་ཡར་ཆོས་དྲུག་ལ་གི་གཏོརམ་འདི་གུ་ལུ་བ་དེ་ལས་ཏེ་ག་ཅི་ལོ་བྱི་ལི་ཅིག་འོང་སྟེ་གི་སྦེ་གནོདཔ་བཀལ་ཡི་ཟེར་མས། ཏེ་བླ་མ་ཏིང་ངེ་འཛིན་གྱི་དམིགས་པ་གིས་གཟིགས་ཏེ་གི་སྦེ་ཏེ་དེ་ཕར་ཡལ་ཏེ་ཏེ་པད་དཀར་གྱི་གནོད་པ་ཨིན་མས་མནོ་དམིགས་པ་གིས་གཟིགསཔ་ད་ལུ་ཏེ་དུས་ཤུལ་ཤུལ་བདའ་སྟེ་གི་སྦེ་དེ་ལས་ཏེ་ང་བཅས་ར་བྱ་རོག་ཏེ་སྦོམ་ཅིག་འོང་སྟེ་ཨ་ནི་གིས་ཏེ་ང་བཅས་ཀྱི་ཏེ་དཔལ་འབྲུག་པ་རིན་པོ་ཆེ་གཉིད་ལམ་ནང་ལུ་འཁྱིད་དེ་གི་སྦེ་ཡུལ་ག་ཏེ་ངོ་མ་ཤེས་པའི་གི་ཡུལ་ཅིག་ནང་ལུ་བསྐྱལ། ཁྱོད་ཀྱི་གདུལ་བྱ་གི་ཞིང་འདི་ཨ་ནཱ་ཨིན་ཟེར། ཏེ་ཤིང་གཅིག་གུ་ཆགས་སྦེ་སྦེ་ཏེ་ཨ་ནཱ་ལུང་བསྟན་ཏེ་གི་ཏེ་དེ་སྒང་ཡུལ་འདི་ངོ་མ་ཤེས་པས། ང་བཅས་ཀྱི་སྐྱབས་མགོན་གོང་མ་གིས་ངག་དབང་རྣམ་རྒྱལ་གྱིས་ཏེ་ལོག་ཤུལ་ཤུལ་ཁོ་ར་ནཱ་འབྲུག་ལུ་བྱོན་འབདཝ་ད་ལུ་ཏེ་ཡར་སྤང་རི་ཟམ་པ་ལུ་བྱ་ཆགས་སའི་གི་ཤིང་འདི་ད་རེས་ཡར་གྱི་ཙན་དན་ཤིང་འདི་ཏེ་ཡུལ་འདི་ཡར་སྤང་རི་ཟམ་པ་ཨིན་མས་ཟེར་སྨོ། འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་འབད་དེ་བ་སྨོ་ཤིག་ལགས། ད་ཨ་ནི་ཨིན་པས་ལོག་ཤུལ་ཤུལ་ལུ་གསུངས་ཏེ་ཡོད། ད་ཨ་ནེམ་ཅིག་གིས་ཏེ་བར་ན་ཁོ་ལུ་དེ་ལས་ཏེ་ད་ཁོང་དང་ང་དེ་སྦེ་ཏེ་ད་འདི་མེན་མས་ཟེར། དེ་ལས་ཡར་ར་ལུང་གི་ཏེ་མགོན་ཁང་ནང་ལུ་བྱོན། ཏེ་ཐུགས་ཀྱི་དམོད་པ་འདི་ཚུ་བཅོལ་ཏེ་གཏོརམ་ཆུང་ཀུ་ཅིག་འཕངས་འཕངསམ་ཨིན་ཟེར་མས། གཏོརམ་ཆུང་ཀུ་ཅིག་གིས་མ་འཕངས་མས་ཕར་ལུ་ཚུར། ཏེ་གཏོརམ་ཆུང་ཀུ་ཅིག་འཕངམ་ཙམ་ཅིག་གིས་ར་ཕར་གཙང་གི་ཁ་ཐུག་ལུ་དེ་ལས་ཏེ་གནམ་མེད་ས་མེད་ཀྱི་ལྟས་ངན་པ། ཏེ་ད་ཆོས་སྐྱོང་ཐུགས་མ་མཉེས་པའི་གི་རྟགས། ཉི་མ་བྱ་རོག་གིས་ཏེ་སྐད་ངན་པ་རྐྱབ། ཕྱི་རུ་བྱ་འུག་གིས་སྐད་རྐྱབ། དེ་ལས་རོ་ཁྱི་དང་བྱི་ལི་འདི་ཚུ་གནམ་མེད་ས་མེད་འཛིང་དངོས་ཡོད་ཀྱི་ལྟས་ངན་པ་ཚུ་འོངམ་ད་ལུ་ཏེ་ད་སྡེ་པ་ཕུན་ཚོགས་རྣམ་རྒྱལ་མས་ཨ་ནི་ངོ་ལས། ཏེ་སྡེ་པ་ཕུན་ཚོགས་རྣམ་རྒྱལ་ཁོ་རའི་གི་རྩ་བའི་བླམ་འདི་ཏེ་ཇོ་ནང་རྗེ་བཙུན་ཏཱ་ར་ནཱ་ཐ་ཟེར་མི་འདི་གནམ་མེད་ས་མེད་མཁས་གྲུབ་གཉིས་ལྡན་གྱི་བླ་མ་ཅིག་ཨིན། ཏེ་ཁོང་ལུ་ཏེ་ཨ་ནི་སྦེ་ཨིན་མས་ཟེར་ཞུཝ་ད་ལུ་ཏེ་ད་ཇོ་ནང་རྗེ་བཙུན་ཏཱ་ར་ནཱ་ཐ་གིས་ཏེ་འབྲུག་པའི་གི་ཆོས་སྐྱོང་གི་འཕྲུལ་ཨིན་མས་ཟེར། ཏེ་འབྲུག་པ་ཟེར་མི་འདི་རྡོ་རྗེ་འཛིན་པ་ཆོས་སྐྱོང་ལུ་མངའ་བརྙེས་པའི་གི་ཏེ་བླ་མ་གྲུབ་ཐོབ་ཨིན་པས། ཏེ་ཁོང་གི་ཐུགས་དང་མ་འགལ་བ་ཅིན་ལེགས་ཤོམ་འོང་། ད་མ་ཏེ་ཁྱོད་རའི་གི་སྐུ་ཚེ་དང་རྒྱལ་སྲིད་ལུ་ཏེ་ལཱ་ཁག་རྐྱབ་འོང་ཟེར། ཏེ་ཨ་ནཱ་ལས་སྦེ་དེ་ལས་ཏེ་ག་ཅི་ལོ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་ད་དེ་སྦེ་འདི་མེན་མས་མནོ། ཏེ་ཁོ་རའི་གི་རྩ་བའི་བླམ་ཇོ་ནང་ཏཱ་ར་ནཱ་ཐ་གི་བཀའ་དུ་བསྟན་ཏེ་གི་སྦེ་ད་འགྲིག་ཆ་ཅིག་བཟོ་དགོ་པས་ཟེར། དེ་ལས་ཏེ་ཕར་འགྲིག་ཆ་བཟོ་ནི་སྦེ་དེ་ལས་ད་ཁོ་རའི་གི་གཙང་གི་རྒྱལ་ས་ཏེ་བསམ་གྲུབ་རྩེ་ཡི་གི་ཕོ་བྲང་ནང་ལུ་ཏེ་གདན་འདྲེན་ཞུ་ནི་སྦེ་ཏེ་ད་ཐུགས་བཞེད་གནང་སྦེ་སྦེ་ད་ཨ་ནི་སྒང་ལུ་ ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཕར་གཙང་གི་ཁ་ཐུག་ལུ་གཙང་སྒར་བཀྲ་ཤིས་རབ་བརྟན་ཟེར་མི་ནང་ལུ་བཞུགས་ཏེ་ཡོད་པས་ཟེར་མས། ཨ་ནཱ་ལུ་དགེ་བསྙེན་དགའ་བ་བཟང་པོ་ཟེར་ཧེ་མ་ཀུན་མཁྱེན་རིན་པོ་ཆེ་གི་སྐབས་ལས་ར་གནམ་མེད་ས་མེད་སྦྱིན་བདག་ཨིན་མས། མཆོད་ཡོན་སྦྱིན་བདག། དེ་ལས་ཨ་ནཱ་ལུ་ཏེ་ཉིནམ་བདུན་གྱི་རིང་ལུ་ད་དགེ་བསྙེན་དགའ་བ་བཟང་པོ་གི་ནང་ན་ལུ་བཞུགས་ཏེ་ཞབས་ཏོག་བསྙེན་བཀུར་འདི་ཚུ་ཞུ་སྦེ་བཞུགས་པའི་སྐབས་མས། ཨ་ནི་གི་སྐབས་ལུ་དགེ་བསྙེན་དགའ་བ་བཟང་པོ་ཟེར་མི་འདི་ཏེ་དེ་ནང་གི་ཏེ་ད་དཔོན་ཅིག་གི་རིགས་ཏེ་ཁོ་ར་དེ་ནང་གི་འགོ་བདག་ཅིག་སྦེ་ཏེ་ད་རྒྱུ་ནོར་འདི་ཚུ་ཡང་གནམ་མེད་ས་མེད་ཀྱི་ཏེ་ད་ཆེ་དྲགས་ཏེ་ད་བང་ག་ཅི་ལོ་ལོངས་སྤྱོད་རྒྱ་ཆེན་པོ། ཏེ་ལྷག་པར་དུ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཟེར་ང་བཅས་ཀྱི་ཏེ་ད་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་རྒྱས་པ་ཆོས་ཀྱི་སྤྲིན་གྱི་དབྱངས་ཟེར་བཞེངས་མི་གཞན་བརྩམས་མི་འདི་ཨིན་ལགས། ད་ཨ་ནི་ཁོ་གི་ཡབ་མས་པ། དགེ་བསྙེན་དགའ་བ་བཟང་པོ་འདི་ཁོ་གི་ཡབ་མས། ད་ཨ་ནི་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཡང་ཨ་ནི་སྒང་ཏེ་དགུང་ལོ་དྲུག་དེ་ཅིག་སྦེ་བཞུགས་ནུག་ཟེར་མས། ཞབས་དྲུང་ཕར་བྱོན་མི་སྒང་། ད་ཨ་ནི་སྒང་ལུ་ཏེ་ཞབས་དྲུང་གི་ཞབས་ས་ལས་ཚེ་དབང་སྒྲོལ་མའི་གི་དབང་འདི་ཚུ་ཞུ་སྦེ་སྦེ་ཏེ་གཙང་སྒར་བཀྲ་ཤིས་རབ་བརྟན་ལས་སྦེ་དེ་ལས་ཏེ་ཕར་བྱོན་བྱོནམ་ཨིན་པས། ག་ཅི་ལོ་སྤྱི་ལོ་1606 དེ་ཅིག་ཁར་མས། དེ་ལས་ད་ང་གིས་ད་གོང་བཟོ་དོ་ལགས། ཏེ་ཨ་ནཱ་ལུ་བཞུགས་པའི་གི་སྐབས་ཅིག་མས་པ། ད་ཨ་ནཱ་ལུ་ཞུ་ཡིག་འདི་ཞུ་ཞུཝ་མས། ཕར་གཙང་སྡེ་སྲིད་ཀྱིས་ད་ཁོ་གི་ཕར་ལུ་བྱོན་དགོ་པས། ཏེ་ད་ཨ་ནི་སྦེ་དེ་ལས་སྦེ་ཏེ་ཞབས་དྲུང་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ད་བཏུབ་པས་བཏུབ་པས། ད་ཁོ་གིས་ར་ཤོག་ཟེར་གསུངས་པ་ཅིན་ཟེར། དེ་ལས་ནཱ་ལས་ཕར་ཁོ་ར་སྐུ་འཁོར་ཕྱག་ཞུ་མི་དང་བཅས་པ་སྦེ་ཏེ་གཙང་སྒར་བཀྲ་ཤིས་རབ་བརྟན་གྱི་ནང་ལས་སྦེ་ཐོན་ཏེ་གི་སྦེ་ཏེ་ཕར་གཙང་གི་རྒྱལ་ས་ཏེ་ད་ག་ཅི་ལོ་གཞིས་ཀ་རྩེ་གི་ཕོ་བྲང་། ཏེ་གཞིས་ཀ་རྩེ་ཟེར་མི་འདི་ང་བཅས་ར་གཙང་གི་རྒྱལ་ས་མས་སྨོ། ད་ཨ་ནཱ་ལུ་ད་བསམ་འགྲུབ་རྩེ་ཡི་ཕོ་བྲང་ཟེར། ཏེ་ཧེ་མ་ཏེ་ཞིང་གཤེགས་པ་ཚེ་བརྟན་རྡོ་རྗེ་གིས་རྫོང་དཔོན་སྦེ་ནཱ་ལས་སྦེ་ཏེ་རྒྱལཔོ་ལུ་ངོ་ལོག་རྐྱབ་རྒྱལ་ས་ཐོབ་ས་འདི་ཨ་ནཱ་མས་པ། ད་ཨ་ནི་སྤྱི་ལོ་འབད་བ་ཅིན་1604 དེ་ཅིག་ཁར་མས། ཏེ་རང་ལུགས་གནམ་ལོ་འབད་བ་ཅིན་ཤིང་སྟག། ཏེ་རི་ཁ་གི་སྟག། ད་ཨ་ནཱ་སྦེ་ཏེ་སྡེ་སྲིད་ཕུན་ཚོགས་རྣམ་རྒྱལ་བུ་གིས་ཏེ་ད་ང་བཅས་ཀྱི་སྐྱབས་མགོན་གོང་མ་ཏེ་སྐུ་འཁོར་དང་བཅས་པ་ཚུ་གདན་འདྲེན་ཞུ་སྦེ་ཏེ་ཁོང་ཨ་ནི་ཏེ་ད་རྒྱལ་པོའི་གི་ཕོ་བྲང་འབདཝ་ད་ལུ་ལྕགས་རི་དང་འོང་མ་ཏེ་སྨོ། ལྕགས་རི་གི་རྒྱལ་སྒོ་གི་ནང་ལུ་ཏེ་སྤོས་འདི་ཚུ་འབག། ཏེ་བླ་མ་བསུ་བ་སེར་སྦྲེང་འདི་ཚུ་སྒྲིག་སྟེ་སྡོདཔ་ད་ལུ་ཏེ་གཞན་རྒྱལ་པོའི་ཕོ་བྲང་ནང་འགྱོཝ་ད་ལུ་ཏེ་མར་སྒོ་ར་སྒོ་ཁ་ལས་ར་ཏེ་ཆིབས་ཁ་ལས་བབས། ཏེ་མར་ལས་ཡར་ཏེ་ཚུལ་མཐུན་སྦེ་བྱོན་དགོ་པ་ཏེ་སྨོ། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་དེ་སྦེ་བྱོན་མ་བཏུབ་པར་ཆིབས་གུ་བྱོན་བྱོན་ས་རྫོང་གི་ནང་སྒོ་ནང་ཚུན་ཚོད་ར་ཆིབས་གུ་བྱོན་ཕར་སྡེབ་ཁོ་ར་ཕྱག་དབང་ཐོན་ཏེ་འདུག་ཟེར་མས་པ། ཨ་ནི་གི་སྐུ་མདུན་ཚུན་ཚོད་ར་རྟ་གུ་བྱོན་ཏེ་ཏེ་བྱོན་སོང་མས་ཟེར་མས། ད་ཨ་ནཱ་བྱོནམ་ད་ལུ་སྡེ་པའི་ཚར་གཅིག་ཧམ་ཐལ་ཐལ་ར་ཐལ་ཝའི་ཁོ་རེ་བླམ་འདི་དགུང་ལོ་གཞོནམ་ལུ་ང་རྒྱལ་དང་དེ་ཚུ་འདི་འདུག་སྨ་རེ་ཟེར། ད་ཨ་ནི་གི་སྐབས་ལུ་ཏེ་ད་ང་བཅས་ར་སྡེ་སྲིད་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་འདི་དགུང་ལོ་29། ཏེ་ནཱ་གི་ནང་འབད་བ་ཅིན་ཨ་ནི་སྦེ་ཨིན་མས། དེ་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་དེ་བ་དགུང་ལོ་21 སྦེ་ཨིན་མས་པ། ད་ཨ་ནཱ་ལུ་ཏེ་ཕར་བྱོན་བཞུགས་གྲལ་འདི་ཚུ་ལེགས་ཤོམ་སྦེ་ར་འབད་ནུག། གསོལ་ཇ་འབྲས་སིལ་འདི་ཚུ་དྲངས། ཏེ་ཕི་ནཱ་ཡོད་མི་ཕྱག་ཞུ་མི་གིས་གཟིམ་སྒམ་དང་ཆང་སྒམ་ཏེ་ཕྱག་ཞུ་མི་ཚུ་གིས་བཀྲ་ཤིས་ཁ་དར་འདི་ཚུ་ཕུལ་སྦེ། དེ་ལས་ད་ཨ་ནི་གུ་ལུ་ཏེ་གཙང་ཁོང་ར་གཉིས་ཆ་ར་སྡེ་སྲིད་ཕུན་ཚོགས་རྣམ་རྒྱལ་དགུང་ལོ་གཞོནམ། དེ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དགུང་ལོ་21 སྦེ་ཏེ་སྐུ་ན་གཞོན་མི་གུ་སྦེ་གཅིག་བ་གཅིག་ཞལ་འདྲེ་གཙང་གཅིག་བ་གཅིག་ཏེ་ང་རྒྱལ་ཆེ་སྦེ་སྦེ་ཏེ་ཨ་ནི་སྦེ་འདུག་ཟེར་ཏེ་མི་འདི་ཚུ་གིས་ཨ་ནི་སྦེ་བཤད་པའི་ལོ་རྒྱུས་འདུག་ལགས། ད་ཨ་ནེམ་ཅིག་གི་བར་ན་གུ་ལུ་ད་རྐྱེན་ངན་པ་འདི་ར་དེ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་གདན་ས་ར་ལུང་ལས་སྦེ་མར་གཙང་རོང་གི་སྟེང་ཟེར་མི་ནང་ལུ་ད་ལྟ་བུ་ནང་པ་ནི་ཆོས་གཞིས་ཏེ་རོགས་མར་ལས་ཨ་ནི་སྦེ་ནས་ཏེ་ད་ཁལ་500 དེ་རེ་ཕུལ་མི་གི་ཨ་ནེམ་ཅིག་ཡོད་པས་ཟེར་མས། ཨ་ནི་བཞེས་པར་བྱོན་ཏེ་གི་སྦེ་ཏེ་འགག་སྒོ་ཚུ་བྱོན་ནི་འདུག་པ། དང་ཕུ་ཏེ་སྦྱིན་བདག་དང་ཨ་ནི་འདི་ཚུ་བཀོ་སྟེ་གི་སྦེ་ད་ཨ་ནི་བྱོན་བྱོནམ་མས་ལགས། ཡར་ལས་མར་ཕྱག་ཞུ་མི་འདི་ཚུ་ཡང་འཁྱིད་སྦེ་སྦེ་ཏེ་མར་བྱོན་ད་ཨ་ནཱ་ལུ་ཏེ་སྟབས་ལེགས་བཏང་བ་ཅིག་གིས་སྦེ་ཏེ་ད་ག་ཅི་ལོ་རྟ་ཆུ་གྲུ་ག་ཅི་ལོ་རྟ་གྲུ་ཁ་ཟེར་མི་ནང་མས་ལགས། རྟ་གྲུ་ཁ་ཟེར་མི་ནང་ལྷོད་པའི་སྒང་ལས་ཏེ་ནཱ་ལས་ཕར་ཨ་ནི་ཆུ་ཀླུང་དཔའ་ཆུ་འདི་བརྒལ་ཏེ་འགྱོ་དགོ་དོ་པ། གནམ་མེད་ས་མེད་ཆུ་བོད་ལུ་ཆུ་ཆེན་ལེ་ཤ་འདུག་པ་སྨོ། ད་ཨ་ནི་བརྒལ་ཏེ་འགྱོཝ་ད་དེ་གྲུ་ནང་སྦེ་འཛུལ་བརྒལ་འགྱོ་དགོ་དོ་མས། ཏེ་གྲུ་ནང་འཛུལ་བརྒལ་འགྱོ་དགོ་དོ་ལུ་ཨ་ནཱ་ལུ་ཏེ་ཧེ་མ་ལས་རོགས་ང་བཅས་ཀྱི་ཏེ་ད་ཞབས་དྲུང་རིན་པོ་ཆེ་ཕྱག་ཞུ་མི་དང་ཆ་མཉམ་ཏེ་དེ་ནང་ལུ་གྲུ་ནང་ལུ་འཛུལ་སོང་ནུག་པ། ཏེ་ད་གྲུ་ནང་ལུ་འཛུལ་ཆུ་ཕར་ཁ་འགྱོ་ནི། དོན་གཅིག་ནང་འཛུལ་ཕར་འགྱོ་ནི་སྦེ་སྡོད་དོ་བ་ར་ཏེ་ལྷོ་བྲག་དཔའ་བོ་ཟེར་ཏེ་ཀམ་ཚང་གི་བླམ་སྦོམ་ཅིག་ར་ཨིན། ཏེ་ལྷོ་བྲག་དཔའ་བོ་སྐུ་ཕྲེང་གསུམ་པ་དཔའ་བོ་གཙུག་ལག་རྒྱ་མཚོ་ཟེར་མི་འདི་མས་ལགས། ཨ་ནི་གི་ད་ཏེ་ཕྱག་ཞུ་མི་གི་ཏེ་ཁོ་ཡང་ཏེ་བླམ་སྦོམ་འབད་ནི་འདི་གིས་ཕྱག་ཞུ་མི་གི་ཏེ་འགག་བོད་སྦེ་ཨ་ནི་སྦེ་བྱོན་དོ་མས། ཏེ་དེ་ཚུ་བྱོན་ཏེ་གི་སྦེ་དེ་ལས་ཏེ་ཁོ་ཡང་ཏེ་ཞྭ་དམར་གྲུ་པ་གར་དབང་ཆོས་ཀྱི་དབང་ཕྱུག་གིས་ཤོག་ཟེར་གསུངས་ཏེ་གནམ་མེད་ས་མེད་འཚབ་འཚབ་སྦེ་བྱོན་བྱོནམ་ཨིན་ཟེར་མས། དེ་ལས་ཏེ་ཨ་ནཱ་ལས་མར་ཁོང་མར་གྲུ་ནང་འཛུལ་འཛུལ་ངག་དབང་རྣམ་རྒྱལ་གྱི་ཕྱག་ལུ་ཁྱེད་ཕྱི་ཁར་བཏོན། ཁྱེད་ཕྱི་ཐོན་ཟེར་ང་བཅས་འགྱོ་ནི་ཨིན་ཟེར། ཏེ་ཨ་ནི་སྦེ་དབང་ཞུ་བཙོང་འབདཝ་ད་ལུ་དེ་ལས་ཏེ་དུ་བ་དཔལ་འབྲུག་པ་རིན་པོ་ཆེ་དགུང་ལོ་གཞོན་དེ་ནང་ཏེ་ནི་ལས་ཏེ་རོགས་གྲུ་ནང་ཧེ་མ་འཛུལ་ས་འོ་ཏེ་ལག་པ་ཤེད་བཏོན། ཏེ་ཕར་བདེ་སྡོད་གཤེགས་ཏེ་གི་སླབ་པ་ཅིན་འདི་གསན་ནི་མས་པ། ཏེ་ང་ད་རེས་ཨ་ཙི་འཚབ་ས་ཡོད་པས། ང་ཕར་ཨ་ནི་སྦེ་བཀའ་ཆེ་ས་ལས་ཨིན། ཏེ་ང་བཅས་འགྱོ་དགོ་པས། ད་ཁྱེད་ཀྱིས་བཞུགས་གནང་ཟེར་བ་ཅིན་གསན་ཆེ་བ། ཕྲང་ཕྲང་དེ་སྦེ་མེན་པར་ཁྱོད་ག་ཅི་སྨོ་ཟེར་ཐོན་ཤིག་ཟེར་གྲུ་ནང་ལས་ཕྱེ། ང་བཅས་འགྱོ་ནི་ཨིན་ཟེར་བ་ཅིན་ཏེ་ཨ་ནཱ་ལས་སྦེ་ཏེ་གྲུ་ནང་ལས་ཏེ་གཞན་འདི་ལུ་ད་ཕྱག་ཞུ་མི་ཚུ་ཐོན་རུང་དྲག་པས། ཏེ་ང་བཅས་ཀྱི་སྐྱབས་མགོན་གོང་མའི་གི་ཕྱག་ལུ་བཞེས་ཕྱི་ཁར་བཏོན་འབདཝ་ད་ཏེ་དེ་ནང་ལས་སྐྱབས་མགོན་གོང་མའི་སྒོམ་ཁྲིད་ང་གིས་བཞེས། ཆུ་ནང་ལས་རྡོ་འཐུ་རྐྱབ་ད་ལུ་དང་པ་གི་རྡོ་ཅིག་འཐུ་ཅིག་དེ་འདི་ཏེ་འདམ་བཟུམ་སྦེ་ར་བཅམ་ད་ནུག་ཟེར་མས། གྲུབ་རྟགས་ཀྱི་བཟུམ་ཅིག་མས་པ་ཏེ། ཏེ་གྲུབ་རྟགས་འདི་ཚུ་ཨ་ནི་སྦེ་སྟོན་དགོ་ཟེར་མས་པ། མ་པ་ཨ་ནི་སྦེ་ང་གི་ཞེ་སྡང་དང་ཨ་ནི་འདི་ཚུ་གིས་ང་གི་ལུ་སྦེ་འོངམ་ད་ལུ་འོང་མི་ཨིན་ཟེར། ད་ལུ་ང་བཅས་བཟུམ་མའི་གི་ཞེ་སྡང་རང་སེམས་པ་བརྟེན་ཏེ་འདི་འགྱོ་མི་བཏུབ། དེ་ལས་ཧེ་མ་གི་རྡོ་འདི་ཏེ་ཕྱག་ལུ་བཞེས་ད་འདམ་བཟུམ་སྦེ་ར་ཉལ་ཏེ་ཆུ་ནང་བཀོ་ནུག། ད་རུང་དུས་ཤུལ་ཤུལ་རྡོ་ཆུང་རིགས་ཅིག་འཐུ་འབདཝ་ད་ཆུང་རིགས་འདི་གུ་ཕྱག་གིས་སྤར་ཐོན། ཏེ་བདག་འཛིན་འབད་ཕྱག་ཞུ་མི་ཚུ་གིས་ད་རེས་ཕར་སྤུ་ན་ཁ་ལུ་གི་རྟེན་སྒམ་གྱི་གྲལ་ཁར་འདུག་པ་སྨོ་ལགས། ཡ་མཇལ་ནི་ཡོད་ཟེར། ང་བཅས་ངོ་མ་སྦེ་འདི་མ་མཇལ། པར་ནང་མཇལ་བྱུང་ཡི། ད་ཨ་ནི་སྦེ་མས། ད་ཨ་ནཱ་ལུ་ཏེ་ཕྱག་ཞུ་མི་འདི་ཚུ་བཞུགས་སུ་འབདཝ་ད་ལུ་ཏེ་རྒས་ནི་འདི་ང་བཅས་ཀྱི་ངག་དབང་རྣམ་རྒྱལ་གྱིས་ཕྱག་ཞུ་མི་བུ་ཚུ་རྒས་སོ་ནུག། ལྷོ་བྲག་དཔའ་བོ་གིས་ཕྱག་ཞུ་མི་བུ་གཉིས་དེ་ཅིག་བསད་ནུག་པ། ཏེ་དེ་ནང་བསད། དེ་ལས་ལ་ལུ་ཅིག་གྲུ་ག་ཕུ་རྐྱབ། ཆུ་འབག། ཏེ་ཧེ་མ་ཚར་གཅིག་ང་བཅས་ཀྱི་ཏེ་ད་ཞབས་དྲུང་ངག་དབང་ཞབས་དྲུང་རིན་པོ་ཆེ་ཏེ་ཆུ་འབག་འགྱོ་རུང་དབུ་ཚར་གཅིག་བཏུམས་ཏེ་མགུ་ཏོ་སྤུར་བཞུགས་ད་ནུག་པ། ག་ག་འོང་ཨིན་ན། ད་རུང་མར་ལས་ཝའི་སྐུ་མཁྱེན་ད་དེ་སྦེ་མ་འབད་ང་བཅས་སྲོག་སྐྱབས་འབད་གནང་ཟེར་ཏེ་འབདཝ་ད་ལུ་དེ་ལས་ཏེ་ཐུགས་ཀྱིས་མ་བཟོད་པར་ད་རུང་ཁོ་ར་གི་ཕྱག་ཞུ་མི་བུ་ཚུ་བཏང་། དེ་ལས་ཏེ་མི་ཆུ་འབག་མི་ཚུ་ཡར་བཟུང་བཅུག། གཉིས་དེ་ཅིག་མ་པ་ལས་གྱི་རྐྱབ་སྟེ་གིས་སྦེ་ཏེ་ཕར་ཚུར་བྱོག་སོང་ཟེར་བསད་ནུག། དེ་ལས་ཨ་ནི་སྦེ་ད་ཨ་ནི་གི་སྐབས་ལུ་ཏེ་སླབ་ཨིན་ཟེར་མས། དཔའ་བོ་འབྲུག་པ་གདུང་བརྒྱུད་ལུ་ཞེ་སྡང་ཡང་འདུག། སྙིང་རྗེ་འདུག་ཟེར། ཞེ་སྡང་འདུག་ཟེར་མས། ཁོང་ཆ་ཁྱབ་ནཱ་རེ་རེ་བཟོ་མ་པ་ལ་ལུ་ཅིག་བསད། སྙིང་རྗེ་འདུག་ཟེར་ཏེ་ལོག་ཆུ་འབགཔ་ད་ལུ་ཏེ་ལ་ལུ་ཅིག་ཏེ་ནཱ་ལས་སྲོག་སྐྱབས་འབད་སྟོན་ནི་འདི་གིས། ཏེ་ད་ཡུལ་ཅན་ཧ་ལམ་ཨ་ནི་འདི་ཚུ་ཆ་མཉམ་ར་ང་བཅས་ནཱ་འབྲུག་རྒྱལ་ཁབ་ནང་བྱོན་ནི་གི་ཏེ་ད་རྐྱེན་སྦེ་མས་པ་ལགས། ཏེ་གཞན་ཡར་བོད་ལུ་བདེ་ཏོག་ཏོ་སྦེ་ཏེ་བཞུགས་བཞུགསཔ་ཅིག་ཨིན་པ་ཅིན་ཏེ་ནཱ་ལུ་བྱོན་མ་བྱོན་བྱོན་རུང་ཏེ་ཁོ་རའི་གི་ཡབ་མེས་ཧེ་མ་ཡར་ལས་མར་ཏེ་ཡོངས་འཛིན་ངག་གི་དབང་ཕྱུག་ངག་དབང་ཆོས་རྒྱལ་ཆོས་རྗེ་འབྲུག་པ་ཀུན་ལེགས། དེ་ལས་ང་བཅས་ར་རྒྱལ་དབང་རྗེ་འདི་ཚུ་ཡང་བྱོན་ཡི་ཏེ་སྨོ་ཤིག་ལགས། ཏེ་ཡར་དེའི་སྐབས་ལུ་བོད་ལུ་ཏེ་སྟབས་བདེ་ཏོག་ཏོ་ཡོད་པའི་ནི་འདི་གིས་ནཱ་བྱོན། ཏེ་གདན་ས་རེ་བཅགས། ད་རུང་ཏེ་ནཱ་བཀའ་ཆོས་རེ་གནང་ལོག་ཡར་བྱོན་མ་གཏོགས་ཅིག་པོ་ནཱ་ཆོས་སྲིད་ཀྱི་གཞི་བྱོན་འདི་ཚུ་ག་ནི་ཏེ་མ་བསྟེན་མ་བསྟེན། ད་ཨ་ནི་འདི་ཚུ་རྐྱེན་དྲག་པོ་ལེ་ཤ་ཅིག་ང་བཅས་ར་ཏེ་ད་རྐྱེན་ངན་གྲོགས་སུ་ཤར་བ་ཟེར། ཏེ་ཨ་ནི་ལུ་ཏེ་བརྟེན་ཏེ་གིས་སྦེ་ཏེ་ང་བཅས་ནཱ་ལུ་ཏེ་ད་ཆོས་སྲིད་ཀྱི་བསྟན་པ་འདི་ཏེ་མ་བཏུབ་བཏུབ་སྦེ་གཞི་བྱོན་སྒྲིང་སྒྲིང་སྦེ་ཏེ་བཙུགས་ནི་གི་ཏེ་ཧེ་མ་ལས་ལྷ་དང་སྲུང་མ་འདི་ཚུ་གི་རྒྱུད་ཀྱི་ཏེ་ད་ང་བཅས་ར་ག་ཅི་ར་འབད་ས་ཅི་རུང་རྐྱེན་ཅིག་དགོ་པས་པ་ཏེ་སྨོ་ལགས། ཏེ་རྐྱེན་ལས་བརྟེན་ཏེ་གིས་ཨ་ནི་སྦེ་བྱུང་བྱུངམ་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབད་གི་ཤུལ་ཤུལ་ད་རུང་ནཱ་ལས་ཞབས་དྲུང་རིན་པོ་ཆེ་བོ་ཏེ་རིམ་པ་བཞིན་དུ་སྦེ་ཏེ་ཡར་ད་ཏེ་ད་ནཱ་ལས་ཏེ་བྱོན། ཏེ་ནཱ་ལས་གྲུ་ནང་ལུ་བྱོན་མ་ཚུགས་པས། ཏེ་གྲུ་ནང་ལུ་མ་བྱོན་པར་ལམ་བསྐོར་ཏེ་འགྱོ་དགོཔ་ལས་གནམ་མེད་ས་མེད་འགྱོ་དགོ་དོ་མས། དེ་ལས་ད་ཨ་ནི་སྦེ་ཏེ་ད་བསྐོར་ཏེ་འབད་རུང་ཐབས་མིན་ནུག་ཟེར། དེ་ལས་སྦེ་ཏེ་ད་ཕྱག་ཞུ་མི་ཚུ་དང་བཅས་པའི་ཏེ་ད་ནཱ་ལས་ཕར་སྦེ་ཁོང་མ་གི་མི་འདི་ཚུ་གྲུ་ནང་ལས་ཕྱིར་བཏོན་སྦེ་ཏེ་རིམ་པ་བཞིན་དུ་སྦེ་ཏེ་ཨ་ནི་སྦེ་བྱོནམ་ད་ལུ་དེ་ལས་ཏེ་ང་བཅས་ར་ལ་ལུ་ཅིག་གིས་ཏེ་སླབ་ཨིན་ཟེར་མས་པ། ད་ང་བཅས་ར་ལོག་ཤུལ་ཤུལ་ལས་གཏམ་རྒྱུད་དཔལ་འབྲུག་པ་རིན་པོ་ཆེ་ང་བཅས་ཀྱི་འབྲུག་རྒྱལ་ཁབ་ནང་བྱོན་ཚུགས་མི་འདི་ལྷོ་བྲག་དཔའ་བོ་གི་བཀའ་དྲིན་ཨིན་ཟེར། ཏེ་ད་དོན་དག་ངོ་མ་འདི་ཧེ་མ་ལས་ཁོང་ཕར་སྡེ་སྲིད་གཙང་པ་འདི་ཚུ་ཚིག་མ་ཐོབ་པར་སྡོད་དོ་པ། ད་ག་ཅི་གུ་ཅི་འབད་ནི་ལུ་ཏེ་ཚིག་ཅིག་མ་ཐོབ་པར་སྡོད་དོ་པ། ད་ཨ་ནཱ་ལུ་ཏེ་ད་ལྷོ་བྲག་དཔའ་བོ་གི་ཕྱག་ཞུ་མི་གི་མི་གཉིས་དེ་ཅིག་བསད་ནུག་པ་ཏེ་སྨོ། གཅིག་ཨ་ནི་སྦེ་བཞག། ཏེ་གཉིས་པ་སོངམ་ད་ལུ་ད་རུང་ཞབས་དྲུང་རིན་པོ་ཆེ་ནཱ་ལས་ཕར་སྦེ་ཏེ་ད་བྱོནམ་ད་ལུ་ཏེ་ད་ག་ཅི་ལོ། རོང་ཚ་ཐང་ཟེར་མི་འདི་མས། ཨ་ནཱ་ལུ་མཐའ་ཟུར་ཅིག་གི་གཡུས་ཅིག་ནང་ལྷོདཔ་ད་ལམ་བདའ་སྟེ་བྱོནམ་ད་ད་རུང་སྡེ་པ་གཙང་པའི་གི་ཏེ་དམག་མི་ཏེ་གཅིག་གཉིས་ཅིག་གིས་རོགས་ཨམ་སྲུ་ཅིག་བང་ཆུ་བཙོང་། ཨམ་སྲུ་གི་སྐེ་ཀོ་འདི་ཚུ་འཕྱོག། ཏེ་ཨ་ནི་སྦེ་ཏེ་བང་ཆུ་བཙོང་སྟེ། དེ་ལས་ཨ་ནི་ཨམ་སྲུ་འདི་གིས་ཏེ་ག་ཅི་ལོ། ང་བཅས་དཔལ་འབྲུག་པ་རིན་པོ་ཆེ་བྱོན་ས་མཐོང་། ཏེ་ཞབས་ལུ་ཤེས། སྨྲེ་སྔགས་བཏོན། ངུ། ད་སྐྱབས་དང་མགོན་མཛད་གནང་། ཨ་ནི་སྦེ་བང་ཆུ་བཙོངམ་མས་ཟེར། ད་རུང་ཏེ་ཞབས་དྲུང་རིན་པོ་ཆེ་གིས་ཏེ་ཁོ་རའི་གི་ཕྱག་ཞུ་མི་འདི་ཚུ་བཏང་། དེ་ལས་ཏེ་བུ་འདི་ཚུ་བུ་ཚ་སྦེ་བརྡུང་། དེ་ནང་ལས་ཅ་ལ་འདི་ཚུ་ག་ཡི་འཕྱོག། ཏེ་དེ་ལས་ཏེ་ཨམ་སྲུ་འདི་ལུ་རྒྱབ་སྐྱོར་འབད་འབདཝ་མས། ཏེ་མི་གཞན་བང་ཆུ་བཙོང་སྡོད་མ་བཏུབ་པར། ད་ཨ་ནི་སྦེ་འབད་འབད་ནི་འདི་གིས་དེ་ལས་ཨ་ནཱ་ལུ་ང་བཅས་ར་འབད་བ་ཅིན་ཏེ་ད་གཡུས་མཐའ་ཟུར་ནང་འབད་ནི་འདི་གིས་ཏེ་སྒརཔ་བཟུམ་ཅིག་ཡོད་དོ་མས། ཏེ་ཨ་ནཱ་ལས་ཏེ་ཁོང་བུ་འདི་ཚུ་གིས་ཏེ་གཙང་པའི་གི་དམག་མི་འདི་ཚུ་གིས་ང་བཅས་སྡེ་པ་གཙང་པའི་གི་དམག་མི་ཨིན་ཟེར། ཏེ་ང་བཅས་ཕར་ཨ་ནཱ་ལས་འབད་ཏེ་ཁོང་གིས་ཨ་ནི་སྦེ་ང་བཅས་ལུ་ཧན་ཏ་ཚུ་བརྡུང་ད་ཡི་ཟེར། དེ་ལས་ཏེ་ཨ་ནི་སྦེ་འབད། ཏེ་ཨ་ནཱ་གི་མདའ་དཔོན་འདི་གིས་ཏེ་ད་སྡེ་སྲིད་གཙང་པའི་གི་དམག་མི་འབད་དགོ་ལས་ཏེ་དེ་ལས་ཏེ་ཨ་ཙི་ཙི་ཏེ་བཏང་མ་ཉན་ཁ་འོང་མནོ་བ། ཏེ་ང་བཅས་ཀྱི་ཞབས་དྲུང་རིན་པོ་ཆེ་འདི་ལུ་བླམ་འདི་ཁྲིམས་མེད་ལུགས་མེད་ཀྱི་ལཱ་འབདཝ་ཨིན་མས་ཟེར། ག་ཅི་ཟེར་མི་འདི་ན་མ་ཤེས་རོགས་སྡེ་པ་གཙང་པའི་གི་དམག་མི་ག་ཅི་འདུག་མེན་ན་ཟེར། ད་ཨ་ནི་བཟུམ་འདི་ཚུ་ཞུ་མི་འདི་ཚུ་ཡང་ང་བཅས་ཞབས་དྲུང་རིན་པོ་ཆེ་གིས་སྙན་ལུ་གསན། ཏེ་ག་ཏེ་ར་འགྱོ་རུང་ད་ཨ་ནི་ཨ་ཙི་ཙི་སྟབས་མ་བདེཝ་ད་སྡེ་སྲིད་གཙང་པ་གི་ཕྱོགས་འདི་ཚུ་གིས་སྦེ་འབད་ག་ལས་ཏེ་ད་ལགཔ་ལགཔ་གུ་སླབ། རྐངམ་རྐངམ་གུ་སླབ་སྦེ་སྦེ་ད་ཨ་ནི་སྦེ་ཏེ་ད་ སྡོད་དོ་མས། ད་ཨ་ནེམ་ཅིག་སྦེ་སྡོདཔ་ཅིག་བར་ན་ཁོ་ད་ངོ་མ་འདི་ར་ད་ཨ་ནཱ་ལས་ཏེ་ལྷོ་བྲག་དཔའ་བོ་ཟེར་མི་འདི་རུང་ད་དེ་ཁར་ཀམ་ཚང་གི་ཕྱོགས་ཨིན་མས་སྨོ། ཀམ་ཚང་ཀརྨ་ཀམ་ཚང་འདི་དེ་ཁར་སྡེ་སྲིད་གཙང་པ་གི་དབུ་བླ་ཨིན་མས། སྡེ་སྲིད་གཙང་པ་ཟེར་མི་འདི་ཏེ་བོད་ཀྱི་རྒྱལ་ཁབ་ཁོ་གིས་དབང་སྟེ་སྡོད་པའི་སྐབས་འབདཝ་ད་ལུ་ཉེན་ཁ་འདི་འདུག་པ་ཏེ། ད་ཨ་ནི་སྦེ་ལྷོ་བྲག་དཔའ་བོ་གིས་ཏེ་ཕར་ཏེ་སྡེ་སྲིད་གཙང་པ་དང་འཁོར་དང་བཅས་པ་ལུ་ཏེ་ད་ཞུ་ལོག་བཀལ། ད་ཨ་ནི་སྦེ་འབད་ཡི་ཟེར། ད་ཨ་ནི་སྦེ་འབད་ཞིནམ་ལས་སྦེ་དེ་ལས་ཏེ་ཞབས་དྲུང་རིན་པོ་ཆེ་ཏེ་རུང་ཨ་ནི་ཁོ་རའི་གི་འགག་སྒོ་འདི་ཚུ་བྱོན། དེ་ལས་ཡར་ཁོ་ར་ཡར་ར་ལུང་བྱོན་སྦེ་སྦེ་ཏེ་དེ་ལས་ཏེ་ཐུགས་དམ་གནང་སྦེ་བཞུགས་ནུག་པ། ད་ཨ་ནི་སྦེ་ལས་དེ་ལས་ཏེ་སྡེ་སྲིད་གཙང་པ་གི་ཁ་ཐུག་ལུ་ལྷོ་བྲག་དཔའ་བོ་གི་རྒྱབ་ལས་ཐོན། སྡེ་སྲིད་གཙང་པ་འདི་ཚུ་གིས་ལྷོ་བྲག་དཔའ་བོ་གི་འགག་པ་དེ་ལས་ཀརྨ་ཀམ་ཚང་གི་ཕྱོགས་གཏོགས་སྦེ་ཏེ་འབད་ཞིནམ་སྦེ་རྒྱབ་ད་ཐག་ཁེམ་ཐོན། ཏེ་དང་མ་ར་ཏེ་ཡང་སྲིད་ངོས་འཛིན་གྱི་སྐབས་དེ་ལུ་ཁོང་གི་འཕྲང་འདི་ཏེ་ག་ནི་འབད་མ་བཏུབ་པས། ཏེ་གཉིས་པ་ཟེརཝ་ད་ལུ་ད་ཨ་ནཱ་ལས་ལྷོ་བྲག་དཔའ་བོ་ལུ་ཏེ་མི་སྟོང་སྤྲོད་དགོ་ཟེར། ཁྱོད་ཁྲིམས་ཕོག་ཟེར། དེ་སྦེ་མ་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ཁྱོད་ར་བདེ་ཏོག་ཏོ་སྦེ་སྡོད་ནི་མེདཔ་ད་ལྷག་པར་དུ་ཏེ་ཡར་ཁྱོད་ཀྱི་ར་ལུང་ལུ་ཡོད་པའི་ནང་རྟེན་ཏེ་ད་ཁ་ས་པ་ཎི་ལས་འགོ་བཙུགས་ཏེ་གི་སྦེ་ཏེ་ད་ང་ལུ་ཕུལ་དགོ་ཟེར། དེ་སྦེ་མ་ཕུལ་བར་གཞི་ཕྱག་ཟེར་དང་ཕུ་ཕྱག་ནི་འདུག་པ་ཏེ་སྨོ། གཞི་ཕྱག་ནི་སྦེ་ད་ཨ་ནི་བཀའ་ཤོག་གནང་གནངམ་མས། ཡ་ལ་མ་མི་སྟོང་འདི་ཚུ་སྤྲོད། ཁྲིམས་ལུགས་དང་འཁྲིལ་ཏེ་འབད་ཟེར། མ་འབད་བ་ཅིན་ད་འབདན་ང་ལས་མི་བཞག་མས་ཟེར། ཁྱོད་ཀྱིས་འདི་ཚར་གཅིག་མེན་གཉིས་མེན་ཟེར། སྡེ་སྲིད་གཙང་པ་གིས་ཡ་ལ་མ་ཨ་ནི་སྦེ་ད་ཨ་ནི་ལས་སྦེ་ཏེ་ད་ཞབས་དྲུང་རིན་པོ་ཆེ་ཏེ་གཞན་འདི་ནང་མི་སྟོང་སྤྲོད་དགོཔ་མིན་ནུག་པ་ཏེ། ཏེ་ད་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་དྲུང་ནང་ནི་ཧེ་མ་ང་བཅས་ཀྱི་ཞབས་དྲུང་རིན་པོ་ཆེ་བོ་འཛུལ་བཟུམ་མས། ནཱ་ལས་ཚུར་ཕྱི་བང་ཆུ་བཙོང་སྟེ་སྟོན་མི་ལྷོ་བྲག་དཔའ་བོ་གིས་ཁོ་ར་དང་ཁོ་རའི་ཕྱག་ཞུ་མི་ཚུ་མས། ཏེ་བྱིའུ་བསུབ་སྟེ་འབདཝ་ད་ཁོང་ར་ཚ་ཁ་མ་ཚུད་པར་ཏེ་ཤི་ཤིཝ་མས། ལཱ་ཁག་སྦེ་བསད་བསདཔ་མེན་པས་ཨིན་མས། ད་རུང་མི་ཕྱུག་པ་མི་འདི་ཚུ་ཡང་ཏེ་ང་བཅས་ཀྱི་ཏེ་ཞབས་དྲུང་རིན་པོ་ཆེ་གིས་བཀའ་གནང་སྟེ་གི་སྦེ་ཕྱག་ཞུ་མི་ཚུ་གིས་བཏོན་ནུག། ཏེ་དེ་ནང་ལུ་ཡང་གཏམ་བདེན་ཚིག་ག་ནི་ཡང་མ་ཕྱེ། དང་མ་ར་ང་བཅས་ཀུན་མཁྱེན་འབྲུག་པ་རིན་པོ་ཆེ་པདྨ་དཀར་པོ་གི་ཡང་སྲིད་འདི་གི་སྐོར་ལས་ཁོང་གིས་མ་པ་ལས་གཏམ་ཕྲང་མ་བཏུབ་སྨོ་ཤིག། གཅིག་སྦེ་བཞག། གཉིས་པ་ཟེརཝ་ད་ལུ་ཨ་ནི་ཏེ་ད་ལྷོ་བྲག་དཔའ་བོ་གི་རྒྱབ་ད་ཐག་ཁེམ་ཐོན་མི་ཅིག་ལས་ད་ཨ་ནི་སྦེ་འབད་སྦེ་ཏེ་ད་ཕར་ལས་ཚུར་སྡེ་སྲིད་གཙང་པ་གིས་ཏེ་བཀའ་ཤོག་བཏང་སྟེ་བཀའ་ཤོག་གཅིག་ཤོག་གཉིས་ཤོག་བཏང་སྟེ་གི་སྦེ་དེ་ལས་ཏེ་སྟབས་མ་བདེཝ་སྦེ་སྡོད་མ་བཏུབ་སྦེ་རང་བྱུང་ཁ་ས་པ་ཎི་གིས་གཙོས་པའི་གི་ཏེ་རྟེན་འགངས་ཆེན་འདི་ཚུ་ཡང་ད་ནཱ་ལས་ཚུར་ནཱ་གཞི་ཕྱག་ངེའི་ནང་ལུ་མ་ཕུལ་འདྲཝ་ཅིག་འབད་བ་ཅིན་ཁྱོད་བདེ་ཏོག་ཏོ་སྦེ་སྡོད་ནི་ཡོད་ག་མེད་ག་ང་གིས་བལྟ་གེ་ཟེར་ཏེ་ཕར་ལས་ཚུར་འཇིགས་སྐྲག་ཁ་ཤས་བཏོན་ཏེ་ཨ་ནི་སྦེ་འབད་དགོ་ལས། དེ་ལས་ཏེ་གནམ་མེད་ས་མེད་ཨ་ནི་ཡར་སོ་ནུག་པ་ཏེ་ད་དགྲ་བྱང་ཆུབ་ངོ་མ་བཟུམ་སྦེ་ར། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་ཏེ་ཞབས་དྲུང་རིན་པོ་ཆེ་གིས་ནཱ་ལས་ཕར་ལན་འདི་ཚུ་ག་དེ་སྦེ་ཕུལ་ནུག་ཟེར་བ་ཅིན་ཁོ་གི་བཀའ་ཤོག་གི་ལན་ཏེ་ད་ད་ཁྱོད་ཀྱིས་ཏེ་ད་ཁྱོད་ཟེར་མི་འདི་བོད་རྒྱལ་ཁབ་ཅིག་དབང་ཡིན་གྱི་ཏེ་རྒྱལཔོ་ཨིན་པས་ཟེར། ད་ཁྱོད་རྒྱལཔོ་ཅིག་ཁྱོད་རའི་གི་རྒྱལ་སྲིད་ལུ་མ་ཆགས་པ་ཅིན་ང་རྟོགས་ལྡན་གྱི་བླ་མ་རི་ཁྲོད་པ་དགོན་པ་ཆུང་ཀུ་ཅིག་ནང་སྡོད་མི་ཨིན། ང་ཆགས་དགོཔ་ག་ནི་ཡང་མེད་ཟེར་ཨིན་མས། དེ་ལས་ཏེ་ད་ཁྱོད་རྒྱལ་པོའི་ཁྲི་ཐོག་གུ་བཞུགས་མི་ཅིག་གིས་ཏེ་རང་གི་རྒྱལ་སྲིད་ལུ་དབང་སྟེ་མ་ཆགས་པར་ང་ག་ག་གི་ཁུག་ནང་ལུ་ཏེ་ད་འཚོ་བ་ཆུང་ཀུ་ཅིག་སྐྱོང་སྡོད་མི་དགོན་སྡེ་ཆུང་ཀུ་ཅིག་གི་བླམ་ཅིག་ལུ་དེ་སོ་སོ་གིས་ཏེ་མི་ཁ་བཀལ་ཏེ་ད་བརྙས་བཅོས་འབད་བ་ཅིན་རང་བྱུང་ཁ་ས་པ་ཎི་གི་ལོ་རྒྱུས་ཁྱོད་མ་སླབ་ཟེར། རང་བྱུང་ཁ་ས་པ་ཎི་ཟེར་མི་འདི་ང་དམ་ཅིག་གི་ང་རའི་གི་ཕ་མེས་ཀྱི་ཏེ་རུ་ཏོ་ཨིན་མས་ཟེར། དེ་སྦོམ་ལས་བཅད་པ་ཅིན་ནམ་མཁའ་དང་འདྲ་ཟེར་ཁོ། གནམ་མེད་ས་མེད་ཏེ་ད་རྩ་ཆེ་དྲགས་སྦོམ་མས། ཆུངམ་ལས་བཅད་པ་ཅིན་ཏེ་ང་རའི་གི་ཕ་མེས་ཀྱི་རུ་ཏོ་ཅིག་མས་ཟེར། ང་ར་ལུ་དབང་ཡོད་རྒྱུ་ཆ་ཏེ་ཏིལ་འབྲུ་བཟུམ་ཅིག་མས། ཡུངས་འབྲུ་བཟུམ་ཅིག་མས་ཟེར། དེ་ཁྱོད་ཀྱིས་འབག་ཤོག་ཟེར་སླབ་སྨོ། ཏེ་ད་ལྟོ་ཡོད་ག་མེད་ག་ཡང་མི་ཤེས་ཟེར། ཡོད་མི་གི་ངེས་པ་མེད་ཟེར་ང་བཅས་ནང་ལུ། ག་དེམ་ཅིག་སྦེ་ང་ལུ་ཡོད་རུང་ང་གིས་ཁྱོད་འབག་ཤོག་ཟེར་བ་ཅིན་ང་གིས་དེ་ཁྱོད་ལུ་ཕར་ལུ་ཕུལ་མི་ཚུགས་ཟེར། ད་ཅི་ཞུ་དོ་བཟུམ་སྦེ་ར་ཁྱོད་ཏེ་ད་བོད་གནམ་ས་གི་བདག་པོ་ཨིན་ཟེར་སྡོདཔ་མས། རྒྱལ་སྲིད་ལུ་མ་ཆགས་པ་ཅིན་ང་དགོན་ཆུང་འཛིན་མི་བླམ་ཅིག་དགོན་ཆུང་ཁོ་ཁྱོད་ལུ་ཆགས་དགོཔ་མེད་ཟེར། ད་གསུམ་གསུམ་ནང་འཁོད་ལས་ཁྱོད་ཀྱིས་ཁྱོད་ར་ག་དགའཝ་སྦེ་ར་འབད་ཡི་ཟེར། གཏམ་དྲང་པོ་ཟེར་མི་འདི་ག་ནི་མཛད་མ་བཏུབ་ཟེར། ལྟག་ལུ་བཞུགས་མི་གིས། མ་ནཱ་ལས་ཕར་ར་འབད་དེ་འབད་ས་ཅིག་རུང་ཁྱོད་ར་ག་དགའཝ་འབད་ཟེར། དེ་འབདཝ་ད་ལུ་དེ་ལས་ང་གིས་འདི་ཏེ་ཁྱོད་ལུ་ག་ཅི་འབད་བ་ཟེར། དེ་འབདཝ་ད་ལུ་ཆོས་སྐྱོང་ཡེ་ཤེས་མགོན་པོ་ཟེར་མི་ཅིག་ཡོད་ཟེར། ཨ་ནི་གིས་སྦེ་ཏེ་ཁྱོད་ཀྱི་ལན་ཅིག་ཁོ་གིས་བཅང་འོང་ཟེར། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་བཀའ་ཤོག་གི་ལན་འདི་ཨ་ནི་སྦེ་བྲིས་བཏང་ཨིན་མས། གཞན་ཏེ་ཞུ་ཡིག་ཕུལ་ཏེ་སྐྱིད་སྡུག་གཟིགས་གནང་ཟེར། དེ་སྦེ་མཛད་མ་ད་ཟེར་འབད་དགོ་ནི་མེད་པ་ཏེ། དེ་བཟུམ་ག་ནི་མཛད་མ་བཏུབ་པའི་ཁར་ལུ་ཏེ་ཆོས་སྐྱོང་ཡེ་ཤེས་མགོན་པོ་ལུ་ཡང་ཏེ་དམོད་བཅོལ། ད་འབདན་རོགས་ཀྱིས་ང་བཅས་ཨ་ནི་སྦེ་ཨེབ་དོ་ཟེར་ནཱ་ལུ་ཏེ་ད་རྒྱལ་ཁབ་བསམ་གྲུབ་རྩེ་གི་ཁ་ཐུག་ལུ་ཏེ་ཕར་གཞིས་ཀ་རྩེ་གི་ཁ་ཐུག་ལུ་ཏེ་གཏོརམ་ཆུང་ཀུ་ཅིག་འཕངས་འབདཝ་ད་ལུ་ཡང་ཏེ་དེ་ནང་ལུ་ཡང་ད་རུང་གནམ་མེད་ས་མེད་ཀྱི་དེ་ལས་ཏེ་རྟགས་འདི་ཚུ་རྟགས་དང་མཚན་མ་ངན་པ་འདི་ཚུ་ ཏེ་ལེ་ཤ་ཅིག་ར་ཐོན་ཡི་ཟེར་མས་པ་ལགས། ཏེ་རྟགས་དང་མཚན་མ་མངོན་སུམ་དུ་ཐོན་ཏེ་གི་སྦེ་དེ་ལས་ཏེ་ཨ་ནི་ར་ལུང་གི་ཁ་ཐུག་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་གཏོརམ་ཆུང་ཀུ་ཅིག་ཕངམ་ཅིག་ར་ཏེ་མགོན་ཁང་ནང་ལས་མེ་ཏེ་ཨ་ནི་སྦེ་མེ་སྦོམ་སྦེ་ཏེ་ཐོན་འགྱོ་ས་མི་ག་གིས་མཐོངམ་སྦེ་ཏེ་ཨ་ནི་སྦེ་ཏེ་འགྱོ་ཡི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་སྦེ་ནམ་མཁའ་ལས་ཕར་མེ་ཨ་ནི་སྦེ་འགྱོ། ད་ག་ར་གིས་པའོ་ཏེ་ག་ཡི་འབྲུག་དཔལ་ལྡན་འབྲུག་པ་རིན་པོ་ཆེ་མཁྱེན་ནོ་ཟེར་གསོལཝ་བཏབ་སྐྱབས་ཞུ། ད་ཨ་ནི་སྦེ་ཏེ་སྡོད་པའི་གི་ལོ་རྒྱུས་ཏེ་འདི་ཚུ་ཡང་འདུག་ཟེར་ཞུ་ནི། ད་དེ་ལས་གཞིས་ཀ་བསམ་གྲུབ་ཀྱི་རྩེ་ལུ་ཡང་དེ་ལས་ཕར་གྱི་སྡེ་སྲིད་གཙང་པ་གིས་ད་ཏེ་ཡང་ན་ད་དེ་དང་གཅིག་ཁར་ལུ་འཆམ་མཐུན་ཅིག་བཟོ། ཏེ་ད་འབྲེལ་བ་ཅིག་དང་ཡང་ན་དེ་མ་པ་ར་མེདཔ་ཅིག་བཟོ་དགོ་ནི་མས། དེ་གཉིས་གང་རུང་ལས་ཅིག་མ་འབད་བ་འདི་ཁོ་གིས་ཏེ་འཇམ་ཏོང་ཏོ་ཅིག་སྦེ་ཏེ་ཉན་མི་བཏུབ་ནི་མས་མནོ། ད་ཁོ་ཟེར་མི་འདི་ཆོས་སྐྱོང་ལུ་མངའ་བརྙེས་པ་ཨིན་ཟེར་མས། ད་ཨིན་བཏུབ། དེ་འབད་བ་ཅིན་ཟེར་ཏེ་ཡར་བོད་ཀྱི་སྔགས་པ་དང་རྒྱུ་ནོར་འདི་ཚུ་ཏེ་ཆ་མཉམ་མང་རབས་ཅིག་བཀུག་སྟེ་གི་སྦེ་ཏེ་ལ་ལུ་ལུ་མཐུ་རྐྱབ་བཅུག། ལ་ལུ་ལུ་སྔགས་རྐྱབ་བཅུག། ད་ཨ་ནི་སྦེ་འབད་ཡི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབད་ད་ཨ་ནི་སྒང་ལུ་ཏེ་ང་བཅས་ར་ཏེ་འབྲུག་པ་ནང་ཕན་ཚུན་གྱི་ཏེ་རྩོད་གཞི་འདི་ངོ་མ་འདི་ཏེ་ད་ཨ་ནི་སྦེ་འགྱོ་དགོ་མི་འདི་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་ཏེ་ད་ག་ཅི་ལོ་འཕྱོངས་རྒྱས་སྡེ་པའི་གི་སྲས་ལུ་ཐུག། ཏེ་དེ་ལས་སྦེ་ཏེ་ད་རིམ་པ་བཞིན་དུ་འབད་ཞིནམ་ལས་ཏེ་ཨ་ནི་ཚུན་ཚོད་ནང་འཁོད་ལུ་འབྲུག་པ་བཀའ་བརྒྱུད་ཀྱི་ནང་ཕན་ཚུན་ལུ་ཏེ་བྱུང་ག་ནི་མིན་ནུག་པ། ཏེ་ད་ཅི་ང་གིས་ཞུ་དོ་བཟུམ་སྦེ་རྩ་བ་འདི་ར་ཡར་ཏེ་གདན་ས་ལུ་ཏེ་རག་ལས་སྦེ་ཡར་ལས་མར་གཙང་པ་རྒྱ་རས་ཀྱི་གདུང་བརྒྱུད་རིམ་བྱོན་གྱི་གདན་ས་འདི་ཚུ་གི་ནང་ལུ་ཏེ་ད་རྒྱལ་དབང་རྗེ་ལས་འགོ་བཙུགས་ཏེ་གི་སྦེ་ཏེ་གཙང་པ་རྒྱ་རས་ཁོ་ར་ཡར་ལུ་ཡང་སྲིད་སྦེ་བྱོན། ཏེ་ནཱ་ལས་མར་ང་བཅས་ར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཟེར་མི་ཚུ་ཏེ་ད་དབོན་རས་དར་མ་སེང་གེ་གི་ཡང་སྲིད་ཨིན་མས་ལགས། ཏེ་ཨ་ནི་སྦེ་བྱོན། ཏེ་ནཱ་ལས་མར་ད་གཅིག་བ་གཅིག་མཐུ་སྟོབས་ཆེཝ་ནུས་པ་ཆེཝ། ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཁོ་ར་ཞལ་བཞུགས་པའི་སྐབས་སུ་ལུ་གནམ་མེད་ས་མེད་ཀྱི་གདན་ས་ལུ་ཐུགས་ཀྱི་བརྩེ་བ། ཏེ་ད་མི་ཕམ་ཆོས་ཀྱི་རྒྱལ་པོ་དང་ཏེ་མི་ཕམ་བསྟན་པའི་ཉི་མ་འདི་ཚུ་ལུ་ཐུགས་སྲས་གཙོ་བོ་སྦེ་ར་བཟུང་། དེ་ལས་བརྟེན་ཏེ་གི་སྦེ་ཏེ་མི་ཕམ་བསྟན་པའི་ཉི་མ་ལུ་ཡང་ཏེ་ད་ང་མ་འོངས་པ་ན་སྐྱེ་བ་གདུང་བརྒྱུད་རིན་པོ་ཆེ་ཁྱོད་ར་གི་སྲས་སྦེ་འོང་ནི་ཟེར་ཞལ་བཞེས་གནང་སྦེ། ཏེ་ད་ང་བཅས་ར་བསྟན་པ་འདི་དར་བའི་སྐབས་ལུ་ཏེ་ད་བར་ཆད་བཟུམ་ཅིག་སྦེ་ཏེ་ཨ་ནི་སྦེ་ཏེ་ད་བྱུང་སྟེ་གི་སྦེ་ཏེ་འབྲུག་པ་ནང་ཕན་ཚུན་ལུ་ཏེ་ཁག་གཉིས་སྦེ་འགྱོ་དགོ་མི་འདི་ཏེ་འབྲུག་ཆེན་དཔག་བསམ་དབང་པོ་ལས་སྦེ་འགོ་བཙུགས་ཏེ་རོགས་ཕར་ལྷ་རྩེ་པ་ངག་དབང་བཟང་པོ་དང་འཕྱོངས་རྒྱས་སྡེ་པའི་གི་ཕྱོགས་གཏོགས་འདི་ཚུ་གིས་ཏེ་ད་ཡར་ཀུན་མཁྱེན་རིན་པོ་ཆེ་ཁོ་རའི་གི་གདན་ས་མ་ལག་དང་བཅས་པ་ཆ་མཉམ་ཁོང་གི་དབང་བཙོང་གི་ཐོག་ལས་སྦེ་ཏེ་རྩིས་ལེན། ཏེ་འབྲུག་ཆེན་ཁོང་ར་ཨིནམ་སྦེ་བཟོ། ཏེ་ང་བཅས་ར་གི་ད་ར་ལུང་གི་འདི་ཁོང་གིས་ཏེ་འཕྱོག་ཐབས་མིན་ནུག་པ། ཏེ་ཨིན་མས། ལོ་ཡར་ལས་མར་ཕ་རྒྱུད་བུ་རྒྱུད་ཕ་ལས་བུ་དང་བུ་ལས་ཚ་མི་རབས་ལས་མི་རབས་ལོ་སྟོང་ཕྲག་སྦེ་ཏེ་དེ་སྦེ་བདག་ཉིད་མཛད་དེ་འོངམ་མས། ད་ཨ་ནི་སྦེ་ཏེ་ཐུགས་ཏེ་འགྱོ། ཏེ་ད་ཕྱོགས་གཅིག་གི་ཐད་དུ་ལས་འབད་བའི་སྐབས་སུ་ལུ་ཏེ་ཨ་ནི་གི་རྐྱེན་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་འབྲུག་ཆེན་ཏེ་ད་དཔལ་འབྲུག་པ་རིན་པོ་ཆེ་ཏེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་ཏེ་ང་བཅས་ཀྱི་འབྲུག་ལུ་ཏེ་ད་བྱོན་དགོ་མི་གི་གནད་དོན་ཅིག་ཏེ་རྩ་བ་ཐུག་ས་འདི་དེ་འབདཝ་ད་ཧེ་མ་ནཱ་བྱོན་ནི་གི་ཐུགས་བཞེད་མ་གནང་མས་ལགས། ཏེ་ཧེ་མ་ཁོ་ར་ཡར་ལས་སྦེ་ཏེ་ད་ཡུདཔ་ཅིག་ཡར་སོག་པོ་གི་ཁ་ཐུག་ལས་ཡར་བྱོན། ཏེ་ཡར་ལས་ཕར་ཏེ་ཨ་ཙི་རེ་ད་དགྲ་ལུ་དགྲ་ལན་འདི་ལོག་དགོ་པས་པ། ཏེ་ད་ནཱ་ལུ་སྡོད་པ་ཅིན་ང་བཅས་ཀྱིས་ཁོང་ལུ་མཐུན་མི་ཐུབ་ཨིན་མས། ཏེ་ད་གཙང་པ་སྡེ་སྲིད་ཀྱིས་སྡོད་མ་སྟེརཝ་འདི་ཐག་ཆོད་པས། ད་དེ་བ་འདི་ད་ང་ཡང་ཏེ་ད་རྒྱབ་དང་དཔུང་ཅིག་འཚོལ་ཏེ་གི་སྦེ་ཏེ་ད་བྱང་སྟག་རྩེ་གི་ཁ་ཐུག་ལས་སྦེ་བརྒྱུད་ཞིནམ་ལས་ཏེ་སོག་པོ་གི་ཡུལ་མོང་གོལ་ལས་ཡར་ལུ་བྱོན། དང་ཕུ་ག་ཡང་ཨ་ནི་སྦེ་ར་འགྱོཝ་མས་པ། ཏེ་བོད་ལས་ཏེ་ཡར་ལས་ཏེ་ད་སོག་པོ་གི་ཡར་གྱི་ད་རྒྱལཔོ་འདི་ཚུ་དང་གཅིག་ཁར་ལགཔ་མཐུད་ཞིནམ་ལས་ཏེ་གཙང་པའི་གི་མི་རབས་འདི་ཏེ་མེདཔ་ཅིག་བཏང་ར་བཏང་དགོ་མནོ་སྟེ་ཏེ་ཐུགས་བཞེད་གནང་ནུག་ཟེར་ཞུ་ནི། ད་ང་བཅས་ར་ཏེ་ད་ག་ར་ཏེ་ད་འཇིག་རྟེན་མཐུན་འཇུག་གི་དབང་དུ་བཏང་སྟེ་གི་འབདཝ་ད་ལུ་ད་ཨ་ནི་སྦེ་ཡར་སོང་ནུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་གུ་ལས་ཏེ་རྟགས་མཚན་ངན་པ་འདི་ར་ག་དེ་སྦེ་བྱུང་ནུག་ཟེར་བ་ཅིན་དང་པ་ར་ཕར་འཕྱོངས་རྒྱས་སྡེ་པའི་གི་ཁ་ཐུག་ལུ་ཏེ་རྟགས་མཚན་འདི་ཏེ་ད་བྱུང་མི་ངོ་མ་འདི་དང་པ་ར་ག་དེ་སྦེ་ཐོན་ནུག་ཟེར་བ་ཅིན་རྒྱ་གར་གྱི་ཡུལ་ཏྲི་ལིང་ག་ཟེར་ས་ལས་ཏེ་ད་རྒྱ་གར་གྱི་མི་ཏེ་ད་ཚེ་སྒྲུབ་མི་གི་ཏེ་ང་བཅས་འབད་བ་ཅིན་སཱ་དྷུ་ཨིན་ཟེར་སྨོ་ཤིག། ད་ཨ་ནི་སྦེ་དཔོན་སློབ་གཉིས་འབད་མི་ཅིག་ལྷ་ས་མཇལ་བར་འོང་། ཏེ་ལོགཔ་ད་ལུ་དེ་ལས་ཁོང་གིས་རཱ་ཛ་གི་ཚེ་སྒྲུབ་ཟེར་ང་བཅས་རྒྱལ་པོའི་གི་ཚེ་སྒྲུབ་ནི་ཨིན་ཟེར་ཕར་འཕྱོངས་རྒྱས་སྡེ་པའི་གི་ཁ་ཐུག་ལུ་ཏེ་ཚེ་སྒྲུབ་གནང་སྟེ་བཞུགས་པའི་བར་ན་ཀོ་ལུ་ཏེ་ད་ང་བཅས་ར་ཞབས་དྲུང་རིན་པོ་ཆེ་ཐུགས་མ་མཉེས་པའི་གི་རྟགས་བཟུམ་ཅིག་སྦེ་འཕྱོངས་རྒྱས་སྡེ་པའི་ཁ་ཐུག་ལུ་ཏེ་དང་པ་ར་རཱ་ཛ་འདི་ཁོ་ར་གིས་ཁོ་ར་གྱི་རྐྱབ་ཁོ་ར་བསད་ནུག། རྒྱལ་པོའི་གི་ཚེ་སྒྲུབ་མི་ཁོ་ཨིན་མས་ཙང་ཁོ་དང་པ་ར་ཁོ་ར་ཁོ་ར་གྱི་རྐྱབ་ཁོ་ར་རང་སྲོག་རང་གིས་བཅད། དེ་ལས་སྦེ་འཕྱོངས་རྒྱས་སྡེ་པ་ཁོ་ར་ལུ་བཀྲ་མ་ཤིསཔ་ལེ་ཤ་བྱུང་སྟེ་གི་སྦེ་ཏེ་མཐའ་ན་ལུ་ཏེ་ད་ཤུལ་ཤུལ་སྤྱི་ལོ་1615གི་ལོ་ལུ་ཏེ་འཕྱོངས་རྒྱས་སྡེ་པ་བསོད་ནམས་གྲགས་པ་ཁོ་ར་ཏེ་ཞིང་ལུ་ཕེབས། ཏེ་དེ་གིས་མ་ཚད་པར་ཏེ་ཆོས་རྗེ་ལྷ་རྩེ་བ་ཡང་ཏེ་ཁོ་ར་ནཱ་ལུ་ཏེ་ད་ཨ་ནི་གི་སྐབས་ལུ་ཧ་ལམ་ཅིག་སྦེ་ཐུགས་ད་གཤགས་རན་མི་ག་ལས་ད་ཨ་ནི་འབྲུག་ཆེན་གྱི་བྱིའུ་འདི་གི་ལུ་བརྟེན་ཏེ་གི་སྦེ་ཏེ་གཤགས་སོང་མི་ལོ་རྒྱུས་འདི་ཚུ་ཏེ་ང་བཅས་ར་ཏེ་གཙོ་བོ་དཔལ་ལྡན་འབྲུག་པའི་གི་ཆོས་སྐྱོང་འདི་ཚུ་ཐུགས་མ་མཉེས་པའི་གི་རྟགས་ལས་བརྟེན་ཏེ་གི་སྦེ་ཏེ་ད་རྗེ་ལྷ་རྩེ་བ་ངག་དབང་བཟང་པོ་ཡང་ཏེ་དེ་སྦེ་སྐུ་གཤེགས་པའི་གི་ཏེ་ལོ་རྒྱུས་དེ་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ད་ཏེ་ཨ་ནི་གི་སྐབས་ལུ་ད་ཅི་ང་ཞུ་དོ་བཟུམ་སྦེ་ར་ཏེ་ཨ་ནི་ཕར་འཕྱོངས་རྒྱས་སྡེ་པའི་ཁ་ཐུག་ལས་ཏེ་ད་བརྟག་པ་མ་འདྲཝ་ལེ་ཤ་ཐོན། འཕྱོངས་རྒྱས་སྡེ་པའི་ཤར་རྗེ་ལྷ་རྩེ་པ་ངག་དབང་བཟང་པོའི་དགོངས་པ་རྫོགས། ཏེ་ད་ང་བཅས་ར་ཇོ་ནང་རྗེ་བཙུན་ཏཱ་ར་ནཱ་ཐ་ལ་སོགས་པ་གིས་དཔལ་ལྡན་འབྲུག་པ་ཟེར་མི་འདི་ཆོས་སྐྱོང་གི་བདག་པོ་ཨིན། ལཱ་ཁག་ཡོད་ཟེར་གསུངས་ནི་འདི་གིས་ད་ཨ་ནཱ་ལས་ཏེ་སྡེ་སྲིད་གཙང་པ་གིས་ཕུན་ཚོགས་རྣམ་རྒྱལ་གྱིས་ཡང་ན་ཏེ་ད་ཅིག་ཁར་འཆམ་ཏོག་ཏོ་བཟོ་ནི་ཅིག་དང་ཡང་ན་ཁོ་མེདཔ་ཅིག་ཏེ་རྩ་མེད་ཅིག་བཏང་མ་ཚུགས་པ་ཅིན་ལཱ་ཁག་འོང་ནི་མས་ཟེར་མི་ཅིག་ཏེ་ད་ཅི་ང་ཡང་གོང་ལས་ཞུ་མི་གི་ཐུགས་བཞེད་འདི་ད་ཨ་ནི་སྦེ་གནང་སྟེ་ར་ཏེ་ཨ་ནི་སྦེ་ཏེ་བཞུགས་བཞུགས་པའི་གི་མུ་ལུ་ཏེ་གཙང་པ་གིས་ཚུར་གནོད་པ་བཀལ་མ་ཚུགསཔ་ཅིག་ལས་ཏེ་ང་བཅས་ར་ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་ད་བསྐུལ་མ་ལུ་བརྟེན་ཏེ་གིས་སྦེ་ཏེ་འབྲུག་རྒྱལ་ཁབ་ནང་ཆིབས་བསྒྱུར་གནང་ནུག་ཟེར། ད་ནཱ་ལས་མར་ཏེ་ཆིབས་བསྒྱུར་གནང་ཡི་ལོ་རྒྱུས་འདི་ལོག་ཞུ་དགོ་པས་སྨོ་ཤིག་ལགས།